ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་ས་གནས་ཐམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་དྲིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞལམ་སྒང་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་ས་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་འདི་ལག་ལེན་འཐབ་ཚུགས་ཚུགས་ད་རུང་ར་དུས་ཚོད་འགོར་ནི་ཨིན་མས། ཏེ་དེ་ཡང་མཐུན་རྐྱེན་རྐྱབ་ནི་གི་ལཱ་ཚུ་སྤུས་ཚད་དང་ལྡནམ་སྦེ་མ་རྐྱབ་པར་ཡོདཔ་ལས་ལཱ་ཚུ་ལོག་འབད་དགོཔ་ཐོན་ཏེ་ཏེ་ཞག་དུས་ཁ་ལས་གྲུབ་ནི་ལས་ཕྱིས་སོཔ་ཨིན་མས། ཏེ་མ་གཞི་མཐུན་རྐྱེན་འདི་ན་ཧིང་སྤྱི་ཟླ་8་པའི་ནང་ལུ་རྐྱབ་ཚར་དགོཔ་ཨིན་མས། སྐྱེས་ལོ་36་ལང་མི་སངས་རྒྱས་རིན་ཆེན་འདི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཅིག་ཨིནམ་ད་འཕྲལ་འཕྲལ་ར་གཞལམ་སྒང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་གཞལམ་སྒང་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་སའི་མཐུན་རྐྱེན་གསརཔ་ཅིག་སྒོ་ཕྱེ་ནི་ཨིན་ཟེར་གོ་བའི་སྐབས་སེམས་དགའ་ཡི་ཟེར་བཤད་ཅི། ཨིན་རུང་ད་རེས་ཁོ་གིས་འཕྲུལ་རྟོག་བསྐྱར་གསོ་འདི་ཁྱིམ་ནང་དང་ཚོང་ཁང་ཚུ་ནང་འབད་དགོ་དོ་ཡོདཔ་ལས་དབུགས་སྒམ་དགོཔ་ཐོན་ཏེ་འདུག། ད་ཅར་ཇིང་གི་འདི་རྫོང་ཁག་སོ་སོ་ནང་ལུ་ཕར་ག་ར་བཟོ་ཚར་ནུག་ལགས། ད་ནཱ་གཞལམ་སྒང་ལུ་འདི་ག་དེ་སྦེ་ལུས་ལུས་ཨིན་ན་མ་ཤེས་ལགས། ད་ལྟོ་ཚུན་ཚོད་ད་ནམ་འོང་རུང་ད་གཞལམ་སྒང་འདི་གྲུབ་གྲུབ་འོང་ཟེར་ར་མནོ་ཡི་ལགས། ད་ལྟོ་སྦེ་ད་མ་གྲུབ་པར་ཨ་ནི་སྦེ་ར་སྡོད་ནུག་ལགས། ཅར་ཇིང་ཨ་ནི་འདི་བཀལ་ནུག་པ་ལགས། དེ་སྦེ་ད་ཅརཇ་འབད་ནི་གི་ཨ་ནི་འདི་མིན་འདུག་ལགས། དོ་རུང་ལོག་སྟེ་ད་དོ་རུང་ཚར་གཅིག་རྐྱབ་འབདཝ་ད་ལུ་ཏེ་ཟད་འགྲོ་འདི་ཏེ་འཕྲོ་བརླག་མེན་ག་ཟེར་ངེའི་བསམ་འཆར་འདི་ཞུ་ཡི་ལགས། སྔོན་མ་ཚར་གཅིག་རྐྱབ་ད་ལུ་ར་ཏེ་འགན་ཁུར་དང་འགན་འཁྲི་འདི་ཟད་པའི་གི་རྟགས་ཅིག་མེན་ག་ཟེར་མནོ་བསམ་ཅིག་འདུག་སྦེ་ཞུ་ནི་ལགས། ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་མཐུན་རྐྱེན་འདི་གི་གཞི་འགྱམ་སྒྲིང་སྒྲི་བཟོ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལས་ཁུངས་འདི་གིས་ལཱ་འདི་ཡང་ན་ཧིང་སྤྱི་ཟླ་8་པའི་ནང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་རྩིས་ལེན་ཡོདཔ་ཨིན་མས། འགོ་དཔོན་ཚུ་གིས་འབྲུག་རྒྱང་བསྒྲགས་ལུ་སླབ་མིའི་ནང་ད་རེས་འཕྲུལ་རྟོག་བསྐྱར་གསོ་འབད་ནི་གི་གློག་ཐག་ཚུ་ཡང་བཏོན་བཀོ་སྟེ་ཡོདཔ་ལས་ལོག་སྟེ་ར་སྤྲིང་དགོཔ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ལཱ་འདི་གི་དོན་ལས་འགྲོ་སོང་ཚུ་ཡང་ཧེ་མ་ལས་འགུལ་འདི་གི་དོན་ལས་བགོ་བཀྲམ་འབད་དེ་ཡོད་མི་མ་དངུལ་ནང་ལས་བཏང་དོ་ཟེར་ཨིན་མས། ཏེ་མ་དངུལ་འདི་ཡང་ལཱ་གི་སྤུས་ཚད་མེད་མི་ལུ་བརྟེན་ཁག་འབག་འདི་ལུ་མ་བྱིན་པར་ཡོདཔ་སྦེ་ཨིནམ་ད་ཁག་འབག་འདི་ཡང་སྤྱི་ཟླ་7་པའི་ནང་ཆ་མེད་བཏང་ནུག། འགོ་དཔོན་ཚུ་དང་འཁྲིལཝ་ད་ལཱ་ཚུ་ཡང་ཤུལ་མའི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིནམ་ད་མཐུན་རྐྱེན་འདི་རྐྱབ་ཚར་བའི་ཤུལ་མ་འབྲུག་གློག་མེ་ལས་འཛིན་ལུ་རྩིས་སྤྲོད་ནི་ཨིན་མས། ཏེ་མཐུན་རྐྱེན་རྐྱབ་ནི་གི་ལཱ་འདི་ཡང་འགྲོ་སོང་དངུལ་ཀྲམ་ས་ཡ་2་བཏང་སྟེ་ན་ཧིང་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་དོ་ཡོདཔ་ཨིན་རུང་ཏེ་སྒེར་གྱི་སྨན་བཙོང་མི་གི་ཚོང་ཁང་ཚུ་ཡང་ཁག་ཆེཝ་སྦེ་ར་ཡོདཔ་ཨིན། ཏེ་དེ་ཡང་སྒེར་གྱི་སྨན་བཙོང་མི་ཚོང་ཁང་ཚུ་གིས་ནཝ་ཚཝ་ཆུང་ཀུ་རེ་ཐོན་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་མི་དེ་གིས་སྨན་ཁང་ནང་ནདཔ་ལེ་ཤ་སྦེ་འོང་ནི་ལས་མར་ཕབ་འབད་ནི་ནང་ཕན་ཐོགས་ཚུགས་ནི་ཨིན་མས། ཏེ་ཨིན་རུང་ཀྲོང་གསར་ལུ་སྒེར་གྱི་སྨན་བཙོང་མི་གི་ཚོང་ཁང་ཅིག་ཡང་མེདཔ་ལས་ཏེ་མི་ཚུ་གིས་སྨན་བཙོང་སའི་གི་ཚོང་ཁང་ཅིག་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། ཀྲོང་གསར་ཁྲོམ་ཁར་སྨན་གྱི་ཚོང་ཁང་ཅིག་ཡོད་མི་དེ་ཡང་ལོ་བཞི་དེ་ཅིག་གི་ཧེ་མ་ལས་སྒོ་བསྡམས་པའི་ཤུལ་ད་ལྟོ་ཚུན་ཚོད་སྨན་བཙོང་མི་ཚོང་ཁང་ཅིག་ཡང་མེད་པར་སྡོད་ནུག། དེ་གིས་སྦེ་མི་ཚུ་ནཝ་ཚཝ་ཆུང་ཀུ་རེ་ཐོན་རུང་གསོ་བའི་སྨན་ཁང་ནང་ལུ་ར་འགྱོ་དགོཔ་ཐོན་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་མི་ལ་ལུ་ཅིག་སྨན་ཚོང་ཁང་ནང་ལས་ཉོ་བཟའ་དགོ་མི་ཚུ་སྨན་ཉོ་བར་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་འགྱོ་དོ་ཡོདཔ་སྦེ་ཨིན་མས། People here are facing numerous problems regarding medical issues. ནཱ་ལུ་སྨན་བཙོང་སའི་ཚོང་ཁང་མེདཔ་ལས་མི་ཚུ་ལུ་སྟབས་མ་བདེཝ་ལེ་ཤ་ཐོནམ་མས། དེ་ཡང་ན་ཟུག་འཇོམས་ནི་གི་སྨན་ཅིག་ཉོ་ནི་གི་དོན་ལུ་བུམ་ཐང་ལུ་འགྱོ་ནི་དང་ཡང་ཅིན་གཞན་མི་རྫོང་ཁག་ཚུ་ནང་སྡོད་མི་སྤུན་ཆ་ཚུ་ལུ་ཉོ་སྟེ་བསྐྱལ་དགོ་པས་སླབ་དགོ་པས། Which is very inconvenient for all of us all the time. ཀྲོང་གསར་ལུ་མེ་ཌི་ཀཱལ་ཤོབ་མེད་པར་ལོ་མང་ཡུན་ཅིག་ཡར་སོ་ཡི་ཟེར་ཞུ་ནི། ཏེ་ཐེངས་ཐེངས་སྨན་ཁང་ནང་ལུ་འགྱོ་བའི་སྒང་ལས་སྨན་ཆ་ཚང་སྦེ་ཡར་ཐོབ་མ་ཚུགས་པའི་སྒང་ལས་ནཱ་མེ་ཌི་ཀཱལ་ཤོབ་ནང་ལུ་ཉོ་སླབ་པའི་སྒང་ལས་ ཏེ་འཕྲལ་འཕྲལ་བུམ་ཐང་འགྱོ་དགོ་པས། འཕྲལ་འཕྲལ་དབང་འདུས་ལུ་ཕར་འགྱོ་དགོ་པས་འབད་བའི་སྒང་ལས་ང་བཅས་ནཱ་ཀྲོང་གསར་གྱི་མི་སེར་ཚུ་ལུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད་ཟེར་ཞུ་ནི། Without having any medical shop in the community is leading us to limit སྨན་གྱི་ཚོང་ཁང་མེདཔ་ལས་མི་མང་ཤོས་ཅིག་ར་སྨན་ཉོ་བར་ལམ་ཐག་རིང་སར་འགྱོ་དགོ་པས། དེ་ནང་དོ་ནི་ལས་ཨམ་སྲུ་ཚུ་ལུ་སྨན་དུས་ཚོད་ཁར་མ་ཐོབ་པའི་སྒང་ལས་ཁག་ཆེ་བའི་སྨན་བཅོས་ཚུ་དུས་ཚོད་ཁར་འབད་མི་ཚུགས་པས། དེ་གིས་སྦེ་འཕྲལ་འཕྲལ་སྨན་གྱི་གོང་ཐེབས་སྤྲོད་དེ་ཡོངས་འབྲེལ་བརྒྱུད་དེ་ཉོ་དགོཔ་ཐོནམ་མས། And it can lead to higher cost. ཏེ་རྫོང་ཁག་གསོ་བའི་འགོ་དཔོན་གྱིས་སླབ་མིའི་ནང་རྫོང་ཁག་ནང་ལུ་སྨན་བཙོང་སའི་ཚོང་ཅིག་དགོཔ་ཁག་ཆེཝ་འདུག་ཟེར་ཨིན་མས། དེ་གིས་སྦེ་ཁོང་གི་ཧོངས་ལས་ཡང་ཁྱད་ཚད་ཚང་མི་ཚུ་ལུ་སྨན་གྱི་ཚོང་ཁང་བཙུགས་དགོ་པའི་སྐོར་ལས་སླབ་དོ་ཡོདཔ་མ་ཚད་འཕྲུལ་རིག་གི་རྒྱབ་སྐྱོར་ཡང་འབད་ནི་སྦེ་སླབ་རུང་སྨན་གྱི་ཚོང་ཁང་བཙུགས་མི་གཅིག་ར་ཐོན་མ་བཏུབ་ཟེར་བཤད་ཅི། མི་ཚུ་གིས་སྨན་བཙོང་སའི་མཐུན་རྐྱེན་དགོཔ་ཆེ་མ་བཏུབ་མི་ཅིག་ཁྱད་ཚད་ཚང་དགོཔ་ཡོད་མི་ལུ་བརྟེན་ཏེ་ཨིན་མས། ཏེ་དེ་ཡང་འབྲུག་གི་སྨན་གྱི་བཅའ་ཡིག་དང་སྒྲིག་གཞི་2019ཅན་མ་དང་འཁྲིལ་བ་ཅིན་སྨན་གྱི་ཚོང་ཁང་དགོཔ་ཆེ་དགོ་པ་ཅིན་དགོཔ་ཆེ་མི་ཏེ་མི་ངོམ་དེ་གིས་འབྲེལ་བ་ཡོད་པའི་གི་ཆོས་ཚན་ནང་ལུ་གཙུག་ལག་ཤེས་ཚད་དང་གཅིག་ཁར་ལུ་ལོ་2ཀྱི་ལཱ་གི་ཉམས་མྱོང་དང་ཏེ་ཡང་ཅིན་འབྲེལ་བ་ཡོད་པའི་གི་ཆོས་ཚན་ནང་ལུ་གཙུག་ལག་འོག་མའི་གི་ཤེས་ཚད་དང་གཅིག་ཁར་ལོ་5གི་ལཱ་གི་ཉམས་མྱོང་དགོཔ་སྦེ་ཨིན་མས། ཏེ་དེ་གིས་སྦེ་ཀྲོང་གསར་ལུ་དེ་བཟུམ་གྱི་ཁྱད་ཚད་ཚང་མི་མི་ངོམ་ཅིག་མ་ཐོན་ཚུན་ཚོད་སྨན་གྱི་ཚོང་ཁང་བཙུགས་མི་མི་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་སེང་གེས་སྙན་ཞུ་འབདཝ་ཨིན། རྒྱལ་ཁབ་ནང་མི་ཚུ་གི་བཞེས་སྒོ་ཟ་ཐངས་དང་འཚོ་བའི་གནས་སྟངས་ཚུ་འགྱུར་བ་འགྱོ་མི་ལུ་བརྟེན་ཏེ་འབུ་སྙིང་མེད་པའི་ནད་གཞི་ཐོབ་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ཕུན་ཚོགས་གླིང་རྒེད་འོག་ནང་ལུ་མཐའ་ཟུར་གྱི་ས་གོ་ཅིག་ཨིན་པའི་གླིང་སྟེང་སྤྱི་འོག་ནང་ལུ་གསོ་བའི་གཞི་རྟེན་སྨན་ཁང་གསརཔ་ཅིག་སྒོ་ཕྱེ་མི་དེ་གིས་མི་ཚུ་ལུ་འབུ་སྙིང་མེད་པའི་ནད་གཞི་ཚུ་འཛིན་སྐྱོང་འཐབ་ནི་ནང་ལུ་ཕན་ཐོགས་ཏེ་འདུག། ཏེ་ཟླཝ་དག་པ་ཅིག་གི་ཧེ་མ་སྒོ་ཕྱེ་མི་གླིང་སྟེང་གསོ་བའི་གཞི་རྟེན་སྨན་ཁང་ནང་ལུ་འབུ་སྙིང་མེད་པའི་ནད་གཞི་ཐོབ་མི་གི་གྱངས་ཁ་ཚུ་ཡར་སེང་འགྱོ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་ཁ་ལས་གླིང་སྟེང་སྤྱི་འོག་ནང་ལྷོད་ལྷོད་སྣུམ་འཁོར་ནང་དུས་ཡུན་ཆུ་ཚོད་2དེ་ཅིག་འགྲོ་འགྲུལ་འབད་དགོ་དོ་ཡོདཔ་ཨིན་མས། དེ་མ་ཚད་གནམ་བྱཱར་ལུ་ས་རུད་ཚུ་ཆད་མི་ལས་བརྟེན་འཁོར་ལམ་ཚུ་བསུབ་དོ་ཡོདཔ་ལས་སྤྱི་འོག་འདི་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། དེ་གིས་སྦེ་སྤྱི་འོག་འདི་ནང་སྡོད་མི་མི་ཚུ་གིས་གསོ་བའི་ཞབས་ཏོག་ཚུ་ལེན་ནི་ནང་ལཱ་ཁག་བཏང་སྟེ་སྡོད་ནུག། ཨིན་རུང་གསོ་བའི་གཞི་རྟེན་སྨན་ཁང་ཅིག་སྒོ་ཕྱེ་མི་ནང་ལས་མི་ཚུ་ལུ་གསོ་བའི་གཞི་རྟེན་ཞབས་ཏོག་ཚུ་བྱིན་དོ་ཡོདཔ་ལས་ཕན་ཐོགས་ཏེ་འདུག། ཏེ་སྨན་ཁང་འདི་ནང་གནད་དོན་མང་ཤོས་ཅིག་ར་འབུ་སྙིང་མེད་པའི་ནད་གཞི་ཐོབ་མི་ཚུ་ཐོན་དོ་ཡོདཔ་ད་དེ་ཡང་ཟླཝ་གཅིག་གི་ནང་འཁོད་གནད་དོན་ཁག་40དེ་ཅིག་ཐོ་བཀོད་འབད་ས་ལས་10འདི་གནད་དོན་གསརཔ་ཨིན་མས། ཏེ་ཟླཝ་གཅིག་གི་ནང་འཁོད་ལུ་ང་ནཱ་ལཱ་འབད་འབད་བལྟཝ་ད་ལུ་ཏེ་མང་ཤོས་ར་རོགས་མི་སེར་འདི་ཚུ་ནཱ་ལུ་ཞབས་ཏོག་ལེན་པར་འབྱོན་མི་འདི་ཚུ་མང་ཤོས་ར་ཨ་ནི་མ་བུ་བའི་ནད་གཞི་གི་འདི་ཚུ་ཞབས་ཏོག་ལེན་པར་འོང་ནི་འདུག་ཟེར་ཞུ་ནི་ལགས། མ་བུ་བའི་ནད་གཞི་གི་གྲས་ལས་གུ་རམ་གྱི་ནད་གཞི་དེ་ལས་ཨ་ནི་ཁྲག་ཤུགས་ཨ་ནི་ཚུ་མང་ཤོས་ར་ཨ་ནི་ཚུ་འོང་ནི་འདུག་ཟེར་ཞུ་ནི་ལགས། Emergency mam gari bolong da khiri gari ong den risa. ཧེ་མ་གསོ་བའི་ཞབས་ཏོག་ལེན་པར་ཕུན་ཚོགས་གླིང་ལུ་འགྱོ་དགོཔ་ཐོན་པའི་སྐབས་འགྲོ་སོང་སྦོམ་སྦེ་གནསཔ་ཨིན། དེ་ཡང་མི་ངོམ་རེ་གིས་འགྲོ་སོང་དངུལ་ཀྲམ་500དེ་རེ་བཏང་དགོ། ཨིན་རུང་ད་རེས་ནཱ་ལུ་སྨན་ཁང་ཅིག་ཡོདཔ་ལས་ཕུན་ཚོགས་གླིང་ལུ་འགྱོ་མི་དགོ་པས། लिन्थ्यो गाडीबाट पनि। अहिले मान्छेहरूलाई एकदम खुसी छ होला। अनि जति ད་ལས་ཕར་མི་ཚུ་སྨན་ལེན་ནི་དང་སྨན་ཁབ་ཚུ་རྐྱབ་ནི་གི་དོན་ལས་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ལས་སེམས་དགའ་སྟེ་ཡོད། र हामीलाई पनि एकदम फाइदा छ। ཨིན་རུང་སྨན་ཁང་འདི་ནང་ལས་བྱེདཔ་ལངམ་སྦེ་མེདཔ་ལས་སྨན་བཅོས་ཀྱི་ཞབས་ཏོག་དང་སྨན་ཁབ་ཕྱག་རྟགས་རྐྱབ་ནི་དེ་ལས་བདག་སྐྱོང་དང་འབྲེལ་བའི་ལཱ་ཚུ་ག་ར་གསོ་བའི་ལས་རོགསཔ་དེ་གིས་འབད་དགོཔ་ཐོན་ཏེ་འདུག། जति अब सामान नभएको चाहिँ अब सरकारले अब बिस्तारै ད་རེས་སྨན་ཁང་འདི་ནང་གསོ་བའི་ལས་རོགསཔ་གཅིག་ལས་བརྒལ་མེད་པའི་ཁར་ཁག་ཆེ་བའི་ཅ་ཆས་དང་མི་སྟོབས་མ་ལང་པའི་དཀའ་ངལ་འདུག། ཏེ་ག་དེམ་ཅིག་སྦེ་གསོ་བའི་ལས་རོགསཔ་འདི་ཞལ་འཛོམས་དང་གཞུང་འབྲེལ་ལཱ་གི་དོན་ལས་ཕྱི་ཁ་ལས་ཕར་འགྱོ་བ་ཅིན་ནདཔ་བལྟ་མི་ག་ཡང་མི་འོང་ནི་མས། དེ་གིས་སྦེ་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་གནང་བ་ཅིན་བཀའ་དྲིན་ཆེ་ནི་མས། चाँडै गरेर अर्को स्टाफ पनि दिओस् भन्ने हाम्रो अनुरोध छ होला। ད་ལྟོ་ང་བཅས་ནཱ་སྨན་ཁང་འདི་གསརཔ་འབད་ནི་འདི་གིས་ང་བཅས་ནཱ་ལུ་ཅ་ཆས་འདི་ཚུ་འདི་ཐང་འདི་ར་ཞུ་དགོ་པས། ག་ར་ཚངམ་སྦེ་འདི་མེད་ཟེར་ཞུ་ནི་ལགས། གི་ད་ལྟོ་ང་བཅས་ཀྱིས་མཁོ་མངགས་འབད་དེ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་ཅ་ཆས་ཀྱི་གྲས་ལས་ང་བཅས་ནཱ་ལུ་ངེས་པར་དུ་དགོཔ་འདི་ང་བཅས་ཨ་ནི་ཨིས་ཊ་རའིལ་ཟེར་སླབ་མས་པ་ལགས། ཨིས་ཊ་རའིལ་འབད་ནི་གི་ཨ་ནི་ཨོ་ཊོ་ཀླེབ་འདི་ལགས། ཨ་ནི་མར་འདི་ཚུ་འཁྱུ་འཁྱུ་ནི་གི་མར་རེ་འདི་ཚུ་བཙོ་ནི་གི་དོན་ལས་ཨ་ནི་འདི་ང་བཅས་ངེས་པར་དུ་དགོཔ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ཨོག་སི་ཇེན་སི་ལིན་ཌར་མས། ཨོག་སི་ཇེན་སི་ལིན་ཌར་ཡང་འདི་ང་བཅས་ངེས་པར་དུ་དགོཔ་འདུག་ཟེར་ཞུ་ནི། ཏེ་སྤྱི་འོག་འདི་ཁའི་མི་ཚུ་སྨན་ཁང་འདི་ནང་གསོ་བའི་ལས་བྱེདཔ་ལངམ་སྦེ་བཙུགས་ནི་ལུ་སྒུག་དགོཔ་ཐོན་ནི་ཨིན་རུང་ད་རེས་གསོ་བའི་ཞབས་ཏོག་ལེན་པར་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ལས་སེམས་དགའ་སྟེ་འདུག། ད་རེས་གླིང་སྟེང་སྤྱི་འོག་ནང་ཁྱིམ་གུང་པ་250དེ་ཅིག་ཡོདཔ་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཆརཔ་ཏེ་ ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་སྐྱེད་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་མནའམ་གདོང་ལེན་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་པས། དྲོ་པ་ཆུ་ཚོད་9་དང་སྐར་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་17་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལས་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གདོང་ལེན་འབད་ནི་དང་གཤིན་པོའི་གི་ལས་སྣ་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10་དང་སྐར་1་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱསི་ཀྱི་ཐོག་ལས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཐིམ་ཕུག་རྫོང་ཁག་ལས་སྐྱེས་ལོ་56ཁྲག་དེ་བི་པོ་ཟི་ཊིབ་འབད་མི་ངོམ་པ་ས་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000་སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17334744དང་17860004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཅེ་ཅེ་ངེ་གེ། ད་འབདན་ཅེ་ཅེ་ངེ་རིན་ཅིག་མེན་རྩེདམོ་རྩེ་ནི་འདི། ཡ་ཡ་ཡ། ངེ་མི་གི་འདི་ཚེ་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ག་ཅི་འུ་སྡུག་ཅི། རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་སྦེ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་2024གི་ལོ་དང་25གི་ལོ་གཉིསཔོ་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལ་ཞིནམ་ད་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ད་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ད་སང་ཕོད་ཀྱི་ལོ་ཚེས་པ་ལུ་ད་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིསཔོ་འདི་ཏེ་ལོ་ན་ཕོགཔ་ཨིན་མས་ཟེར། ག་ཅི་འབད་མ་བཏུབ་བཟུམ་མའི་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་མའི་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གི་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩིས་སྲོལ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩིས་ཐངས་ཅིག་ལགས། ལགས་སོ། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་མཆོག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་ཨིན་རུང་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནང་ཕོག་དགོ་པས་ལགས། ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་སྨེཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་དེ་དེ་སྦེ་རྩི་ནི་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་རྟགས་ཁོ་ར་ཕར་རྩིས་ཟིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་སྨེཝ་འདི་གཉིས་ནང་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ཏེ་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་འདི་གིས་ད་ཨ་ནི་ལོ་ལུ་ཏེ་དབང་བྱེད་པའི་ཟེར་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ལོ་ན་འདི་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་འདི་ད་དབྱིན་ལོ་2024འདི་ཏེ་ལོ་ན་ཆུང་བ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་ཟླ་ན་དང་ལོ་ན་དེ་ལས་ཞག་ན་འདི་ཚུ་ད་ག་དེ་སྦེ་ཏེ་རྩིས་ནང་ལས་ཏེ་ཕོག་སྲོལ་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་རའི་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་རའི་གི་མི་སེར་མང་ཤོས་ཅིག་གིས་ར་ད་2024དང་25 གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ན་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024དང་25 གི་ལོ་ནང་ལུ་ཏེ་འབད་བཏུབ་མ་བཏུབ་དེ་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་གནང་། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་རའི་ཧེ་མ་ད་སྔོན་དང་པོ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱིས་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱིས་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ཏེ་ལོ་ན་འདི་ཕོག་ཅི། ཏེ་ལོ་ན་འདི་ཕོག་ཅི་བ་ཅིན་ཏེ་ད་ཐ་ན་ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གིས་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱིས་ལོ་ན་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱིས་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེའི་ཚེ་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ཨ་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ལྟོ་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ན་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ན་ཕོག་ཆི་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ན་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ན་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནང་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ན་ཕོག་ཆིཝ་ཨིན་པས། ཏེ་ཕོག་ཆི་བ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ན་འདི་གིས་ཁྱད་མེད་ག་ཟེར། ད་ཏེ་སྤྱིར་བཏང་གི་ལོ་ན་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་སྦེ་མེན་པར་ཞིན་ན་ཁོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་འདི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་འདི་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་འདི་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་དེ་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་བཀལ་ནི་འདུག་པ་ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་གྱང་ཤུལ་སྦེ་ ཏེ་ཁྱིམ་རམ་འདི་ནང་གི་མི་རབས་ཆད་ཏེ་བྱང་ཤོས་སྦེ་ལུས་ལུསཔ་ཚུ་ཡོད་པ་ལགས། ད་ཨ་ནི་ཚུ་རྒས་ཤོས་ཚུ་ལུ་དྲི་བལྟཝ་ད་ལུ་ད་འདི་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཁོང་འདི་གང་ཏེ་ལོ་ན་ཕོག་པའི་གི་སྐབས་ལུ་ཁོང་གིས་ཨ་ནི་འདི་ཁྱིམ་འདི་རྐྱབ་ཅི་པ་ཟེར། ལགས། ཏེ་ཨ་ནི་རྐྱབ་ནི་འདི་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་རབས་ཆད་ཏེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒས་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ལགས། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེདཔ་རྩ་ལས་མེན་ཟེར་ཞུ་ནི། ལགས། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་འདི་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་འདི་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་འདི་ནང་ལུ་རབ་དང་འབྲིང་ཐ་མ་ཟེར། ལགས། ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་2024དང་25གི་ལོ་འདི་ཏེ་ལོ་ན་ཆུང་བ་འདི་ཕོགཔ་ཨིན་ཟེར། ལགས། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབདཝ་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་སྤུ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་གླང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནང་ཕོག་སྟེ་འབད་སོང་ཞུ་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ཨིན་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། ལགས། 2024དང་25འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24འདི་ལོ་ན་ཆུང་བ་ཨིན་ཟེར། ལགས། 25འདི་ལོ་ན་ཆེ་བ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་གླང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་ལགས། དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་གླང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་བཟློག་ཐབས་སྦེ་འབད་མ་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤེས་ཅི། ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་སོང་ཞུ་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་བཟློག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་པ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་མེད་ཟེར་ཞུ་ནི་ཨིན་ལགས། ལགས། ཧེ་མ་ལས་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་པ་སྨོ་ཤིག་ལགས། ག་དེ་ཅིག་སྦེ་ས་གླང་རྟེན་འབྲེལ་རྩིས་མ་ཚུགས། རང་སོ་སོ་གི་ལཱ་དང་གཡོག་གིས་མི་ཁོམ་པས་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས་ལ་ལུ་ཅིག། ས་གླང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་སོང་ཞུ་རུང་ཏེ་སང་ཕོད་ཀྱི་ལོ་ནང་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་ལོ་རྒྱུས་ཨིན་ན་ལགས། བཏུབ་ཟེར་ཨིན། ཏེ་བཟློག་ཐབས་ག་བཟུམ་ཅིག་ཡོདཔ་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་གླང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་སོང་ཞུ་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་གླང་ཅིག་འབད་ནི་ཡོད་ཟེར། ལགས། ཏེ་ས་གླང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་གླང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་གླང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་སོང་ཞུ་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་མེད་ཟེར་ཞུ་ནི། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་པས་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023གྱི་ལོ་འདི་ནང་ར་ད་ས་གླང་རྟེན་འབྲེལ་རྩིས་ཏེ་སྦེ་མ་འབད་བ་ཅིན་རྩ་དང་སྤུ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་སྦེ་འོང་ཏེ་མ་པ་ལ་ལུ་ཅིག་གིས་མ་ད་སྤུ་ལས་ར་མི་བཏུབ་སྦེ་གསུངས། ལགས། ཡང་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་བལྟ་མི་བཏུབ་མས། ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་པས་ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ལོ་ན་ཡང་མ་ཕོག་པས། ཟླ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནང་ལུ་ད་དང་པ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད་དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བ་འདི་ཡར་ལོ་ན་མེན་པའི་གི་སྐབས་སུ་འབད་ད་དེ་སྦེ་ཟེར་ཅི་རུང་ཏེ་ཨ་ནི་གི་ཁྱིམ་འདི་དང་དེ་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བས་ཏེ་ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་དེ་བཟུམ་མའི་གི་སྐྱོན་ཆ་འདི་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེའི་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་གྱི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིག་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིག་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ལོ་ན་མེནམ་ད་བཅོ་རུང་ཅིག། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་ཟེར་ཅི་རུང་གཟའ་སྐར་དང་དེ་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་ཁྲེལ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་སོ་ཐིག་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་བྱུང་ག་ང་བཅས་ཀྱིས་ཏན་ཏན་འདི་སླབ་མི་ཤེས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ལོ་ན་ཨིནམ་མེནམ་མཁྱེན་ཞིནམ་ད་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ད་ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་ས་གི་ཨ་ནི་ཡོད། བཟློག་ཐབས་ཡོད་ཟེར། བཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་བཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་ཟེར་ཅི་རུང་ཁྱད་པར་ག་ཡང་མེད་ཟེར་ཞུ། ལགས་སོ། ལགས་སོ། བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚད་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་འདུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚད་ནི་འགོ་བཙུགསཔ་སྨོ་ལགས། ལགས་སོ། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ཏེ་ཉིནམ་ལོག་ཞིནམ་ལས་ལོ་ན་ཚདཔ་ཨིན་ཟེར། ཨིན་པས། ཏེ་ལ་ལུ་ཅིག་གིས་ཡང་ཚེས་1ལས་ར་ཚདཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་1ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ན་དེ་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་ར་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞིར་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་1ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡང་ཚེས་1ལས་ར་ཏེ་དེ་ལས་ལོ་ན་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩིས་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་གཞུང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་པ་ར་སོང་སོང་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོཔ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་མ་ཟེར་རྩི་ནི་འདུག་ལགས། ལོ་མ་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་1ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ན་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་འབད་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལང་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ན་གི་སྐབས་ལུ་ག་དེ་སྦེ་འབད་དེ་འབད་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར། མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལང་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ལགས། ཏེ་ཅོག་ར་འཐད་ག་ལགས། ལགས། ཨ་ནི་ཅིག་གསལ་གནང་དགོ་ནི་མས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་གི་ནང་ན་ར་ས་ལང་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ན་ཕོག་རོགས་ཁྱད་མིན་འདུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ན་ཕོག་སྟེ་འབད་ཟེར་ཞུ་རུང་ཏེ་བཟློག་ཐབས་ཡོད་ཟེར། བཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན་ལགས། ཨ་ནི་ཅིག་གསུངས་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ན་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་དགུ་པ་འདི་ཟླ་ནག་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ནག་འདི་ཟླཝ་དགུ་པ་འདི་ཨིན་ཟེར། ཏེ་ཟླཝ་དགུ་པ་འདི་ཟླ་ནག་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ཟླཝ་10འདི་ནང་ལུ་ཏེ་ང་བཅས་ར་ས་གླང་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པས་འབད་བ་ཅིན་ད་རུང་ཟླཝ་10འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་གི་ཆོ་ག་དང་འདི་གི་རྟེན་འབྲེལ་ཚུ་རྩི་ནི་ཡོད། ད་དཔེ་འབད་བ་ཅིན་ས་གླང་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་གླང་འབད་ནི་འདྲཝ་ཅིག་ད་ཟླཝ་10འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10འདི་ལུ་ཏེ་ང་བཅས་ཀྱི་ཀླུ་ཞག་ཉེ་བའི་དུས་ཨིན། དེའི་སྐབས་ལུ་ཏེ་ས་གླང་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་བརླག་ཚར་སོ་ཅིག་ཨིན་ཟེར། ཏེ་ལགས། དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་གླང་རྟེན་འབྲེལ་གྱི་རྩི་ནི་གི་དུས་ཚོད་མེདཔ་ཡར་སོ་ཡི་ལགས། ལགས། ཏེ་ད་ཟླཝ་10འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་སྦེ་མས། དེ་ལས་ད་ཟླཝ་11འདི་ཚེས་གཅིག་ལས་འགོ་བཙུགས་ཏེ་ལོ་ནག་བཤལཝ་མས། ཟླཝ་དགུ་པ་འདི་ཟླ་ནག་ཨིན་ཏེ་འབད་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་གླང་རྟེན་འབྲེལ་དང་ཚུ་འདི་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཟླ་ནག་སྒྲིབ་བཅོས་འབད་ཞིནམ་ད་ལས། ལགས། ད་རེས་ཟླཝ་འདི། འོང་ལགས། ད་རེས་ཟླཝ་འདི། ཏེ་ཟླ་ནག་སྒྲིབ་བཅོས་འབད་ཞིནམ་ད་ལས་ཏེ་དེ་ལས་ཟླ་ནག་འདི་ཟླ་ནག་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་གླང་རྟེན་འབྲེལ་ཚུ་རྩི་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10འདི་ད་གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩིས་བཞག་ནི་འདྲཝ་དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩིས་བཞག་ནི་འདྲཝ་དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་ཕྱག་ལཱ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ས་ཅིག་རུང་ཟླཝ་10འདི་ནང་ལུ་རྟེན་འབྲེལ་རྩིས་བཞག་པ་ཅིན་ཏེ་དེ་ལས་ལོ་ནག་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ས་གླང་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པས་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10འདི་ནང་ལུ་འདི་ཚུ་ག་ནི་འབད་ཡོད་སྲོལ་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱི་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་འདི་ད་ལོ་ནག་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ནག་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཨ་ཙི་ཙི་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ནག་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ཏེ་ལོ་ནག་འདི་ལོ་ནག་མ་ཡིན་པ་སྦེ་བཟོ་ཞིནམ་ད་ལགས། ཨ་རྟག་གི་ལོ་ནག་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་རྩི་བའི་གི་ཁུངས་ཨིན་ཟེར་དེ་སྦེ་ཞུ་ནི་ལགས། དེ་བཟུམ་སྦེ་ཟླ་ནག་འདི་ཕོག་སྟེ་འབད་དེ་འབད་ས་ཅིག་རུང་ཟླ་ནག་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་ཟླ་ནག་མེནམ་སྦེ་རྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་རྩི་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ནག་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ནག་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་ད་སློབ་དཔོན་གྱིས་ཁ་ཙ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགས་འོང་མས་པ་ལགས། ཏེ་ང་བཅས་ཀྱིས་ལོ་ནག་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གི་ས་གླང་རྟེན་འབྲེལ་འབད་དགོཔ་བཟུམ་སྦེ་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་བ་ཅིན་བཀའ་དྲིན་ཆེ་ནི་མས་ལགས། ཏེ་ང་བཅས་ར་གི་མི་ཏེ་མནོ་རུང་མི་ཤེས་བྱ་སྤུ་རུང་མི་ཤེས་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ཨ་ནི་ཅིག་གསུངས་གནང་ཟེར། ལགས། ད་འདི་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་འབད་ལོ་ནག་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལགས། ལོ་ནག་འདི་བཟློག་མི་ཚུགས་ཟེར་གི་ལགས། ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མེན་ལགས། ད་འདི་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་གཏོ་བཅོས་བྱིས་པའི་རྩེད་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ཚར་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ལགས། ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་ཟླ་ནག་དང་ལོ་ནག་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་ཟླ་ནག་གི་སྐབས་ཨིན་པས། ཏེ་ཟླ་ནག་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་ཟླ་ནག་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་ཟླ་ནག་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ད་ལས་ཏེ་ཚུ་ག་ཡི་གནས་འགྱུར་ཞིནམ་ད་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ད་ལས་ཏེ་དེ་སྦེ་མཛད་པའི་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ན་དང་དར་ནག་གི་བར་ན་ཀོ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་ཅིག་པོ་ཟད་འགྲོ་ལུ་ཏེ་འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར་ལགས། ད་ཨ་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གི་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་འདི་གིས་སེམས་ཁ་ལུ་རྩ་དང་པོ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་དེ་ནང་ལུ་སྦེ་གི་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གི་སྨོ་ལགས་རྩོད་པའི་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག། ཨོ་ལགས། ད་འདི་རི་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་ཏེ་ད་སྐྱོན་འོང་ལགས། ཏེ་དོགས་པ་ཡང་སེལ་མི་ཚུགས་འོང་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ཅིག་ཐབས་ལམ་ཅིག་གསུངས་གནང་ལགས། འདི་རི་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་འདི་ནང་ལུ་དང་པ་ར་བཟློག་ཐབས་འབདཝ་ད་ར་ཏེ་རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གིས་ཨ་ནི་དབང་གི་སྐབས་ཀྱི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། ཏེ་རོགས་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་ཞུ་ཞིནམ་ལས་ང་བཅས་ག་ཅི་འབད་དོ་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པའི་ལྟ་བུ་ན་བུ་ར་ཁོང་གི་ཐུགས་རྗེ་དྲིན་མ་ལས་བརྟེན་ཏེ་ང་བཅས་ལུ་རྐྱེན་འབའ་ཞིག་ག་ནི་འབྱུང་ནི་མེད་ཟེར་མི་གི་བློ་བདག་ཧིང་ཅིག་འདུག་པ་ལགས། ཏེ་བློ་བདག་ཧིང་འདི་དང་འཁྲིལ་ཏེ་གི་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གི་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོ་ཡི་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་མེད་ཟེར་མི་འདི་ལགས། ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱི་དར་ནག་ཟེར་ཁྱེད་ཀྱི་ལོ་ནག་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ། ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེན། ཏེ་ད་ལྟོ་ནཱ་དར་ནག་དང་ལོ་ནག་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་མས་ལགས། ད་ཨ་ནི་ཏེ་ཕར་གཞུང་ལས་ག་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ལགས། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོ་ནག་ལོ་ཟླ་ནག་ལོ་ད་ཐོན་བཞག་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་གཏང་མནོ་ཞིནམ་ད་ཏེ་གསུངམ་འདི་མེན་མས་གསུངས་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས་སོ། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་ལྟོ་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11པ་ལས་འགོ་བཙུགས་ཏེ་གི་སྦེ་ཏེ་ལོ་ནག་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024འདི་ལོ་ནག་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ནག་ཆུང་བ་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ནག་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་ད་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱིས་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་མེཝ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུམ་མཐིང་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གི་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ནག་ཟེར། ད་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ང་བཅས་ར་ཨ་ནི་མེཝ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་འབད་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་འདི་ནང་ལུ་ལོ་ནག་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་མེད་ཟེར། ཏེ་ལོ་ནག་ཆེ་བའི་སྐབས་ལུ། ཆེ་བའི་སྐབས་ལས་འདི་དང་འདྲ་ལགས། ལགས་སོ། བཟློག་ཐབས། ཨོ་ལགས། བཟློག་ཐབས་འདི་དང་འདྲ། ལོ་ནག་ཆེ་བའི་གི་སྐབས་ནང་ཁོ་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ལགས། ལོ་ནག་དང་ལོ་ནག་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་དར་ནག་ཟེར་ཕོག་ནི་འདི་འོང་། ལགས། ཏེ་དེ་ཚུ་ཡང་ད་ཁོ་ར་དར་ནག་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ར། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལུ་བཅད་དེ་སྦེ་ ཏེ་བཟང་མོ་མེན་པར་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ཏེ་བཟློག་ཐབས་རིམ་པ་འདི་འདུག་སྨོ་ལགས། ཡོད་ལགས། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས་སོ། ཅིག་སྦེ་མེད་གོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད་ལགས་སོ། འབད་བཏུབ་ཟེར་ཡོད་ལགས། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དང་སྣང་གི་ཡིད་ཆེས་བསྐྱེད་དེ་གིས་སྦེ་ད་ཨ་ནི་ད་ཅི་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་སྨོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ག་ཡང་མིན་འདུག་པ་ལགས། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་འདི་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བསྟེན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར་ཏེ་སྨོ་ལགས། འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024དང་25གི་ལོ་འདི་རྩ་དང་སྤུ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་ཅིག་རྗེས་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་བཀོད་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱིས་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་མ་ལས་རྩིས་རྒྱག་དགོ་ཟེར་ལོ་གཉིས་ཅིག་རྗེས་ས་ར་ལོ་ན་ཕོགཔ་མས་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁར་ལུ་དར་ཁྱབ་ཡར་སོ་དོ་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མེད། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱས་པ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱས་པ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁར་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱསི་ཀྱི་ཐོག་ལས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཐིམ་ཕུག་རྫོང་ཁག་ལས་སྐྱེས་ལོ་56ཁྲག་དེ་བི་པོ་ཟི་ཊིབ་འབད་མི་ངོམ་པ་ས་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་21000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17334744དང་1786-004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་ཨེསི་ཨེམ་པི་ཨེསི་རེཀ་ཊི་ཕ་ཡར་དེ་ལས་ཌི་སི་ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12་པའི་སྤྱི་ཚེས་5་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཅེ་ཅེ་ངེ་གེ། ད་རིན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། ཙེམ་ཙེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། ག་ཅི་འབད་དོ་སྨོ། ཁྲོ་དང་བཅས་པའི་ཐེངས་པ་ཡང་བྱིན་ཚུགས། ད་ང་བཅས་ཀྱི་ལོ་ཐོག་ཚུ་འབུཔ་དང་སེམས་ཅན་གྱིས་ཟ་ཟ་ཡི། ཐབས་ཤེས་ཅིག་ནཱ་གིས་སྟོན་དགོ་པས་མས། དེ་མ་ཚད་ཨམ་བཟང་མོ་གིས་ཆུ་གི་དཀའ་ངལ་ཐོན་ཐོན་ཚར་དུས། དེ་བྱུང་བ་ཚད་པའི་ཨ་ད་ཕར་ལུ་དཀའ་ངལ་བྱུང་བྱུང་ཚར་ཡོད། བཞུགས་བཞུགས་ལགས་བཞུགས་བཞུགས། ཨ་ནི་འདི་ཁྱེད་གཡུས་ཁའི་མི་ཚུ་གི་དཀའ་ངལ་སྦོམ་ཤོས་ཅིག་ཨིན་པས་མས། ཏེ་ཨ་ནི་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ཁྱེད་ཚུ་སླབ་ནི་ཅིག་ཡོད་ག། ཁྱེད་ཚུ་སླབ་ནི་ཅིག་ཡོད་པ་ཅིན་ང་བཅས་ཤུལ་ལས་ཞིབ་དཔྱད་འབད་བའི་སྐབས་ཕན་ཐོགས་ནི་མས་པ། དེ་ཚུ་གི་སྐོར་ལས་འདི་ད་ཐེངས་ཚེ་ང་ཞུ་ནི་མེད་ལགས། དེ་འབདཝ་ད་ང་བཅས་རྒེད་འོག་ནང་ལུ་འགོ་ཁྲིདཔ་འགོ་དང་པ་ཨམ་སྲུ་སྐྱེས་ཞིནམ་ལས་ལམ་ལུགས་སྲོལ་ཚུ་ག་ར་མར་ཉམས་འགྱོཝ་མ་ཚད་ང་བཅས་གཡུས་ཁ་ལུ་དཀའ་ངལ་ཐོན་ཐོན་ས་ར་ཡོད་ལགས། ལགས་ང་ཁྱེད་ནཱ་གིས་གསུང་མི་འདི་ལེགས་ཤོམ་སྦེ་ཧ་ཅིག་མ་གོ་བས། ཨིན། ཐད་རི་བ་རི་བདེན། དེ་ཨཔ་དག་པ་གིས་སླབ་དོ་བཟུམ་ཨིན། དེ་བཟུམ་མའི་གི་ལས་རིམ་ལུ་ང་བཅས་ཀྱིས་གསོལཝ་འབད་དེ་གིས་ད་དཀའ་ངལ་ལས་ནཱ་ང་བཅས་གཡུས་ཁ་ལུ་བྱུང་དོ། ཧེ་མ་ལས་ར་སླབ་སོ་ཡོད། ཨམ་སྲུ་གིས་ཕོ་སྐྱེས་ཀྱི་སྐྱེས་རབས་དགོ་མི་བཏུབ་ཟེར། ཨམ་སྲུ་དང་ཕོ་སྐྱེས་ཀྱི་བར་ན་ལུ་སྐྱེས་རབས་དགུ་ཡོད་ཟེར་སླབ་ཨིན། ད་འགོ་ཁྲིདཔ་འདི་ཨམ་སྲུ་སྐྱེས་སྦེ་སྦེ་ད་གནམ་མེད་ས་མེད་གདོང་ལེན་ཐོན་དོ། དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ང་བཅས་ཀྱིས་བརྟག་ཞིབ་འབད་གེ། དེ་འབདཝ་ད་ནཱ་བུ་ཚུ་གིས་མནོ་མི་འདི་རྩ་དང་པོ་ལས་མི་བདེན། དེ་འབད་བ་ཅིན་དཀའ་ངལ་འདི་ག་ཏེ་ལས་བྱུངམ་ཨིན་ན་ནཱ་གིས་ཚར་གཅིག་གསུང་གནང་ལགས། ཨིན་མས་ཏེ་ལགས། ནཱ་གིས་ཚར་གཅིག་གསུང་ཤིག་ལགས། ང་གིས་ཚར་གཅིག་བརྟག་ཞིབ་འབད་བལྟ་གེ། དེ་འབདཝ་ད་ཁྱེད་ཚུ་ལུ་དཀའ་ངལ་བྱུང་མི་འདི་ཁྱེད་རའི་གཡུས་ཁར་རྒཔོ་ཨམ་སྲུ་ཅིག་འབད་ནི་འདི་གིས་རྩ་དང་པོ་ལས་མེན། ང་རའི་གཡུས་ཁར་འབད་རུང་རྒཔོ་ཨམ་སྲུ་ཅིག་ཨིན། དེ་འབདཝ་ད་ང་བཅས་ལུ་དཀའ་ངལ་འདི་བཟུམ་བྱུང་བྱུངམ་མེད། ཏེ་ཕྱི་རྒྱལ་ལས་ཕར་འབད་རུང་གོ་གནས་ཅན་གྱི་ས་ཁོངས་ནང་ཨམ་སྲུ་འགོ་ཁྲིདཔ་ལེ་ཤ་ཡོད། དེ་འབདཝ་ད་ཁོང་ཚུ་གི་ལཱ་ཚུ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས། རེ་ཅིག་སྐབས་གོ་གནས་ཅན་གྱི་ས་ཁོངས་ནང་ཕོ་སྐྱེས་སྐྱེས་ཏེ་འབད་རུང་དཀའ་ངལ་ལེ་ཤ་བྱུང་བྱུངམ་མས། ད་དེ་སྦེ་ར་ཨིན་པ་ཅིན་ཐབས་དང་གནས་སྐབས་ཅིག་ནཱ་གིས་སྟོན་ཤིག། ད་ང་ཞུ་ནི་ཟེར་རུང་ཁྱེད་ཚུ་གིས་མནོ་དོ་བཟུམ་སྦེ་མནོ་སྡོད་པ་ཅིན་ཨམ་སྲུ་ཚུ་ལཱ་འབད་ནི་དང་ལྕོགས་གྲུབ་སྟོན་ནི་ལུ་གནམ་མེད་ས་མེད་བར་ཆད་རྐྱབ་འོང་། དེ་ལས་ཕོ་དང་མོ་གི་བར་ན་ཉེ་རིང་བཅད་ནི་དང་རྣམ་རྟོག་སྐྱེ་ནི་འདི་བཀོ་བཞག་སྦེ་རྒྱབ་སྐྱོར་འབད་ནི་འདི་གནམ་མེད་ས་མེད་གལ་ཆེ། ད་ཁྱེད་ཀྱི་གཡུས་ཁར་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ལེགས་ཤོམ་སྦེ་བརྟག་ཞིབ་འབད་གེ་སྨོ་ང་བཅས། ང་བཅས་ཀྱིས་མནོ་དོ་བཟུམ་ཅིག་ར་འདི་མེན་མས་སྨོ་ཤིག། ད་ཤིག་ད་ང་བཅས་ཀྱིས་དེ་སྦེ་མནོ་སྟེ་སྦེ་ཁོང་16ཡོད་མི་ཨམ་སྲུ་ཚུ་ལུ་གོ་སྐབས་གསུམ་བཞག་ནི་དེ་སྨོ་ཤིག། ལོག་ཤུལ་ལས་འབད་དེ་ང་བཅས་དེ་སྦེ་ཁོང་ལུ་རྣམ་རྟོག་སྐྱེ་ནི་དང་ཉེ་རིང་ཕྱེ་ནི་ཚུ་བཞག་སྦེ་ང་བཅས་ག་དེ་དྲག་དྲག་རྒྱབ་སྐྱོར་འབད་དགོ་པས་སྨོ་ཤིག། ཨིན་མས། ཏེ་ང་ལཱ་ཅིག་ཡོད། ད་འགྱོ་གེ་མེན་ན། ཨིན་མས། ཡར་འགྱོ་གེ། ད་འགྱོ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་སྒོ་ཁ་ལས་ད་རེས་བཀྲ་ཤིས་སྒང་བཀང་ལུང་འོག་མིན་ཆོས་འཁོར་རྩེ་མཐོ་རིམ་བཤད་གྲྭའི་དབུ་འཛིན་གོང་འོག་གཉིས་ལུ་བཀྲ་ཤིས་ལེགས་དར་གནང་ཡི། དགེ་ལེགས་ཕུག་ལུ་རྐང་རྩེད་བརྒྱུད་དེ་ཕོ་མོ་འདྲ་མཉམ་ཡར་དྲག་གཏང་ཐབས་ལུ་དམིགས་ཏེ་Kick for Equality ཟེར་མི་གོ་བརྡའི་ལས་རིམ་ཅིག་སྒོ་འབྱེད་འབད་ནུག། བང་ལ་དེཤ་གི་གཞུང་ཚབ་པའི་ཚབ་སྟེ་ཐིམ་ཕུག་ཧེ་ཇོ་ལུ་རྐྱབ་ནིའི་དོན་ལུ་ད་རེས་ས་ལ་རྟེན་འབྲེལ་འབད་མི་དང་གཅིག་ཁར་ལཱ་ཡང་འགོ་བཙུགས་ཡོདཔ་ཨིན། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་སྒོ་ཁ་ལས་ད་རེས་སྤུ་ན་ཁ་ལུ་སྦེ་ཏེ་བཀྲ་ཤིས་སྒང་བཀང་ལུང་འོག་མིན་ཆོས་འཁོར་རྩེ་མཐོ་རིམ་བཤད་གྲྭའི་དབུ་འཛིན་གོང་འོག་གཉིས་ལུ་བཀྲ་ཤིས་ལེགས་དར་གནང་ཡི། བཀྲ་ཤིས་གཡང་རྩེ་ལས་སྐྱེས་ལོ་45ལང་མི་མཁན་པོ་ཤེས་རབ་ཕུན་ཚོགས་འདི་བཀང་ལུང་དབུ་འཛིན་གོངམ་སྦེ་ལེགས་དར་གནང་ཡོདཔ་ཨིན། སྟོད་མཁན་པོ་གིས་དགུང་ལོ་12ལས་བཀྲ་ཤིས་སྒང་གྲྭ་ཚང་ནང་དགེ་སློབ་སྦེ་འཛུལ་བའི་ཤུལ་དཀྱིལ་ཆོག་གི་རིམ་པ་དང་གར་ཐིག་དབྱངས་གསུམ་ལུ་སྦྱང་བརྩོན་འབད་ཡོདཔ་མ་ཚད་འཛིན་གྲྭ་དགུ་པའི་ཤེས་ཡོན་འདི་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་སྐྱབས་རྗེ་ཁྲི་ཟུར་གྱི་ཞབས་ས་ལས་ཕྱག་ཆེན་ཆོས་དྲུག་གི་གདམས་པ་ཚུ་ཞུ་སྟེ་གྲོ་ལུང་དགོན་པའི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་ཨིན་མས། ཏེ་མཁན་པོ་ཤེས་རབ་ཕུན་ཚོགས་ཀྱིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བཀང་ལུང་བཤད་གྲྭའི་སློབ་དཔོན་དང་དབུ་འཛིན་འོགམ་སྦེ་ཕྱག་ཞུ་ནུག། དེ་ལས་བཀྲ་ཤིས་སྒང་མེ་རག་ལས་དགུང་ལོ་36ལང་མི་སློབ་དཔོན་པདྨ་རྡོ་རྗེ་འདི་བཀང་ལུང་བཤད་གྲྭའི་དབུ་འཛིན་འོགམ་སྦེ་ལེགས་དར་གནང་ཡི། སློབ་དཔོན་པདྨ་གིས་དགུང་ལོ་11ལས་བཀྲ་ཤིས་སྒང་རབ་སྡེ་ནང་འཛུལ་ཏེ་གཞི་རིམ་གྱི་སློབ་སྦྱོང་འབད་ཚར་བའི་ཤུལ་ནང་པའི་ཤེས་ཡོན་ཚུ་བཀང་ལུང་བཤད་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་བཀང་ལུང་མཐོ་རིམ་བཤད་གྲྭའི་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་མ་ཚད་ད་ལྟོའི་གོ་གནས་མ་བཞེས་པའི་ཧེ་མ་ནཱ་རོ་ཁ་ཆེ་གླིང་སྒྲུབ་སྡེ་ནང་སྒོམ་ཉམས་ལེན་དང་ལོ་གསུམ་ཕྱོགས་གསུམ་གྱི་མཚམས་ནང་བཞུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་ཏེ་འཕྲུལ་རྟ་བསྐྱར་གསོ་འབད་སའི་གི་མཐུན་རྐྱེན་རྐྱབ་པའི་བསྒང་ཡོད་མི་འདི་ལག་ལེན་འཐབ་ཚུགས་ཚུགས་དོ་རུང་ར་དུས་ཚོད་འགོར་ནི་ཨིན་མས། ཏེ་དེ་ཡང་མཐུན་རྐྱེན་རྐྱབ་ནི་གི་ལཱ་ཚུ་སྤུས་ཚད་དང་ལྡནམ་སྦེ་མ་རྐྱབ་པར་ཡོདཔ་ལས་ཏེ་ལཱ་ཚུ་ལོག་འབད་དགོཔ་ཐོན་ཏེ་ཏེ་ཞག་དུས་ཁར་གྲུབ་ནི་ལས་ཕྱིས་སོཔ་ཨིན་མས། ཏེ་མ་གཞི་མཐུན་རྐྱེན་འདི་ན་ཧིང་སྤྱི་ཟླ་བརྒྱད་པའི་ནང་ལུ་རྐྱབ་ཚར་དགོཔ་ཨིན་མས། སྐྱེས་ལོ་36ལང་མི་སངས་རྒྱས་རིན་ཆེན་འདི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཅིག་ཨིནམ་ད་འཕྲལ་འཕྲལ་ར་གཞལམ་སྒང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་གཞལམ་སྒང་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་རྟ་བསྐྱར་གསོ་འབད་སའི་མཐུན་རྐྱེན་གསརཔ་ཅིག་སྒོ་ཕྱེ་ནི་ཨིན་ཟེར་གོ་བའི་སྐབས་སེམས་དགའ་ཡི་ཟེར་བཤད་ཅི། ཨིན་རུང་ད་རེས་ཁོ་གིས་འཕྲུལ་རྟ་བསྐྱར་གསོ་འདི་ཁྱིམ་ནང་དང་ཚོང་ཁང་ཚུ་ནང་འབད་དགོ་དོ་ཡོདཔ་ལས་དབུགས་སྒམ་དགོཔ་ཐོན་ཏེ་འདུག། ད་ཅར་ཇིང་གི་འདི་རྫོང་ཁག་སོ་སོ་ནང་ལུ་ཕར་ག་ར་བཟོ་ཚར་ནུག་ལགས། ད་ནཱ་གཞལམ་སྒང་ལུ་འདི་ག་དེ་སྦེ་ལུས་ལུས་ཨིན་ན་མ་ཤེས་ལགས། ད་ད་ལྟོ་ཚུན་ཚོད་ད་ནམ་འོང་རུང་ད་གཞལམ་སྒང་འདི་གྲུབ་གྲུབ་འོང་ཟེར་ར་མནོ་ཡི་ལགས། ད་ལྟོ་སྦེ་ད་མ་གྲུབ་པར་ཨ་ནི་སྦེ་ར་སྡོད་ནུག་ལགས། ཅར་ཇིང་ཨ་ནི་འདི་བཀལ་ནུག་པ་ལགས། དེ་སྦེ་ད་ཅརཇ་འབད་ནི་གི་ཨ་ནི་འདི་མིན་འདུག་ལགས། དོ་རུང་ལོག་སྟེ་ད་དོ་རུང་ཚར་གཅིག་རྐྱབ་འབདཝ་ད་ལུ་ཏེ་ཟད་འགྲོ་འདི་ཏེ་འཕྲོ་བརླག་མེན་ག་ཟེར་ངེའི་བསམ་འཆར་འདི་ཞུ་ཡི་ལགས། སྔོན་མ་ཚར་གཅིག་རྐྱབ་ད་ལུ་ར་ཏེ་འགན་ཁུར་དང་འགན་འཁྲི་འདི་ཟད་པའི་གི་རྟགས་ཅིག་མེན་ག་ཟེར་མནོ་བསམ་ཅིག་འདུག་སྦེ་ཞུ་ནི་ལགས། ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་མཐུན་རྐྱེན་འདི་གི་གཞི་འགྱམ་སྒྲིང་སྒྲི་བཟོ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལས་ཁུངས་འདི་གིས་ལཱ་འདི་ཡང་ན་ཧིང་སྤྱི་ཟླ་བརྒྱད་པའི་ནང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་རྩིས་ལེན་ཡོདཔ་ཨིན་མས། འགོ་དཔོན་ཚུ་གིས་འབྲུག་རྒྱང་བསྒྲགས་ལུ་སླབ་མིའི་ནང་ད་རེས་འཕྲུལ་རྟ་བསྐྱར་གསོ་འབད་ནི་གི་གློག་ཐག་ཚུ་ཡང་བཏོན་བཀོ་སྟེ་ཡོདཔ་ལས་ལོག་སྟེ་ར་སྤྲིང་དགོཔ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ལཱ་འདི་གི་དོན་ལས་འགྲོ་སོང་ཚུ་ཡང་ཧེ་མ་ལས་འགུལ་འདི་གི་དོན་ལས་བགོ་བཀྲམ་འབད་དེ་ཡོད་མི་མ་དངུལ་ནང་ལས་བཏང་དོ་ཟེར་ཨིན་མས། ཏེ་མ་དངུལ་འདི་ཡང་ལཱ་གི་སྤུས་ཚད་མེད་མི་ལུ་བརྟེན་ཁག་འབག་འདི་ལུ་མ་བྱིན་པར་ཡོདཔ་སྦེ་ཨིནམ་ད་ཁག་འབག་འདི་ཡང་སྤྱི་ཟླ་བདུན་པའི་ནང་ཆ་མེད་བཏང་ནུག། འགོ་དཔོན་ཚུ་དང་འཁྲིལཝ་ད་ལཱ་ཚུ་ཡང་ཤུལ་མའི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིནམ་ད་མཐུན་རྐྱེན་འདི་རྐྱབ་ཚར་བའི་ཤུལ་མ་འབྲུག་གློག་མེ་ལས་འཛིན་ལུ་རྩིས་སྤྲོད་ནི་ཨིན་མས། ཏེ་མཐུན་རྐྱེན་རྐྱབ་ནི་གི་ལཱ་འདི་ཡང་འགྲོ་སོང་དངུལ་ཀྲམ་ས་ཡ་2བཏང་སྟེ་ན་ཧིང་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བང་ལ་དེཤ་གི་གཞུང་ཚབ་ཡིག་ཚང་འདི་ཐིམ་ཕུག་ཧེ་ཇོ་ལུ་རྐྱབ་ནི་གི་དོན་ལུ་ཏེ་ད་རེས་ས་ལ་རྟེན་འབྲེལ་འབད་མི་དང་གཅིག་ཁར་ལས་རིམ་ལས་འགུལ་གྱི་ལཱ་ཡང་འགོ་བཙུགས་ཡོདཔ་ཨིན་མས། ཏེ་ཡིག་ཚང་འདི་ཡང་ས་ཆ་ཨེ་ཀར་52ནང་རྐྱབ་ནི་ཨིནམ་ད་ཏེ་ས་ཆ་འདི་སྤྱི་ལོ་2017ལུ་ཏེ་འབྲུག་གཞུང་གིས་བང་ལ་དེཤ་གཞུང་ལུ་ཕུལ་ནུག། ཡིག་ཚང་འདི་གི་དོན་ལུ་མགྲོན་ཁྱིམ་བཞི་རྐྱབ་ནི་སྦེ་ཡོད་ས་ལས་ཏེ་དེ་ནང་གཞུང་ཚབ་ཀྱི་ཡིག་ཚང་དང་སྡོད་ཁྱིམ་དེ་ལས་འགོ་དཔོན་ཚུ་གི་ཁྱིམ་དང་དེ་ལས་སྤྱི་དོན་ཁང་ཚུ་རྐྱབ་ནི་ཨིན་མས། ཏེ་ལས་འགུལ་འདི་ཡང་ལོ་གཅིག་དང་ཟླཝ་དྲུག་ནང་རྐྱབ་ཚར་བའི་རེ་བ་ཡོདཔ་ཨིན་མས། ཏེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ལུ་ཕྱི་འབྲེལ་གྱི་མཐུན་ལམ་འདི་སྤྱི་ལོ་1973ལུ་གཞི་བཙུགས་འབད་ནུག། རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་དོ་ཡོདཔ་ཨིན་རུང་ཏེ་སྒེར་གྱི་སྨན་བཙོང་མི་གི་ཚོང་ཁང་ཚུ་ཡང་ཁག་ཆེཝ་སྦེ་ར་ཡོདཔ་ཨིན། ཏེ་དེ་ཡང་སྒེར་གྱི་སྨན་བཙོང་མི་ཚོང་ཁང་ཚུ་གིས་ནཝ་ཚཝ་ཆུང་ཀུ་རེ་ཐོན་མི་ཚུ་ལུ་ཏེ་སྨན་བཅོས་ཀྱི་ཞབས་ཏོག་ཚུ་བྱིན་མི་དེ་གིས་སྨན་ཁང་ནང་ལུ་ནདཔ་ལེ་ཤ་སྦེ་འོང་མི་ལས་མར་ཕབ་འབད་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཨིན་རུང་ཀྲོང་གསར་ལུ་སྒེར་གྱི་སྨན་བཙོང་མི་གི་ཚོང་ཁང་ཅིག་མེདཔ་ལས་ཏེ་མི་ཚུ་གིས་སྨན་བཙོང་སའི་གི་ཚོང་ཁང་ཅིག་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། ཀྲོང་གསར་ཁྲོམ་ཁར་སྨན་གྱི་ཚོང་ཁང་ཅིག་ཡོད་མི་དེ་ཡང་ལོ་བཞི་དེ་ཅིག་གི་ཧེ་མ་ལས་སྒོ་བསྡམས་པའི་ཤུལ་ད་ལྟོ་ཚུན་ཚོད་སྨན་བཙོང་མི་ཚོང་ཁང་ཅིག་ཡང་མེདཔ་སྡོད་ནུག། དེ་གིས་སྦེ་མི་ཚུ་ནཝ་ཚཝ་ཆུང་ཀུ་རེ་ཐོན་རུང་གསོ་བའི་སྨན་ཁང་ནང་ལུ་ར་འགྱོ་དགོཔ་ཐོན་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་མི་ལ་ལུ་ཅིག་སྨན་ཚོང་ཁང་ནང་ལས་ཉོ་བཟའ་དགོ་མི་ཚུ་སྨན་ཉོ་བར་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་འགྱོ་དོ་ཡོདཔ་སྦེ་ཨིན་མས། People here are facing numerous problems regarding medical issues. ནཱ་ལུ་སྨན་བཙོང་སའི་ཚོང་ཁང་མེདཔ་ལས་མི་ཚུ་ལུ་སྟབས་མ་བདེཝ་ལེ་ཤ་ཐོནམ་མས། དེ་ཡང་ན་ཟུག་འཇོམས་ནི་གི་སྨན་ཅིག་ཉོ་ནི་གི་དོན་ལུ་བུམ་ཐང་ལུ་འགྱོ་ནི་དང་ཡང་ཅིན་གཞན་མི་རྫོང་ཁག་ཚུ་ནང་སྡོད་མི་སྤུན་ཆ་ཚུ་ལུ་ཉོ་སྟེ་བསྐྱལ་དགོ་པས་སླབ་དགོ་པས། Which is very inconvenient for all of us all the time. རོང་ཚ་ལུ་མེ་ཌི་ཀཱལ་ཤོབ་མེད་པར་ལོ་མང་ཡང་ཅིག་ཡར་སོ་ཡི་ཟེར་ཞུ་ནི། ཏེ་ཐེངས་ཐེངས་སྨན་ཁང་ནང་ལུ་འགྱོ་བའི་སྒང་ལས་སྨན་ཆ་ཚང་སྦེ་ཡར་ཐོབ་མ་ཚུགས་པའི་སྒང་ལས་ནཱ་མེ་ཌི་ཀཱལ་ཤོབ་ནང་ལུ་ཉོ་སླབ་པའི་སྒང་ལས་ཏེ་ཐེངས་ཐེངས་བུམ་ཐང་འགྱོ་དགོ་པས། ཐེངས་ཐེངས་དབང་འདུས་ལུ་ཕར་འགྱོ་དགོ་པས་འབད་བའི་སྒང་ལས་ང་བཅས་ནཱ་རོང་ཚ་གི་མི་སེར་ཚུ་ལུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད་ཟེར་ཞུ་ནི། Without having any medical shop in the community is leading us to limit. སྨན་གྱི་ཚོང་ཁང་མེདཔ་ལས་མི་མང་ཤོས་ཅིག་ར་སྨན་ཉོ་བར་ལམ་ཐག་རིང་སར་འགྱོ་དགོ་པས། དེ་ནང་དོ་ནི་ལས་ཨམ་སྲུ་ཚུ་ལུ་སྨན་དུས་ཚོད་ཁར་མ་ཐོབ་པའི་སྒང་ལས་ཁག་ཆེ་བའི་སྨན་བཅོས་ཚུ་དུས་ཚོད་ཁར་འབད་མི་ཚུགས་པས། དེ་གིས་སྦེ་ཐེངས་ཐེངས་སྨན་གྱི་གོང་ཐེབས་སྤྲོད་དེ་ཡོངས་འབྲེལ་བརྒྱུད་དེ་ཉོ་དགོཔ་ཐོནམ་མས། And it can lead to higher cost. ཏེ་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་རྫོང་ཁག་ནང་ལུ་སྨན་བཙོང་སའི་ཚོང་ཅིག་དགོཔ་ཁག་ཆེཝ་འདུག་ཟེར་ཨིན་མས། དེ་གིས་སྦེ་ཁོང་གི་ཧོངས་ལས་ཡང་ཁྱད་ཚད་ཚང་མི་ཚུ་ལུ་སྨན་གྱི་ཚོང་ཁང་བཙུགས་དགོ་པའི་སྐོར་ལས་སླབ་དོ་ཡོདཔ་མ་ཚད་འཕྲུལ་རིག་གི་རྒྱབ་སྐྱོར་ཡང་འབད་ནི་སྦེ་སླབ་རུང་སྨན་གྱི་ཚོང་ཁང་བཙུགས་མི་གཅིག་ར་ཐོན་མ་བཏུབ་ཟེར་བཤད་ཅི། མི་ཚུ་གིས་སྨན་བཙོང་སའི་མཐུན་རྐྱེན་དགོཔ་ཆེ་མ་བཏུབ་མི་ཅིག་ཁྱད་ཚད་ཚང་དགོཔ་ཡོད་མི་ལུ་བརྟེན་ཏེ་ཨིན་མས། ཏེ་དེ་ཡང་འབྲུག་གི་སྨན་གྱི་བཅའ་ཡིག་དང་སྒྲིག་གཞི་2019ཅན་མ་དང་འཁྲིལ་བ་ཅིན་སྨན་གྱི་ཚོང་ཁང་དགོཔ་ཆེ་དགོ་པ་ཅིན་དགོཔ་ཆེ་མི་ཏེ་མི་ངོམ་དེ་གིས་འབྲེལ་བ་ཡོད་པའི་གི་ཆོས་ཚན་ནང་ལུ་གཙུག་ལག་ཤེས་ཚད་དང་གཅིག་ཁར་ལུ་ལོ་2ཀྱི་ལཱ་གི་ཉམས་མྱོང་དང་ཏེ་ཡང་ཅིན་འབྲེལ་བ་ཡོད་པའི་གི་ཆོས་ཚན་ནང་ལུ་གཙུག་ལག་འོག་མའི་གི་ཤེས་ཚད་དང་གཅིག་ཁར་ལོ་5གི་ལཱ་གི་ཉམས་མྱོང་དགོཔ་སྦེ་ཨིན་མས། ཏེ་དེ་གིས་སྦེ་ཀྲོང་གསར་ལུ་དེ་བཟུམ་གྱི་ཁྱད་ཚད་ཚང་མི་མི་ངོམ་ཅིག་མ་ཐོན་ཚུན་ཚོད་སྨན་གྱི་ཚོང་ཁང་བཙུགས་མི་མི་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་སེང་གེས་སྙན་ཞུ་འབདཝ་ཨིན། རྒྱལ་ཁབ་ནང་མི་ཚུ་གི་བཞེས་སྒོ་བཟའ་ཐངས་དང་འཚོ་བའི་གནས་སྟངས་ཚུ་འགྱུར་བ་འགྱོ་མི་ལུ་བརྟེན་ཏེ་འབུ་ཉེན་མེད་པའི་ནད་གཞི་ཐོབ་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཨིན་རུང་ཕུན་ཚོགས་གླིང་རྒེད་འོག་ནང་ལུ་མཐའ་ཟུར་གྱི་ས་གོ་ཅིག་ཨིན་མི་གླིང་སྡེ་སྤྱི་འོག་ནང་ལུ་གསོ་བའི་གཞི་རྟེན་སྨན་ཁང་གསརཔ་ཅིག་དགོཔ་ཆེ་མི་དེ་གིས་ཏེ་མི་ཚུ་ལུ་འབུ་ཉེན་མེད་པའི་ནད་གཞི་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་ཏེ་འདུག། ཏེ་ཟླཝ་དག་པ་ཅིག་གི་ཧེ་མ་སྒོ་ཕྱེ་མི་གླིང་སྡེ་གསོ་བའི་གཞི་རྟེན་སྨན་ཁང་ནང་ལུ་འབུ་ཉེན་མེད་པའི་ནད་གཞི་ཐོབ་མི་གི་གྱངས་ཁ་ཚུ་ཡར་སེང་འགྱོ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་ཁ་ལས་གླིང་སྡེ་སྤྱི་འོག་ནང་ལྷོད་ལྷོད་སྣུམ་འཁོར་ནང་དུས་ཡུན་ཆུ་ཚོད་2དེ་ཅིག་འགྲོ་འགྲུལ་འབད་དགོ་དོ་ཡོདཔ་ཨིན་མས། དེ་མ་ཚད་གནམ་བྱཱར་ལུ་ས་རུད་ཚུ་ཆད་མི་ལས་བརྟེན་འཁོར་ལམ་ཚུ་བསུབ་དོ་ཡོདཔ་ལས་སྤྱི་འོག་དེ་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། དེ་གིས་སྦེ་སྤྱི་འོག་དེ་ནང་སྡོད་མི་མི་ཚུ་གིས་གསོ་བའི་ཞབས་ཏོག་ཚུ་ལེན་ནི་ནང་ལཱ་ཁག་བཏང་སྟེ་སྡོད་ནུག། ཨིན་རུང་གསོ་བའི་གཞི་རྟེན་སྨན་ཁང་ཅིག་སྒོ་ཕྱེ་མི་ནང་ལས་མི་ཚུ་ལུ་གསོ་བའི་གཞི་རྟེན་ཞབས་ཏོག་ཚུ་བྱིན་དོ་ཡོདཔ་ལས་ཕན་ཐོགས་ཏེ་འདུག། ཏེ་སྨན་ཁང་དེ་ནང་གནད་དོན་མང་ཤོས་ཅིག་ར་འབུ་ཉེན་མེད་པའི་ནད་གཞི་ཐོབ་མི་ཚུ་ཐོན་དོ་ཡོདཔ་ད་དེ་ཡང་ཟླཝ་གཅིག་གི་ནང་འཁོད་གནད་དོན་ཁག་40དེ་ཅིག་ཐོ་བཀོད་འབད་ས་ལས་10དེ་གནད་དོན་ཚབས་ཨིན་མས། ཏེ་ཟླཝ་གཅིག་གི་ནང་འཁོད་ལུ་ང་ནཱ་ལཱ་འབད་འབད་བལྟཝ་ད་ལུ་ཏེ་མང་ཤོས་ར་རོགས་མི་སེར་འདི་ཚུ་ནཱ་ལུ་ཞབས་ཏོག་ལེན་པར་འབྱོན་མི་འདི་ཚུ་མང་ཤོས་ར་ཨ་ནི་མ་བུ་བའི་ནད་གཞི་གི་འདི་ཚུ་ཞབས་ཏོག་ལེན་པར་འོང་ནི་འདུག་ཟེར་ཞུ་ནི་ལགས། མ་བུ་བའི་ནད་གཞི་གི་གྲས་ལས་གུ་རམ་གྱི་ནད་གཞི་དེ་ལས་ཨ་ནི་ཁྲག་ཤུགས་ཨ་ནི་ཚུ་མང་ཤོས་ར་ཨ་ནི་ཚུ་འོང་ནི་འདུག་ཟེར་ཞུ་ནི་ལགས། ཨེ་མར་ཇེན་སི་མམ་ག་རི་བོ་ལོང་ད་ཁེ་རི་ག་རི་ཨོང་དེ་ན་རེ་ས། ཧེ་མ་གསོ་བའི་ཞབས་ཏོག་ལེན་པར་ཕུན་ཚོགས་གླིང་ལུ་འགྱོ་དགོཔ་ཐོན་པའི་སྐབས་འགྲོ་སོང་སྦོམ་སྦེ་གནསཔ་ཨིན། དེ་ཡང་མི་ངོམ་རེ་གིས་འགྲོ་སོང་ཉེ་གྲངས་500དེ་རེ་བཏང་དགོ། ཨིན་རུང་ད་རེས་ནཱ་ལུ་སྨན་ཁང་ཅིག་ཡོདཔ་ལས་ཕུན་ཚོགས་གླིང་ལུ་འགྱོ་མི་དགོ་པས། लिन्थ्यो गाडीभाडा पनि। अहिले मान्छेहरूलाई एकदम खुसी छ होला। अनि जति ད་ལས་ཕར་མི་ཚུ་སྨན་ལེན་ནི་དང་སྨན་ཁབ་ཚུ་རྐྱབ་ནི་གི་དོན་ལས་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ལས་སེམས་དགའ་སྟེ་ཡོད། र हामीलाई पनि एकदम फाइदा छ। ཨིན་རུང་སྨན་ཁང་འདི་ནང་ལས་བྱེདཔ་ལངམ་སྦེ་མེདཔ་ལས་སྨན་བཅོས་ཀྱི་ཞབས་ཏོག་དང་སྨན་ཁབ་ཕྱག་རྟགས་རྐྱབ་ནི་དེ་ལས་བདག་སྐྱོང་དང་འབྲེལ་བའི་ལཱ་ཚུ་ག་ར་གསོ་བའི་ལས་རོགསཔ་དེ་གིས་འབད་དགོཔ་ཐོན་ཏེ་འདུག། जति अब सामान नभएको चाहिँ अब सरकारले अब बिस्तारै ད་རེས་སྨན་ཁང་འདི་ནང་གསོ་བའི་ལས་རོགསཔ་གཅིག་ལས་བརྒལ་མེད་པའི་ཁར་ཁག་ཆེ་བའི་ཅ་ཆས་དང་མི་སྟོབས་མ་ལང་པའི་དཀའ་ངལ་འདུག། ཏེ་ག་དེམ་ཅིག་སྦེ་གསོ་བའི་ལས་རོགསཔ་འདི་ཞལ་འཛོམས་དང་གཞུང་འབྲེལ་ལཱ་གི་དོན་ལས་ཕྱི་ཁ་ལས་ཕར་འགྱོ་བ་ཅིན་ནདཔ་བལྟ་མི་ག་ཡང་མི་འོང་ནི་མས། དེ་གིས་སྦེ་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་གནང་བ་ཅིན་བཀའ་དྲིན་ཆེ་ནི་མས། चाँडै गरेर अर्को स्टाफ पनि दिओस् भन्ने हाम्रो अनुरोध छ होला। ད་ལྟོ་ང་བཅས་ནཱ་སྨན་ཁང་འདི་གསརཔ་འབད་ནི་དེ་གིས་ང་བཅས་ནཱ་ལུ་ཅ་ཆས་དེ་ཚུ་འདི་ཐང་འདི་ར་ཞུ་དགོ་པས། ག་ར་ཚངམ་སྦེ་འདི་མེད་ཟེར་ཞུ་ནི་ལགས། གི་ད་ལྟོ་ང་བཅས་ཀྱིས་ཁོང་ང་འབད་དེ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་ཅ་ཆས་ཀྱི་གྲས་ལས་ང་བཅས་ནཱ་ལུ་ངེས་པར་དུ་དགོཔ་འདི་ང་བཅས་ཨ་ནི་ཨིས་ཊ་རའིལ་ཟེར་སླབ་མས་པ་ལགས། ཨིས་ཊ་རའིལ་འབད་ནི་གི་ཨ་ནི་ཨོ་ཊོ་ཀླེབ་འདི་ལགས། ཨ་ནི་མར་འདི་ཚུ་འཆོ་འཆོ་ནི་གི་མར་རེ་འདི་ཚུ་བཙོ་ནི་གི་དོན་ལས་ཨ་ནི་འདི་ང་བཅས་ངེས་པར་དུ་དགོཔ་ཡོད་ཟེར་ཞུ་ནི་ལགས། ཏེ་ གཅིག་འདི་ཨོག་སི་ཇེན་སི་ལིན་ཌར་ཨིན་མས། ཨོག་སི་ཇེན་སི་ལིན་ཌར་ཡང་འདི་ང་བཅས་ངེས་པར་དུ་དགོཔ་འདུག་ཟེར་ཞུ་ནི། ཏེ་སྤྱི་འོག་འདི་ཁའི་མི་ཚུ་སྨན་ཁང་འདི་ནང་གསོ་བའི་ལས་བྱེདཔ་ལངམ་སྦེ་བཙུགས་ནི་ལུ་སྒུག་དགོཔ་ཐོན་ནི་ཨིན་རུང་ད་རེས་གསོ་བའི་ཞབས་ཏོག་ལེན་པར་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ལས་སེམས་དགའ་སྟེ་འདུག། ད་རེས་གླིང་སྟེང་སྤྱི་འོག་ནང་ཁྱིམ་གུང་པ་250་དེ་ཅིག་ཡོདཔ་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་དང་འབྲུག་རྐང་རྩེད་ཚོགས་པ་དེ་ལས་ཨམ་སྲུའི་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཏེ་རྐང་རྩེད་བརྒྱུད་དེ་ཕོ་མོ་འདྲ་མཉམ་ཡར་དྲག་གཏང་ཐབས་ལུ་དམིགས་ཏེ་Kick for Equality་ཟེར་མི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་གིས་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཚུ་གི་ཐད་ཁར་གོ་བརྡ་སྤེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་རིམ་འདི་ཡང་ཁ་ཙ་དགེ་ལེགས་ཕུག་ལུ་སྦེ་རྐང་རྩེད་འགྲན་བསྡུར་ཅིག་འབད་དེ་འགོ་བཙུགས་ནུག། ཏེ་ལས་རིམ་འདི་ནང་ན་གཞོན་དང་ལུས་རྩལཔ་ཨམ་སྲུ་ཚུ་གྲལ་ཁར་གཏོགས་བཅུག་སྟེ་ཏེ་མི་སྡེ་ནང་ལས་ཕར་ལེགས་བསྒྱུར་འབད་ནི་ནང་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པའི་གནས་སྡུད་སྐུ་ཚབ་ཀྱིས་སླབ་མི་ནང་ལུ་ཏེ་ལས་རིམ་འདི་ཨམ་སྲུ་དང་བུམོ་ཚུ་གི་དོན་ལས་ནད་རིགས་དང་རྩུབ་སྤྱོད་ཚུ་མེད་པའི་མི་སྡེ་བཟོ་ནི་གི་གོ་སྐབས་ཅིག་ཨིནམ་སྦེ་བཤད་ཅི། ད་རུང་སྐུ་ཚབ་དེ་གིས་བཤད་མི་ནང་ལུ་ཨམ་སྲུ་དང་བུམོ་ཚུ་ལུ་རྩུབ་སྤྱོད་འབད་ནི་འདི་འགྲོ་བ་མིའི་དབང་ཆ་ལས་འགལ་བ་ཨིནམ་མ་ཚད་མི་མང་འཕྲོད་བསྟེན་གྱི་ཐད་ཁར་ཡང་ཏེ་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ཅི། དེ་གིས་སྦེ་རྩུབ་སྤྱོད་རྩ་མེད་བཏང་ནི་འདི་དམིགས་གཏད་ལས་ལྷག་སྟེ་ཏེ་མི་ག་ར་ལུ་འགན་ཁུར་ཕོག་ཟེར་ཨིན་མས། གསར་སྤང་ལུ་ཚར་གཅིག་ཏེ་རྐང་རྩེད་ཕུཊ་སཱལ་གྱི་ཚོང་འབྲེལ་འདི་ལེགས་ཤོམ་སོང་སྟེ་ཡོདཔ་ཨིན་རུང་ད་རེས་ནངས་པ་དེ་གི་ཚོང་འབྲེལ་འཐབ་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ལས་ཏེ་ཚོང་འདི་ལེགས་ཤོམ་ཅིག་འགྱོ་མ་བཏུབ་པར་འདུག། ཏེ་ད་རེས་རྫོང་ཁག་དེ་ནང་རྐང་རྩེད་ཕུཊ་བོལ་གྱི་ཐང་དགུ་ཡོདཔ་ལས་ཏེ་རྩེད་ཐང་ཚུ་དུས་ཚོད་མང་ཤོས་ཅིག་ར་རྐང་རྩེད་རྩེད་མི་མེད་པར་ཏེ་སྟོངམ་སྦེ་བཞག་དགོཔ་ཐོན་ཏེ་ཡོདཔ་ཨིན་མས། ལོ་གསུམ་གྱི་ནང་འཁོད་གསར་སྤང་རྫོང་ཁག་ནང་རྐང་རྩེད་ཕུཊ་སཱལ་གྱི་རྩེད་ཐང་དགུ་ལུ་ཡར་སེང་སོང་ནུག། དེ་གིས་སྦེ་ད་རེས་རྐང་རྩེད་ཐང་གི་ཇོ་བདག་ཚུ་ཁོང་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་མ་བཏུབ་པར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་ཨ་རྟག་འབད་བ་ཅིན་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་བདེ་སྐྱིད་གླིང་ལུ་ཡོད་མི་ཆོས་རྒྱལ་ཕུཊ་སཱལ་གྱི་རྩེད་ཐང་འདི་ནང་རྐང་རྩེད་རྩེད་མི་ལེ་ཤ་འོང་དོ་ཡོད་རུང་ད་རེས་རྐང་རྩེད་རྩེད་མི་དེ་ཅིག་ར་མི་འོང་མས་ཟེར་བཤད་ཅི། འབད་བ་ཅིན་འདི་བི་ཛི་ནེས་ཨ་ཙི་ལེགས་ཤོམ་སྦེ་ར་འགྱོ་དོ་ཡོད་ལགས། དེ་ལས་ཨ་ནི་ད་ཆོས་འཁོར་གླིང་དང་འཇིགས་མེད་གླིང་གི་ཨ་ནི་ཕུཊ་སཱལ་ཨ་ནི་གསརཔ་འགོ་བཙུགས་ཞིནམ་ལས་ཨ་ཙི་ཅིག་ནཱ་ལུ་ཨ་ནི་བི་ཛི་ནེས་ཨ་ནི་ཌའུན་འབད་ནི་འགོ་བཙུགས་ཡོད་ལགས། དེ་བཟུམ་སྦེ་གཞན་མི་ཕུཊ་སཱལ་གྱི་ཚོང་འབྲེལ་འཐབ་མི་ཚུ་གིས་ཡང་ད་རིམ་རྐང་རྩེད་ཐང་གི་ཁང་གླ་ཡང་ཐོབ་མ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ང་གིས་ནཱ་ད་ཨེ་ཐ་ནི་བཞག་མི་ད་ཀསི་ཊ་མར་འདི་ཚུ་མངམ་ང་སྦེ་ཚུ་མི་འོང་ག་ཟེར་ང་ར་གིས་རེ་བ་ད་ཨ་ནི་སྦེ། ཏེ་མངམ་འདི་ད་ད་ནཱ་ག་ཏེ་ར་འབད་རུང་ཚ་ག་ཏེ་ལེགས་ཟེར་ས་འོང་མི་པ་ལགས། ཁོང་གིས་ག་དེམ་ཅིག་སྦེ་ག་དེམ་ཅིག་ནུམ་ཅིག་ཡོདཔ་ཅིག་ཨ་ནེམ་ཅིག་ལུ་ཁོང་གིས་བལྟ་སྦེ་ཨ་ནི། ནཱ་གི་མི་ལེ་ཤ་ཨིན་ཊ་རེསཊ་ལུ་འདི་ཚུ་ཨ་ནི་འབད་ནི་འདི་ཨ་ཙི་ཨོལ་མོསཊ་འགྱོ་དེས་པ་ལགས། དེ་ལས་ད་ཨ་ནི་འདི་རྩེད་མི་མངམ་ཅིག་འོང་། དེ་ལས་ལ་ལུ་མངམ་ཨོསི་ཊ꯭ރེ་ལི་ཡ་འགྱོ་དོ་ཟེར། དེ་ལས་ཨིན་ཌསི་ཊི་རི་ཡལ་འདི་ཚུ་མར་ཤིཕ་འགྱོ། དེ་ལས་འདི་ཚུ་ཁ་འདི་ཚུ་མི་ཡང་ལེ་ཤ་འགྱོ། དེ་ལས་ཨ་ནི་ཌའུན་ཅིག་ཧེ་མ་ལས་འགྱོ་50%་འདི་ཅིག་མར་ར་འགྱོ་ཡོད་ལགས། ད་རུང་ཁོང་ཚོང་པ་ཚུ་གིས་སླབ་མི་ནང་ཚོང་ལཱ་འདི་ག་དེ་སྦེ་འབད་ན་ཡང་མ་ཤེས་པར་ཡོད་ཟེར་ཨིན་མས། ཨིན་རུང་དངུལ་ཁང་ཚུ་ནང་སྐྱིན་འགྲུལ་བཏབ་དགོཔ་ཡོདཔ་ལས་ཚོང་ལཱ་འདི་གིས་ཚོང་ལཱ་མེད་དེ་འབད་རུང་འཕྲོ་མཐུད་དེ་ར་འབད་དགོ་པས་ཟེར་བཤད་ཅི། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེའི་སྒོ་ཁ་ལས་ད་རིས་བཀྲ་ཤིས་སྒང་བཀང་ལུང་འོག་མིན་ཆོས་འཁོར་རྩེའི་མཐོ་རིམ་བཤད་གྲྭའི་དབུ་འཛིན་གོང་འོག་གཉིས་ལུ་བཀྲ་ཤིས་ལེགས་དར་གནང་ཡི། བང་ལ་དེཤ་གི་གཞུང་ཚབ་ཡིག་ཚང་འདི་ཐིམ་ཕུག་ཧེ་ཇོ་ལུ་རྐྱབ་ནི་གི་དོན་ལུ་ད་རིས་ས་ལ་གཏན་འབེབས་འབད་མི་དང་གཅིག་ཁར་ལཱ་ཡང་འགོ་བཙུགས་ཡོདཔ་ཨིན་མས། དགེ་ལེགས་ཕུག་ལུ་རྐང་རྩེད་བརྒྱུད་དེ་ཕོ་མོ་འདྲ་མཉམ་ཡར་དྲག་གཏང་ཐབས་ལུ་དམིགས་ཏེ་Kick for Equality་ཟེར་མི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཏེ་ལ་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་10པའི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་སྐྱེད་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གནམ་གཏོང་ལེན་འབད་ནི་ཏེ་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་དྲོ་པ་ཆུ་ཚོད་9དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་17་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་གནམ་གཏོང་ལེན་འབད་ནི་དང་གཤིན་པོའི་གི་ལས་སྣ་འབད་ནི་དེ་ལས་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་17འདི་དང་ཉིནམ་2ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ག་ཅི་འབད་དོ་སྨོ། ཁྲོ་དང་བཅས་པའི་ཐིང་བ་ཡང་ཅིག་ཚུ། ད་ང་བཅས་ཀྱི་ལོ་ཐོག་ཚུ་འབུཔ་དང་སེམས་ཅན་གྱིས་ཟ་ཟ་ཡི། ཐབས་ཤེས་ཅིག་ནཱ་གིས་སྟོན་དགོ་པས་མས། དེ་མ་ཚད་ཨམ་བཟང་མོ་གིས་ཆུ་གི་དཀའ་ངལ་ཐོན་ཐོན་ས་ར་འདུག། དེ་བྱུང་བ་ཏེ་ད་ཕར་ལུ་དཀའ་ངལ་བྱུང་བྱུང་ས་ར་ཡོད། བཞུགས་བཞུགས་ལགས། བཞུགས་བཞུགས། ཨ་ནི་འདི་ཁྱེད་གཡུས་ཁའི་མི་ཚུ་གི་དཀའ་ངལ་སྦོམ་ཤོས་ཅིག་ཨིན་པས་མས། ཏེ་ཨ་ནི་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ཁྱེད་ཚུ་སླབ་ནི་ཅིག་ཡོད་ག། ཁྱེད་ཚུ་སླབ་ནི་ཅིག་ཡོད་པ་ཅིན་ང་བཅས་ཤུལ་ལས་ཞིབ་དཔྱད་འབད་བའི་སྐབས་ཕན་ཐོགས་ནི་མས་པ། དེ་ཚུ་གི་སྐོར་ལས་འདི་ཏེ་ད་ཐེངས་ཚེ་ང་ཞུ་ནི་མེད་ལགས། དེ་འབདཝ་ད་ང་བཅས་རྒེད་འོག་ནང་ལུ་འགོ་ཁྲིདཔ་འགོ་དང་པ་ཨམ་སྲུ་སྐྱེས་ཞིནམ་ལས་ལམ་ལུགས་སྲོལ་ཚུ་ག་ར་མར་ཉམས་འགྱོཝ་མ་ཚད་ང་བཅས་གཡུས་ཁ་ལུ་དཀའ་ངལ་ཐོན་ཐོན་ས་ར་ཡོད་ལགས། ལགས་མས། ཁྱེད་ནཱ་གིས་གསུང་མི་འདི་ལེགས་ཤོམ་སྦེ་ཧ་ཅིག་མ་གོ་བས། ཨིན། ཐད་རི་བ་རི་བདེན། ཏེ་ཨཔ་དག་པ་གིས་སླབ་དོ་བཟུམ་ཨིན། དེ་བཟུམ་མའི་གི་ལས་རིམ་ལུ་ང་བཅས་ཀྱིས་གསོལཝ་འབད་དེ་གིས་ད་དཀའ་ངལ་ལས་ནཱ་ང་བཅས་གཡུས་ཁ་ལུ་བྱུང་དོ། ཧེ་མ་ལས་ར་སླབ་ས་ར་ཡོད། ཨམ་སྲུ་གིས་ཕོ་སྐྱེས་ཀྱི་སྐྱེས་རབས་གོ་མི་བཏུབ་ཟེར། ཨམ་སྲུ་དང་ཕོ་སྐྱེས་ཀྱི་བར་ན་ལུ་སྐྱེས་རབས་དགུ་ཡོད་ཟེར་སླབ་ཨིན། ད་འགོ་ཁྲིདཔ་འདི་ཨམ་སྲུ་སྐྱེས་སྦེ་སྦེ་ད་གནམ་མེད་ས་མེད་གདོང་ལེན་ཐོན་དོ། དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ང་བཅས་ཀྱིས་བརྟག་ཞིབ་འབད་གེ། དེ་འབདཝ་ད་ནཱ་བུ་ཚུ་གིས་མནོ་མི་འདི་རྩ་དང་སྤུ་ལས་མི་བདེན། དེ་འབད་བ་ཅིན་དཀའ་ངལ་འདི་ག་ཏེ་ལས་བྱུངམ་ཨིན་ན་ནཱ་གིས་ཚར་གཅིག་གསུང་གནང་ལགས། ཨིན་མས་ཏེ་ལགས། ནཱ་གིས་ཚར་གཅིག་གསུང་ཤིག་ལགས། ང་གིས་ཚར་གཅིག་བརྟག་ཞིབ་འབད་བལྟ་གེ། དེ་འབདཝ་ད་ཁྱེད་ཚུ་ལུ་དཀའ་ངལ་བྱུང་མི་འདི་ཁྱེད་རའི་གཡུས་ཁར་རྒཔོ་ཨམ་སྲུ་ཅིག་འབད་ནི་འདི་གིས་རྩ་དང་སྤུ་ལས་མེན། ང་རའི་གཡུས་ཁར་འབད་རུང་རྒཔོ་ཨམ་སྲུ་ཅིག་ཨིན། དེ་འབདཝ་ད་ང་བཅས་ལུ་དཀའ་ངལ་འདི་བཟུམ་བྱུང་བྱུངམ་མེད། ཏེ་ཕྱི་རྒྱལ་ལས་ཕར་འབད་རུང་གོ་གནས་ཅན་གྱི་ས་ཁོངས་ནང་ཨམ་སྲུ་འགོ་ཁྲིདཔ་ལེ་ཤ་ཡོད། དེ་འབདཝ་ད་ཁོང་ཚུ་གི་ལཱ་ཚུ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས། རེ་ཅིག་སྐབས་གོ་གནས་ཅན་གྱི་ས་ཁོངས་ནང་ཕོ་སྐྱེས་སྐྱེས་ཏེ་འབད་རུང་དཀའ་ངལ་ལེ་ཤ་བྱུང་བྱུངམ་མས། ད་དེ་སྦེ་ར་ཨིན་པ་ཅིན་ཐབས་དང་གནས་སྐབས་ཅིག་ནཱ་གིས་སྟོན་ཤིག། ད་ང་ཞུ་ནི་ཟེར་རུང་ཁྱེད་ཚུ་གིས་མནོ་དོ་བཟུམ་སྦེ་མནོ་སྡོད་པ་ཅིན་ཨམ་སྲུ་ཚུ་ལཱ་འབད་ནི་དང་ལྕོགས་གྲུབ་སྟོན་ནི་ལུ་གནམ་མེད་ས་མེད་བར་ཆད་རྐྱབ་འོང་། དེ་ལས་ཕོ་དང་མོ་གི་བར་ན་ཉེ་རིང་བཅད་ནི་དང་རྣམ་རྟོག་སྐྱེ་ནི་འདི་བཀོ་བཞག་སྦེ་རྒྱབ་སྐྱོར་འབད་ནི་འདི་གནམ་མེད་ས་མེད་གལ་ཆེ། ད་ཁྱེད་ཀྱི་གཡུས་ཁར་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ལེགས་ཤོམ་སྦེ་བརྟག་ཞིབ་འབད་གེ་སྨོ་ང་བཅས། ང་བཅས་ཀྱིས་མནོ་དོ་བཟུམ་ཅིག་ར་འདི་མེན་མས་སྨོ། ད་ཤིག་ད་ང་བཅས་ཀྱིས་དེ་སྦེ་མནོ་སྡོད་པས་པས། ཁོང་ལྕོགས་གྲུབ་ཡོད་མི་ཨམ་སྲུ་ཚུ་ལུ་གོ་སྐབས་གསུམ་བཞག་ནི་དེ་སྨོ་ཤིག། ལོག་ཤུལ་ལས་འབད་དེ་ང་བཅས་དེ་སྦེ་ཁོང་ལུ་རྣམ་རྟོག་སྐྱེ་ནི་དང་ཉེ་རིང་ཅན་ཚུ་བཞག་སྦེ་ང་བཅས་ག་དེ་དྲག་དྲག་རྒྱབ་སྐྱོར་འབད་དགོ་པས་སྨོ་ཤིག། ཨིན་མས། ཏེ་ང་ལཱ་ཅིག་ཡོད། ད་འགྱོ་གེ་མེན་ན། ཨིན་མས། ཡར་འགྱོ་གེ། ད་འགྱོ། ལགས་སོ། ད་ད་རིས་ང་བཅས་ར་ལས་རིམ་ནང་ལུ་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཐིམ་ཕུག་ལྕང་ཟམ་ཏོག་ནང་ལུ་སྦེ་ཏེ་ཀུན་ལེགས་དབང་མོ་གིས་སྦེ་ང་བཅས་ར་ཏེ་འབྲུག་ཤར་གྱི་ལྡུམ་ར་ཟེར་ཏེ་ང་བཅས་ར་ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་ད་ཧའི་ཌོ་པོ་ནིཀསི་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ར་གིས་ས་ལག་ལེན་མ་འཐབ་པར་འབད་ཞིནམ་ལས་ཏེ་ཆུ་རྐྱངམ་ཅིག་འདི་གཡོག་བཀོལ་ཏེ་གིས་སྦེ་ཏེ་ད་རིས་ཚོད་བསྲེ་ལྡུམ་ར་གི་ལཱ་འདི་ཚུ་ཏེ་འདི་ནང་ལུ་བཙུགས་ཏེ་གིས་སྦེ་ཏེ་དེ་སྦེ་ལཱ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མོ་གིས་འདི་ཚུ་ག་དེ་སྦེ་ཏེ་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་འདི་ཚུ་ཏེ་ལཱ་འབད་ནི་འགོ་བཙུགས་ཡི་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས། ག་དེ་སྦེ་ད་རིས་ནཱ་གིས་མནོ་བསམ་ཅིག་ག་བཟུམ་བཏང་སྟེ་གིས་སྦེ་ཏེ་ང་བཅས་ར་འབྲུག་ཤར་གྱི་ལྡུམ་ར་ཅིག་བཟོ་ནི་ཟེར་ཏེ་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་གསུང་གནང་མས། ལགས་སོ། ཏེ་འགོ་དང་པ་ར་ང་གིས་ནཱ་སླེབས་པའི་ལུ་ད་རིས་ང་ལུ་གོ་སྐབས་ཨ་ནི་བཟུམ་ཅིག་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་གིས་ཨ་ནི་ད་ལྟོ་ཧའི་ཌོ་པོ་ནིཀསི་འབྲུག་ཤར་གྱི་ལྡུམ་ར་འདི་འགོ་བཙུགས་དགོ་མི་འདི་ངོ་མ་འདི་ར་ང་གིས་ཨ་ནི་ན་ཧིང་གནམ་ལོ་2021ནང་ཏེ་ང་ར་གི་ཀ་ཟིན་ཕོ་རྒནམ་ཅིག་སྦེ་ལགས། ཏེ་ཁོ་གིས་རོགས་ཧའི་ཌོ་པོ་ནིཀསི་གི་སྐོར་ལས་ཨ་ནི་བཟུམ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་བཟུམ་གནམ་མེད་ས་མེད་ཨ་ནི་བཟུམ་རོགས་ཕར་ལས་ཕར་པོ་པུ་ལར་ར་ཐལ་ཏེ་འདུག། སག་སེསི་ཕུལ་ཐལ་ཏེ་འདུག། ཏེ་ང་བཅས་འབྲུག་རྒྱལ་ཁབ་ནང་ཨ་ནི་བཟུམ་ཅིག་འབག་པ་ཅིན་ཁེ་ཕན་འོང་ནི་བཟུམ་སྦེ་འདུག། ད་ཁྱོད་ཀྱིས་ད་ཨི་ལེག་ཊི་ཀལ་དང་པ་ལམ་བིང་གི་ལཱ་འདི་ཁྱོད་ཀྱིས་ཤེས། ཧཱརཌ་ཝེར་ཚོང་ཁང་འདི་ཁྱོད་ལུ་ཡོད། ས་ཅིག་འབད་ད་ཟེར་ཨ་ནི་སྦེ་ཁོ་གིས་ཨ་ནི་བཟུམ་ཅིག་ང་ལུ་སླབ་ཐོན་ཡི་ལགས། ཏེ་ད་ཨ་ནི་ཐོནམ་ཅིག་ང་གནམ་མེད་ས་མེད་སང་ལང་ཡི་ཟེར་ཞུ་ནི། རོགས་ཕར་གྱི་ཕྱི་རྒྱལ་ཁབ་ནང་ལས་ཕར་ཨ་ནི་བཟུམ་སུ་སུ་ལས་དོ་མེད། ད་ང་བཅས་ནཱ་འབད་བ་ཅིན་ ཏེ་ད་མངམ་ད་80%་90%གི་ནང་ན་ལས་ང་བཅས་ཚེ་ས་ཨ་ནི་བཟུམ་ཅིག་མར་ལས་ང་བཅས་ར་ནང་འདྲེན་འཐབ་པའི་གི་ནང་འདྲེན་འཐབ་སྟེ་ད་ལྟོ་ཚུན་ཚོད་ང་བཅས་ཨ་ནི་སྦེ་བཟོ་མི་འབད་དེ་སྨོ་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ར་ཧའི་ཌོ་པོ་ནིཀ་གི་ཐོག་ཁར་འབག་པ་ཅིན་ཏེ་ཁེ་ཕན་རེ་ཅིག་ཡོད་པ་ཅིན་ཟེར་མནོ་བསམ་བཏང་མི་ཏེ་ས་ཅིག་ང་གིས་རི་སརཆ་ཨ་ཙི་རེ་འབད་ད་ཡི་ལགས། ཏེ་ང་བཅས་ར་གུ་གཱལ་ནང་ལས་ཕར་ཕེསི་བུཀ་ནང་ལས་ཕར་དེ་ལས་ཡུ་ཊུབ་ནང་ལས་ཕར་བལྟ་བ་ཅིན་ཨིན་མས་ལགས། ཁོ་གིས་སླབ་མི་འདི་བདེན་པས་ལགས། རོགས་ཕར་སིང་ག་པོར་ཕི་ལི་པིནས་ཨིས་ར་ཨེལ་ནང་ལས་ཕར་དེ་ལས་ཐའི་ལེནཌ་ཅའི་ན་ནང་ལས་ཕར་རོགས་ག་ར་རོགས་ཧའི་ཌོ་པོ་ནིཀ་གི་ཕར་མིང་གི་ཐོག་ཁར་པོ་པུ་ལར་ཐལ་ཏེ་འདུག། སག་སེས་ཕུལ་ཨེ་འདུག། གནམ་མེད་ས་མེད་ཤུགས་བཏོན་མི་ག་འདུག་ལགས། ཏེ་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་འབད་བལྟ་བ་ཅིན་ཟེར་ཨ་ནི་སྦེ་མནོ་བསམ་བཏང་། ཏེ་ང་གིས་ARDC་ནང་ལས་ཕར་ང་གིས་ས་ཅིག་ཁོང་གི་ཡར་ལས་ཡར་ཨ་ནི་རི་སརཆ་སེན་ཊར་ནང་ལས་ཕར་ས་ཅིག་ང་གིས་བཅར་ཡི་ལགས། ཏེ་བཅརཝ་ད་ཁོང་ཡང་འདི་ག་ང་བཅས་ཨན་ཌར་རི་སརཆ་ཨིན་ཟེར་རོགས་ཁོང་ཡང་ཨན་ཌར་རི་སརཆ་ཨིན་ཟེར་གསུངས་ཏེ་ལགས། འདི་ག་ཏེ་ད་ཁོང་གིས་ཡང་རོགས་ཨན་ཌར་རི་སརཆ་ཨིན་ཞིནམ་ལས་ད་ང་ག་ཅི་ཞུ་མ་ཤེས། ད་ཁོང་ར་ཧོང་གནང་བཅུག། ད་ང་ར་གིས་ད་གནམ་མེད་ས་མེད་སང་ལངས་ཏེ་ཏེ་སྒུག་མ་ཚུགས་ཟེར་ཞུ་ནི། ཏེ་ང་ར་གིས་སྦེ་ས་ཅིག་ཆུང་ཀུ་ཅིག་ཊ་རའི་ཡལ་གྱི་ཐོག་ཁར་འབད་བལྟ་དགོ་པས་ཟེར་མནོ་བསམ་བཏང་ད་རོགས་མ་པ་པི་ལེནཊ་འདི་ཚུ་ལེགས་ཤོམ་སྦེ་གོ་ཅི་ཨིན་ཟེར་ཞུ་ནི་ལགས། ད་འདི་འགོ་བཙུགས་པའི་གི་ནམ་དུས་ལུ་ད་ཁྱོད་ར་གིས་མ་པ་ཞིབ་འཚོལ་འདི་འབད་ནུག་སྨོ་ཤིག་ལགས། ཨིན་རུང་ར་རང་ལུ་ཡང་ཡོན་ཏན་ཅིག་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ཁྱོད་ཀྱིས་སྦྱོང་བརྡར་ཅིག་འབད་ཡི་ག་ག་དེ་སྦེ་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ། ཏེ་མ་པ་ང་གིས་གནམ་མེད་ས་མེད་སང་ལངས་སྦེ་ཏེ་ང་གིས་ས་ཅིག་ཁྱིམ་ནང་ཡང་ཆུང་ཀུ་ཅིག་བཟོ་སྦེ་བལྟ་ཡི་ལགས། ཆུ་རྐྱངམ་ཅིག་གི་ཐོག་ཁར་སྦེ་བལྟ་ཡི་ལགས། ཏེ་ང་གིས་པི་ལེནཊ་འདི་ཚུ་ལེགས་ཤོམ་སྦེ་གོ་རོ་བྱིན་མ་ཚུགས་ལགས། ཧ་ལམ་ཅིག་ལགས་ཤི་འོང་མས་ལགས། ཁོ་ཨ་འདི་ནིའུ་ཊི་རིཡེནཊསི་འདི་ཚུ་མ་ལང་མ། ཏེ་ད་ཨ་ནི་སྦེ་མི་བཏུབ་པས། ད་ང་གིས་པི་ལེནཊ་ད་ཨ་ནི་སྦེ་འབད་བ་ཅིན་ཏེ་ང་གིས་སག་སེསི་ཅིག་མི་འགྱོ་ནི་མས་ཟེར། ཏེ་ང་གིས་ཕེསི་བུཀ་ནང་ལས་ཕར་སརཆ་འབད་ད་རོགས་ཨིན་ཌི་ཡ་ནང་བི་ཀཱསི་ཟེར་ར་རོགས་ཁོ་ཡང་མར་ཧའི་ཌོ་པོ་ནིཀ་གི་ཕཱརམ་བཙུགས་ཏེ་ར་འདུག། ཏེ་ཁོ་གིས་རོགས་ཨ་ནི་བཟུམ་སྦྱོང་བརྡར་ཨོན་ལའིན་ནང་འབད་རུང་ཨོཕ་ལའིན་ནང་འབད་བྱིན་མི་གི་ཨ་ནི་འདུག་ལགས། ཁོ་གིས་ཕར་མར་ཨིན་སི་ཊི་ཊིའུཊ་སྦེ་ར་བྱིན་ཏེ་འདུག། ཏེ་ཁོ་དང་གཅིག་ཁར་མཇལ་སྦེ་ཏེ་ཁོ་དང་གཅིག་ཁར་སྦེ་ང་བཅས་ར་གི་ཨོན་ལའིན་ད་ལྟོ་འབད་བ་ཅིན་ཨོན་ལའིན་ང་བཅས་ཨ་ནི་ཝཊསི་ཨེཔ་གི་པི་ལེཊ་ཕོམ་གྱི་ཐོག་ཁར་སྦེ་ང་གིས་ཁོ་ནང་ལས་ལོ་གཅིག་གི་དེ་ནང་ང་གིས་སྦྱོང་བརྡར་ལེན་ཟེར་ཞུ་ནི་ལགས། མར་ལས་སེཊ་ཨཔ་ལས་འགོ་བཙུགས་ཏེ་ག་དེ་སྦེ་བཟོ་ན་པི་ལེནཊ་འདི་ཚུ་ག་དེ་སྦེ་བཟོ་ན་ཧར་ཝེསཊ་ག་དེ་སྦེ་ན་ག་དེ་སྦེ་འཛིན་སྐྱོང་འཐབ་ན་ཁོ་ནང་ལས་ལྷབ་ཅི་ཟེར་ཞུ་ནི་ལགས། ད་ཅི་ངོ་མ་ར་ནཱ་ལུ་ཏེ་སྦྱོང་བརྡར་འདི་ཏེ་མ་བཏུབ་བཏུབ་སྦེ་ཏེ་ནཱ་གིས་ཏེ་དེ་སྦེ་འབད་ནུག་པ་ལགས། ད་ཨ་ནི་འབདཝ་ད་ལུ་ད་རིས་གཙོ་བོ་ངོ་མ་ཅིག་ག་ཅི་དགོ་པས་ལགས། ཁོ་ལུ་ད་ང་བཅས་ར་ས་ཁར་བཙུགས་པ་ཅིན་ཚོད་བསྲེ་ལྡུམ་ར་འདི་ཚུ་ག་ཅི་ར་བཙུགས་ཏེ་འབད་ཟེར་རུང་ད་གཟོད་བཅུད་འདི་དགོ་པས་སྨོ་ལགས། ད་ཨ་ནི་འབདཝ་ད་ལུ་ས་ཁར་བཙུགས་སྦེ་འབདཝ་ད་ལུ་ས་གི་རང་བཞིན་གྱི་བཅུད་འདི་ཚུ་བྱིན་མི་མས། ད་རིས་ནཱ་ཏེ་ཆུ་གི་ལུ་བརྟེན་ཏེ་གིས་སྦེ་རྐྱངམ་ཅིག་ཏེ་དེ་འབདཝ་ད་ལུ་ཆུ་ལུ་ཡང་ང་བཅས་ཀྱིས་བཅུད་དགོ་ནི་བཟུམ་ཅིག་མཐོངམ་ཨིན་མས། ཏེ་འདི་ཚུ་ག་ཅི་ག་ཅི་འདྲཝ་ར་ལེན་དོ་ལགས། བཅུད་ཀྱི་ཐད་ཁར་འབད་བ་ཅིན་ག་དེ་སྦེ་འདུག་ལགས། ད་ང་བཅས་ཀྱིས་ད་ནཱ་གིས་གསུངས་དོ་བཟུམ་ཆུ་གི་ཐོག་ཁར་རྐྱངམ་ཅིག་འབད་ནི་འདི་ང་བཅས་ར་གི་ད་སིཌ་ལིངསི་གི་དོན་ལས་འབད་བ་ཅིན་ང་བཅས་ཀྱིས་ད་ལྟོ་ས་ཡང་ལག་ལེན་འཐབ་ནི་མེད། ང་བཅས་ཀྱིས་ས་གི་ཚབ་མ་སྦེ་རོགས་ཀོ་ཀོ་པེ་ལེཊ་ལོ་ཨོའི་སི་ཀིའུབ་ལོ་དེ་ལས་ང་བཅས་ཀོ་ཀོ་པིཊ་དང་ཀམ་པོསཊ་འདི་ཚུ་ང་བཅས་བར་མི་ཀམ་པོསཊ་འདི་ཚུ་ཨ་ནི་ལག་ལེན་འཐབ་དོ་ཟེར་ཞུ་ནི་ལགས། སིཌ་ལིངསི་གི་དོན་ལས། ཏེ་ད་སིཌ་ལིངསི་ནང་ལས་ཚུན་ཚོད་འབད་བ་ཅིན་གནམ་མེད་ས་མེད་ནིའུ་ཊི་རིཡེནཊསི་བླུག་དགོ་པའི་མིན་འདུག་པ་ལགས། ཁོ་ག་ཅི་སྨོ་ཟེར་ཁོ་ར་གི་སོན་གྱི་ནང་ན་ར་སྡོད་པས་ཟེར་ཨ་ནི་སྦེ་ཁོང་གིས་ཨ་ནི་སྦེ་གསུང་ནི་འདུག། ཏེ་ད་ང་བཅས་ར་གིས་ཚར་གཅིག་ཁོ་ཨ་ཙི་ཅིག་ཨིན་ཅི་3-4་དེ་ཅིག་འགྱོ་ཞིནམ་ལས་ང་བཅས་ཊཱནསི་པི་ལེནཊ་འབད་ནི་ཨིན་པ་ལགས་སྨོ་ལགས། སིསི་ཊེམ་ནང་ཊཱནསི་པི་ལེནཊ་འབད་ད་སྦེ་ཏེ་ང་བཅས་ནིའུ་ཊི་རིཡེནཊསི་བླུག་དགོ་པས་ལགས། ཏེ་ཨ་ནཱ་ནིའུ་ཊི་རིཡེནཊསི་བླུགཔ་ད་ང་བཅས་ཀྱིས་ཏེ་ཁོ་གི་དོན་ལས་ང་བཅས་ཀྱིས་ལ་ལུ་གིས་ཏེ་ཐུགས་བསམ་བཞེས་མི་ཡུ་རི་ཡ་ཡུསི་འབད་དོ། ང་བཅས་ཡུ་རི་ཡ་འདི་མ་པ་ལས་ཡུསི་འབད་ནི་མེད་ལགས། ཨ་ནི་འདི་ཨ་ཙི་ང་བཅས་ར་གི་གཟུགས་ལུ་གནོདཔ་མས་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་NPK་དང་མའི་ཀྲོ་ནིའུ་ཊི་རིཡེནཊ་འདི་ཚུ་ཡུསི་འབད་ནི་ལགས། ཏེ་NPK་འདི་འབད་བ་ཅིན་ད་ང་བཅས་པི་ལེནཊ་གི་གོ་རོཐ་གི་དོན་ལས་ཨིན་མས། ཏེ་མའི་ཀྲོ་ནིའུ་ཊི་རིཡེནཊ་ཡང་མ་གཏོགས་པ་པི་ལེནཊ་ལུ་ཡང་དགོ་པས། དགོ་ནི་མ་པ་ང་བཅས་ར་གཟུགས་ཀྱི་དོན་ལས་གནམ་མེད་ས་མེད་བཅུད་གཟུགས་ཀྱི་རང་གི་མི་ལུ་དགོ་པའི་གི་ཨ་ནི་གཟུགས་ཀྱི་ཨ་ནི་བཅུད་འདི་ཚུ་ག་ར་ཨ་ནཱ་འདུག་པ་ལགས། མའི་ཀྲོ་ནིའུ་ཊི་རིཡེནཊ་ནང་། ཨ་ནི་ལགས་ནཱ་གིས་ད་NPK་ཟེརཝ་ད་ལུ་ཅིག་ངོ་མ་ང་བཅས་ཀྱིས་ཧ་གོཝ་འདི་ད་ཅི་ཞུ་དོ་བཟུམ་ཨིན་མས། ང་བཅས་ར་ས་ལུ་བཙུགས་པ་ཅིན་བཅུད་འདི་རང་བཞིན་གྱིས་སྦེ་ས་གིས་སྦེ་བྱིན་མི་མས་ལགས། ད་རིས་ཆུ་ནང་བཙུགས་པའི་སྒང་ལས་ད་འདི་ནང་ལུ་བཅུད་རྫས་སྦྱོར་ང་བཅས་ཀྱིས་བླུག་དགོ་པས་ལགས། འདི་ནང་ལུ་ད་ང་བཅས་ར་གི་རྡོག་མ་བཏང་ནི་གི་དོན་ལས་འདི་ཚུ་ག་ར་ཚང་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་མོ་གིས་སླབ་མི་NPK་འདི་ཏེ་ང་བཅས་ར་ཏེ་འདི་ཚུ་གི་སྐོར་ལས་སླབ་ཨིན་མས། དེ་འབདཝ་ད་ལུ་ད་NPK་ཟེརཝ་ད་ལུ་ད་ནཱ་གིས་ད་རུང་ཅིག་མའི་ཀྲོ་ནིའུ་ཊི་རིཡེནཊསི་སླབ་ད་ལུ་འདི་ཚུ་རྫས་སྦྱོར་ག་ཅི་ག་ཅི་འདྲཝ་ར་ཚངམ་ཨིན་ན་ཨ་ནི་ཅིག་སླབ་གནང་མས། ད་NPK་འདི་ད་མ་པ་མཁྱེན་འདི་ད་མཁྱེན་དོ་ག་ར་གིས་སྨོ། NPK་འདི་ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ་ཟེར་སླབ་མས་པ་ལགས། ད་མའི་ཀྲོ་ནིའུ་ཊི་རིཡེནཊ་ནང་འབད་བ་ཅིན་ང་བཅས་ད་ལྟོ་ང་བཅས་ར་གཟུགས་ལུ་དགོ་མི་གི་བཅུད་ད་ཨའི་རོན་ལོ། ལགས། དེ་ལས་ཀེལ་ཤི་ཡམ་དེ་ལས་བོ་རོན་སལ་ཕར་དེ་ལས་མེང་ག་ནིསི་འདི་ཚུ་ག་ར་ཨ་ནཱ་ཚང་སྦེ་ཡོད་ཟེར་ཞུ་ནི་ལགས། ད་ཅི་ད་རིས་ནཱ་གི་ཁ་ཐུག་ལས་ད་འདི་ཚུ་ཅ་ཆས་ཀྱི་རིགས་ལས་བལྟ་བ་ཅིན་ག་དེ་སྦེ་འདི་ཚུ་ག་དེ་སྦེ་ནང་འདྲེན་འབད་ལགས། ཡང་ཅིན་ནཱ་ར་བཟོ་དོ་ག་ཏེ་འདི་ཚུ་ག་དེ་སྦེ་ཅིག་འབད་ལགས། ཏེ་མ་པ་ང་བཅས་ར་གི་མར་ལས་རེ་ཌི་མེཌ་སིསི་ཊེམ་འདི་ཚུ་ང་བཅས་མར་ལས་ཉོ་བ་ཅིན་གནམ་མེད་ས་མེད་གོང་མཐོ་དྲགས་འདུག་པ་ལགས། ཏེ་ང་ར་གི་ཅ་ལ་ནཱ་ལས་ང་བཅས་ར་གི་ནཱ་ལས་ཐོབ་མི་འདི་ཚུ་གི་པའིཔསི་དང་ཏེ་ང་བཅས་ར་ནཱ་ལས་ཐོབ་མི་ཅ་ལ་འདི་ཚུ་གི་འབད་བ་ཅིན་གོང་ཧ་ལམ་མ་ད་ཕབ་སོང་པས་པ་ལགས། ཏེ་ཨ་ནི་འབད་ནི་དེ་གིས་ང་གིས་ད་ལྟོ་ཚུན་ཚོད་སྦེ་ཏེ་ད་མ་པ་བརྒྱ་ཆ་100ལས་འབད་བ་ཅིན་བརྒྱ་ཆ་10དེ་ཅིག་འདི་ང་གིས་ནཱ་ལས་ར་བཏོན། ང་བཅས་ར་ནཱ་ལས་ཐོན་མི་འདི་ཚུ་གིས་བཟོ། ཏེ་བརྒྱ་ཆ་90དེ་ཅིག་འདི་མར་ལས་ར་ནང་འདྲེན་འབད་དོ་ཟེར་ཞུ་ནི་ལགས། དེ་ལས་ད་མ་པ་ང་བཅས་ཀྱིས་མ་འོངས་པ་ནང་འབད་བ་ཅིན་འདི་མར་ལས་ང་བཅས་ར་གིས་ཧ་ལམ་གནམ་མེད་ས་མེད་ནང་འདྲེན་འཐབ་མ་དགོ་པར་ང་བཅས་ར་གིས་ནཱ་འབྲུག་རྒྱལ་ཁབ་ནང་ར་བཟོ་ཚུགས་ནི་མས་ལགས། ལགས། ད་ཨ་ནི་ཡང་ང་ར་གི་ཤུལ་ལས་ཚར་གཅིག་ཏེ་ད་སྟབས་བདེ་རེ་ཐོན་ཏི་རུ་གི་རེ་སྟབས་བདེ་རེ་ཐོན་འབད་བ་ཅིན་ཨ་བཟུམ་ང་བཅས་ར་གིས་ནཱ་ལས་ར་བཟོ་ནི་གི་ཅིག་ཨ་ནི་སྦེ་ཡོད་པས་ལགས། ལགས་སོ། ད་ད་ལྟོ་ང་བཅས་ར་ནཱ་འབྲུག་ཤེལ་གྱི་ལྡུམ་ར་ནང་ལུ་འོང་སྦེ་བལྟཝ་ད་ལུ་ང་བཅས་ར་གི་གྱོན་འདི་ཚུ་གནམ་མེད་ས་མེད་ཏེ་ལེགས་ཤོམ་སྦེ་ཏེ་བཀོད་ནུག་ཟེར་ཞུ་ནི་ལགས། འདི་ཚུ་ག་དེ་སྦེ་བཙུགས་ནུག་ག་ང་བཅས་ཀྱིས་ཚར་གཅིག་འགྲེམས་སྟོན་ཅིག་འབད་བ་ཅིན་གེ་ལགས། ད་རིས་ད་ང་བཅས་ར་གྱོན་འདི་ད་ཨ་ནི་ད་ང་བཅས་ར་ཆུའི་དུང་ཆུང་གུ་ལས་མར་ཏེ་ཆུ་འདི་ཚུ་ཕར་ཚུར་ཏེ་རྒྱུག་སྦེ་འབདཝ་ད་ལུ་ད་ཆུ་ནང་ལུ་ང་བཅས་ར་ཏེ་རྫས་སྦྱོར་འདི་ཚུ་ཏེ་ག་ར་བླུགས་ཏེ་གི་སྦེ་ཏེ་ཆུ་འདི་ཚུ་ཆུའི་དུང་ཆུང་ནང་ལས་ཕར་ཚུར་ཏེ་འགྱོ་སྦེ་འབདཝ་ད་ལུ་ད་ང་བཅས་ར་ཏེ་གྱོན་གྱི་ར་ཏོ་འདི་ཏེ་ཨ་ནཱ་འདུག་ཟེར་ཞུ་ནི་ལགས། ཏེ་གྱོན་གྱི་ར་ཏོ་འདི་ཨ་ནཱ་ཏེ་ཡོད་སྦེ་འབདཝ་ད་ལུ་ཏེ་རྩ་གུ་ལས་ཕར་ང་བཅས་ར་གི་ཆུ་འདི་ཚུ་གི་རྫས་སྦྱོར་འདི་ཚུ་ག་ར་འདི་ནང་ལུ་བྱིན་སྦེ་འབད་བའི་སྒང་ལས་ཏེ་ཡ་ང་བཅས་ར་གི་གྱོན་གྱི་རྡོག་མ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ཏེ་བཏགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ར་གི་ཤེལ་གྱི་ལྡུམ་ར་འདི་གུ་ཏེ་ལཱ་འབད་དེ་གི་སྦེ་འབད་བ་ཅིན་འདི་ཚུ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། ཏེ་ལེགས་ཤོམ་སྦེ་ར་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་འགོ་བཙུགསཔ་ཅིག་ར་ཁྱེད་ཀྱིས་ད་འབྲུག་ཤེལ་གྱི་ལྡུམ་ར་འདི་འགོ་བཙུགསཔ་ཅིག་ར་ག་ཅི་ག་ཅི་འདྲཝ་ར་བཙུགས་སྦེ་དེ་ལས་ཞིབ་འཚོལ་དང་འདྲཝ་སྦེ་ད་ལྟོ་འདི་མ་པ་ཏེ་ལྟ་བའི་སྒང་ར་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ག་ཅི་ག་ཅི་འདྲཝ་ར་བཙུགས་ཡི་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ། ད་ད་ལྟོ་ཚུན་ཚོད་འདི་ང་གིས་འདི་ལེ་ཊུས་དེ་ལས་སི་ཊོ་བེ་རིས་འདི་ཚུ་བཙུགས་ཡི། དེ་ལས་ང་གིས་ཨེ་མ་ཊོ་མེ་ཊོ་དེ་ལས་ང་བཅས་ར་གི་སྲནམ་ལྕུམ་དེ་ལས་སོ་ཡ་བིནསི་དེ་ལས་ང་བཅས་ར་གི་རྡོ་ལུམ་འདི་ད་ལྟོ་མེ་ཏོག་བཏབ་པའི་སྒང་ཨིན་ལགས། དེ་ལས་ང་བཅས་ར་གི་གར་ལིཀ་ཏེ་ཨ་ནི་འདི་ཚུ་ག་ར་དེ་ལས་ང་བཅས་ར་གི་ཨ་ནི་གྱོན་འདི་ཚུ་དེ་ལས་བི་ཊར་གོརཌ་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། མ་པ་ད་མ་པ་ཁོ་ཨ་ནི་ཧའི་ཌྲོ་པོ་ནིཀ་འདི་ང་བཅས་ར་གི་རིན་ཧའུསི་ནང་ན་སྦེ་བཙུགས་ཊེམ་པ་རེ་ཅར་འདི་ཀོན་ཊོལ་འབད་སྦེ་བཙུགས་ནི་གི་ཨིན་མས་པ་ལགས། ཏེ་ད་ང་ལུ་ཨ་ཙི་ཅིག་མ་དངུལ་མེད། ཏེ་ཨ་ཙི་ཅིག་ཏི་རུ་གི་དཀའ་ངལ་ཡོད་ཞིནམ་ལས་ཏེ་ད་ལྟོ་ང་ར་གི་ཧཱརཌ་ཝེར་ནང་ཐོབ་མི་ཅ་ལ་འདི་ཚུ་པ་ལཱསི་ཊིཀ་གི་རག་རོག་ཅིག་བཀབ། དེ་ལས་ང་བཅས་ར་ཨེ་གྲོ་ནེཊ་གི་རག་རོག་ཅིག་བཀབ་སྟེ་འབད་རུང་མ་པ་སོ་སོ་གི་རོགས་ལེགས་ཤོམ་སྦེ་པ་ལཱནཊ་གི་འདི་གྲོ་ཐི་འདི་ ག་ར་ཨ་ནི་ལགས། ད་ལེགས་ཤོམ་སྦེ་ར་སྐྱེ་བཏུབ་པས་ག་ལགས། འདི་ཚུ་ཨ་ནི་སྦེ་བལྟཝ་ད་ལུ་ག་དེ་སྦེ་རྡོག་མ་བཏང་མི་འདི་ཚུ་ཨ་ཙི་ཅིག་དུས་ཚོད་ཀྱི་ཁྱད་པར་དང་ཨ་ནི་ཚུ་འདུག་ག། ཡང་ཅིན་ད་ང་བཅས་ར་གི་ག་དེ་སྦེ་འདུག་ལགས་འདི་ཚུ་གི། ད་མ་པ་ང་བཅས་ར་གི་རོགས་མར་ལས་མར་འབད་བ་ཅིན་ད་ཅི་ང་གིས་ཞུ་དོ་བཟུམ་སྦེ་རོགས་མར་ལས་མར་འབད་བ་ཅིན་ཊེམ་པ་རེ་ཅར་ག་ར་ཀོན་ཊོལ་འབད་རོགས་གིརིན་ཧའུསི་ནང་ཨིན་ཌོར་ནང་འབད་དེ་མས་པ་ལགས། ཏེ་ད་ལྟོ་ཨ་ནི་འདི་ང་ལུ་མེད་པས། འདི་ང་ལུ་གདོང་ལེན་འདི་ཨ་ནི་ཨ་ཙི་ཅིག་བྱུང་མས་ཟེར་ཞུ་ནི་ཨིན་ལགས། ད་པ་ལཱནཊ་འབད་རུང་ཨ་ཙི་ཕེ་རེཤ་སྦེ་མི་མཐོང་མས་པ་ལགས། ང་བཅས་ར་གི་ཨོ་པཱན་ཨེར་ནང་འབད་ཞིནམ་ལས་ཁོ་ཨ་ནི་འབད་ནི་གི་ཏེ་ད་ང་གིས་ཨ་ནི་བཟུམ་ཅིག་འབད་རུང་ང་ར་གི་ཡོད་མི་ཅིག་གི་ཅ་ལ་ཡོད་མི་ཅིག་ང་བཅས་ར་གི་ཨ་ནི་པ་ལཱསི་ཊིཀ་ཐོབ་མི་ཅིག་གི་པ་ལཱསི་ཊིཀ་གི་རེ་ཨེ་གྲོ་ནེཊ་གི་རེ་ཨ་ནི་འབད་རུང་མ་པ་གྲོ་ཐི་འདི་གནམ་མེད་ས་མེད་ཕཱསི་ཊར་འདུག་ལགས། གྲོ་ཐི་ག་དེ་སྦེ་འདུག་ལགས། ཨོ་ཨ་ནི་གི་ཅིག་ཞུ་དགོ་པས། ཁྱད་པར་ཅིག་ང་བཅས་ར་ས་གུ་བཙུགས་མི་གི་སྐྱེ་མི་དང་དེ་ལས་ད་རིས་ཁྱེད་ནཱ་ད་ང་བཅས་ར་ཤེལ་གྱི་ལྡུམ་ར་ནང་ལུ་ད་ཆུ་ལུ་ཏེ་དེ་སྦེ་བཙུགས་ཏེ་གི་སྦེ་བཙུགས་མི་འདི་གི་ཁྱད་པར་ག་དེ་སྦེ་འདུག་ལགས། འདི་གིས་སྔོན་མ་འགྱོ་སོ་ཅིག་སྦེ་རྡོག་མ་བཏབ་ཨིན་ན་ག་དེ་སྦེ་འདུག་ལགས། ཏེ་ད་ང་ར་གི་ཉམས་མྱོང་དང་འཁྲིལ་ཏེ་ང་གིས་ཨ་ནི་སྦེ་ཞུ་བ་ཅིན་ད་ང་གིས་སྲནམ་ལྕུམ་ནང་ནཱ་ཏེ་ར་མཐོང་ཡི་ལགས། ཏེ་སྲནམ་ལྕུམ་འབད་བ་ཅིན་ད་ཧ་ལམ་ཁོ་རྡོག་མ་བཏབ་སྦེ་ང་བཅས་ཀྱིས་ལྟོ་རེ་མེད་ན་ང་བཅས་ས་ནང་བཙུགས་པ་ཅིན་ད་ཧ་ལམ་ཟླཝ་བཞི་དེ་ཅིག་འགོར་མས་ལགས། ཨ་ནི་འདི་ང་ར་གིས་མཐོང་ཡི་ལགས། ཏེ་ད་ང་བཅས་ར་གི་ནཱ་ཧའི་ཌྲོ་པོ་ནིཀ་གི་ཐོག་ཁར་འབད་བ་ཅིན་སོན་ལས་བཙུགས་འབདཝ་ད་ང་བཅས་ར་གིས་རྡོག་མ་ལྟོ་མ་ཟ་ཚུན་ཚོད་འབད་བ་ཅིན་ང་བཅས་ཟླཝ་གཉིས་ར་མི་དགོ་པས་ཟེར་ཞུ་ནི་ལགས། ལྟོ་ཟ་ནི་གི་དོན་ལས་ལགས། ད་ཅི་ཁྱད་པར་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་གི་ས་གུ་བཙུགས་མི་གི་ད་ཚོད་བསྲེ་གི་རིགས་ཅིག་འབད་རུང་ད་ཡང་ཅིན་ཏེ་ང་བཅས་ར་ད་རིས་ད་ཤེལ་གྱི་ལྡུམ་ར་འདི་ལག་ལེན་འཐབ་སྟེ་གི་སྦེ་སྡོད་མི་འབད་མི་འདི་གི་ཁྱད་པར་གྱི་ཐད་ཁར་ལུ་འབད་བ་ཅིན་ག་དེ་སྦེ་ཅིག་ཚོརཝ་མས་ལགས། ཏེ་མ་དངུལ་ཟད་འགྲོ་བཏང་ནི་གི་ཁྱད་པར་དང་དེ་ལས་ལོག་འབབ་ཁུངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་འོང་ནི་བཟུམ་ཅིག་མཐོངམ་མས་ལགས། ནཱ་གིས་ལེགས་ཤོམ་སྦེ་ར་རྩིས་རྐྱབ་བལྟ་ཡི་ག་ལགས། འདི་ཚུ་ག་དེ་སྦེ་འདུག། ཏེ་ང་གིས་རྩིས་ཨ་ནི་སྦེ་ང་བཅས་ར་གི་ས་གི་ཐོག་ཁར་བཙུགས་མི་དང་ད་ལྟོ་ང་བཅས་ར་གི་འབྲུག་ཤེལ་གྱི་ལྡུམ་ར་གི་ཐོག་ཁར་འབད་བའི་གི་ཁྱད་པར་འདི་གནམ་མེད་ས་མེད་ཁྱད་པར་ཤར་འོང་མས་ཟེར་ཞུ་ནི་ལགས། ད་ང་བཅས་ཀྱི་ས་གི་ཐོག་ཁར་འདི་ཚར་གཅིག་གུ་ཏི་རུ་བཏང་དགོཔ་མིན་འདུག་པ་ལགས། ས་གི་ཐོག་ཁར་འདི་ང་བཅས་ར་གིས་ལཱ་འབད་འབད་འབད་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་ཏི་རུ་མངམ་སྦེ་འགྱོཝ་མས་པ་ལགས། ང་བཅས་ཀྱིས་རྩིས་མི་བཞག་པས་པ་ལགས། ང་བཅས་ར་གིས། ད་དཔེ་སྦེ་ཞུ་བ་ཅིན་ད་ཧེ་མ་ར་ང་བཅས་ཀྱིས་ཞིང་རྨོ་ད་གླང་དགོ་པས། འཕྲུལ་གླང་འདི་ཚུ་དགོ་པས། ང་བཅས་མི་འདི་ཚུ་དགོ་པས་པ་ལགས། ཏེ་ཨ་ནཱ་ལུ་ཏི་རུ་ཧ་ལམ་བཏང་དགོ་པས་སྨོ་ལགས། དེ་ལས་ང་བཅས་ར་གི་སོན་འདི་ཚུ་འདི་ང་བཅས་ར་གིས་བཏབ་དགོ་པས། དེ་ལས་ང་བཅས་ར་གིས་ཨ་ནཱ་ལས་ད་ཤུལ་ལས་ཨ་ཙི་སྦོམ་འགྱོཝ་ད་ང་བཅས་ར་གིས་ལུད་འདི་ཚུ་བླུག་དགོ་པས། དེ་ལས་ང་བཅས་ཡུར་མ་འདི་ཚུ་ཁྲེ་ཁྲེ་ར་རྐྱབ་དགོ་པས་འབདཝ་ད་དེ་ལས་ལེན་མི་འདི་ཚུ་ཚུད་པས། ད་ཏི་རུ་ཧ་ལམ་འགྱོཝ་མས་པ་ལགས། ང་བཅས་སོ་སོ་འབག་ན་ཏི་རུ་ཧ་ལམ་འགྱོཝ་མས། ཏེ་ད་ང་བཅས་ར་གི་འབྲུག་ཤེལ་གྱི་ལྡུམ་ར་ནང་འབད་བ་ཅིན་ཏེ་ང་བཅས་ར་གི་མི་གནམ་མེད་ས་མེད་མི་དགོ་ལགས། ད་ཁོང་ཨིན་ན་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཀྱི་ས་གི་ཐོག་ཁར་མེན་ཞིན་ན་ང་བཅས་ཀྱི་ཐོག་ཁར་འབད་ཞིནམ་ལས་ ཏེ་ང་བཅས་ར་གིས་ཨ་ནི་ཊཱནསི་པ་ལཱནཊ་འབདཝ་ད་མི་ཡང་གནམ་མེད་ས་མེད་མང་པོ་འབད་འབད་ཕཱསཊར་གོརོཐ་འབད་འབད་ཏེ་ཁོ་གི་ནང་འདི་ང་བཅས་ར་གིས་ཨ་ནི་སོ་སོ་ང་བཅས་ཀྱི་ས་ནང་འབད་བ་ཅིན་ང་བཅས་ཨ་ནི་ཝིཌ་འདི་ཚུ་ཧ་ལམ་སྐྱེ་ནི་འདུག་མེན་ན། ཏེ་ཨ་ནཱ་འབད་བ་ཅིན་ང་བཅས་ཀྱིས་ཝི་ཌིང་ཡང་འབད་མ་དགོ་པས། ཁོ་འདི་ལཱ་གནམ་མེད་ས་མེད་འཇམ་ར་འཇམ་པས་ཟེར་ཞུ་ནི་ལགས། ད་ད་རིས་ཁྱོད་ཀྱིས་ཏེ་ཨ་ནི་བཟུམ་མའི་གི་ད་འབྲུག་ཤེལ་གྱི་ལྡུམ་ར་ཆུང་ཀུ་ཅིག་བཟོ་སྟེ་གི་སྦེ་ཨིན་མས། ད་ནཱ་ལས་ཕར་འཆར་གཞི་འབད་རུང་ཁྱོད་ར་གི་ལམ་ལུགས་རེ་ག་དེ་སྦེ་བརྩམ་དོ་ག་ལགས། ད་ཨ་ཙི་ཅིག་རྒྱ་སྐྱེད་བཏང་སྟེ་གི་སྦེ་ད་ཨ་ཙི་སྦོམ་སུ་ཅིག་སྦེ་འབད་བ་ཅིན་དྲག་ནི་མས་ཟེར་མནོ་བསམ་ཅིག་བཏང་སྦེ་འཆར་གཞི་རེ་བརྩམ་དོ་ག་ག་དེ་སྦེ་ཡོད། ད་ང་གིས་འབད་བ་ཅིན་ད་མ་པ་ང་བཅས་ར་གི་ད་ལྟོ་ང་ཨ་ནི་སྦེ་འབདཝ་ད་ད་མ་པ་གནམ་མེད་ས་མེད་ལེགས་ཤོམ་སྦེ་གོརོཐ་འདི་འགྱོ་ཡི་འགྱོ་ནི་འདི། ཏེ་ད་ཨ་ནཱ་ལས་ཡར་ད་འབད་རུང་ཕྱི་རྒྱལ་ཁབ་ཀྱི་བཟུམ་སྦེ་ང་བཅས་ཊེཀ་ནི་ཀལ་གྱི་བེསི་ནང་ར་འགྱོ་དགོ་པས་སྨོ་ལགས། ད་ཨ་ནི་འབདཝ་ད་ང་གིས་ད་ཕྱི་རྒྱལ་ཁབ་ཀྱི་བཟུམ་སྦེ་ང་བཅས་ཨིན་ཌོར་ནང་སྦེ་གིརིན་ཧའུསི་བཟོ། ཏེ་ཨ་ནཱ་ལུ་ང་བཅས་ར་གིས་ཨོ་ཊོ་མེ་ཤཱན་ཅིག་བཟོ་སྦེ་སྨོ་ལགས། ཧི་ཊིང་དང་ཀུ་ལིང་སིསི་ཊེམ་ཅིག་བཟོ་སྦེ་འབད་ང་བཅས་ར་གིས་ཨོཕ་སི་ཛན་ནང་སྦེ་གོརོ་འབད་ནི་དང་དེ་ལས་ང་གིས་ཧའི་ཌོ་པོ་ནིཀ་གི་ཨ་ནི་འབྲུག་ཤེལ་གྱི་ལྡུམ་ར་འདི་ཨ་ཙི་ཅིག་རྒྱ་སྐྱེད་སྦེ་སྦོམ་སྦེ་བཟོ། ཏེ་ང་ར་གིས་ཨ་ནི་བཟུམ་འབད་ནི་གི་འཆར་གཞི་ཅིག་ཡོད་པས། དེ་ལས་ཅིག་ས་ང་གིས་ད་ང་བཅས་ཀྱི་ནཱ་རོགས་འཛམ་གླིང་ཐེམ་ཐེ་ཁ་འདི་རོགས་གཞན་ཁ་ལས་ཕར་འདི་རོགས་གནམ་མེད་ས་མེད་པོ་པུ་ལར་ཐལ་ཏེ་འདུག། ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྟོ་གསརཔ་ཨིན་མས་པ་ལགས། ཏེ་མི་འདི་ཚུ་གིས་ཨ་ཙི་ཧ་གོ་བར་ལཱ་ཁག་རྐྱབ་མས་ལགས། ཏེ་ཨ་ནི་འབདཝ་ད་ཏེ་ང་གིས་ད་རུང་ཨིན་ཊེ་རེསཊ་ཡོད་མི་ང་བཅས་ར་གི་ཡུཐ་འབད་རུང་འདྲ་ཏེ་ང་བཅས་ར་གི་ཨེ་ཇུ་ཀེ་ཊེཌ་ཕར་མར་འབད་རུང་འདྲ་ག་འབད་རུང་བྱོན་རུང་ཏེ་ང་གིས་ཨ་ནི་བཟུམ་ཊེ་ནིང་བྱིན་ནི་གི་ས་ཅིག་ཊེ་ནིང་གི་སེན་ཊར་ཆུང་ཀུ་ཅིག་འགོ་བཙུགས་ནི་གི་ཨ་ནི་ཅིག་ཡང་ཡོད་པས། དེ་ལས་ད་ཅི་ང་གིས་ཞུ་དོ་བཟུམ་སྦེ་ད་ལྟོ་ང་བཅས་ད་90་ནང་གི་ཨ་ནི་འབྲུག་ཤེལ་གྱི་ལྡུམ་ར་གི་ཅ་ལ་འདི་ཚུ་90%་དེ་ཅིག་ར་ང་བཅས་ཅ་ལ་འདི་ཚུ་མར་ལས་ནང་འདྲེན་འཐབ་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ར་གི་ནཱ་ལ་ལུ་ཅ་ལ་འདི་ཚུ་ང་བཅས་ར་ནཱ་བཟོ་ཚུགས་པའི་གི་འོས་འབབ་འདུག་ལགས། ཏེ་ཨ་བཟུམ་བཟོ་ནི་གི་ཡང་ང་འཆར་གཞི་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཁྱོད་ར་གིས་ད་ཨ་ནི་བཟུམ་ཅིག་ད་ཤེལ་གྱི་ལྡུམ་ར་འདི་ཚུ་ལཱ་འབད་ནི་འགོ་བཙུགས་ཞིནམ་ལས་དེ་ལས་ཨ་ཙི་རེ་ད་ཁྱོད་ར་གིས་ཤེས་མི་གི་ཉམས་མྱོང་དང་ཡོན་ཏན་འདི་ཚུ་ཏེ་ལ་ལུ་གིས་དྲི་བ་རེ་བཀོད་དེ་གི་སྦེ་ད་ཨ་ནི་སྦེ་འོངམ་ད་ལུ་བསྟན་བྱིན་ཏེ་གི་སྦེ་འདི་ཚུ་འབད་ག་ལགས། ཨ་ཙི་རེ་ག་དེ་སྦེ་ཅིག་དེ་ལགས། ཏེ་མ་པ་ད་ང་གིས་ཨ་ནི་སྦེ་འགོ་བཙུགས་སྦེ་འབདཝ་ད་རུང་མི་མངམ་གིས་ར་ཤེས་བཅུག་སོང་། ང་གིས་ཕེསི་བུཀ་གི་པེཇ་ཅིག་ཕྱེ་སྦེ་ཨ་ནི་སྦེ་བཏང་དོ་ལགས། བཏངམ་ད་ད་སྤྲོ་བ་སྐྱེ་མི་འདི་ལེ་ཤ་འདུག་ཟེར་ཞུ་ནི་ལགས། སྤྲོ་བ་སྐྱེ་མི་འདི་ལེ་ཤ་འདུག། ཏེ་ཁོང་འདི་ཚུ་ནཱ་བྱོནམ་ད་ཏེ་ང་གིས་ཏེ་ང་ར་གིས་མར་དུས་ཚོད་མ་བཏབ་པས། ང་ར་གིས་ལཱ་ཡང་རྒྱབ་ཁར་བཀོ་བཞག་སྦེ་རོགས་ནཱ་ག་བྱོནམ་ཅིག་ཏེ་ང་གིས་ཨ་ནི་རོགས་ཀྱི་ཨ་ནི་ཧེནཌསི་ཨོན་ཊེ་ནིང་ཟེར་རོགས་ནཱ་བྱོནམ་ཅིག་ཨ་ནི་འདི་ང་བཅས་ཀྱི་ཅ་ལ་ཨ་ནི་འདི་ཨ་ནི་སྦེ་ཨིན་མས་ཟེར། ཏེ་ཨ་ནི་གི་འདི་ཨ་ནི་འདི་ནི་ཨིན། ཏེ་ཆུ་འབད་བ་ཅིན་ཨ་ནི་སྦེ་ཨིན། ཏེ་ང་བཅས་ཀྱི་པམཔ་འབད་བ་ཅིན་ཨ་ནི་གི་འདི་ནི་དགོ་པས་ཟེར། ཨེར་པམཔ་འབད་བ་ཅིན་ཨ་ནི་གི་འདི་ནི་ཅ་ལ་ཟེར་མི་འདི་ཨ་ནི་ཨིན་ཟེར། ཏེ་ང་གིས་ཨ་ནི་སྦེ་མདོར་བསྡུས་ཅིག་སྦེ་ང་གིས་བི་རིཕ་སྦེ་ང་གིས་ཞུ་སྦེ་ག་ར་ག་བྱོནམ་ཅིག་ང་གིས་བི་རིཕ་སྦེ་ཞུ་སྟེ་ར་བཏང་དོ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ལུ་ཏེ་ད་ཅི་ནཱ་ཏེ་ང་བཅས་ར་ཏེ་འབྲུག་ཤེལ་གྱི་ལྡུམ་ར་འདི་བཟོ་བའི་གི་ནམ་དུས་ལུ་ག་དེ་སྦེ་འདུག་ཟེར་བ་ཅིན་ཆུ་འདི་གནམ་མེད་ས་མེད་ཅིག་ང་བཅས་ར་གི་ས་ཞིང་ནང་ལུ་ལཱ་འབད་དོ་བཟུམ་ཏེ་ནཱ་ལུ་མི་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཧོད་ཅིག་ནང་ལུ་ད་རེས་ཆུ་ཨ་ནེམ་ཅིག་ཡོད་པ་ཅིན་དེ་གིས་ར་ཏེ་ང་བཅས་ར་གི་ནཱ་ཤེལ་ཁྱིམ་ནང་ལུ་ཡོད་མི་གི་ཏེ་ལྡུམ་ར་འདི་ག་ར་ཏེ་ཁོ་གི་ཆུ་ལངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཆུ་གནམ་མེད་ས་མེད་ཅིག་མེད་ས་གི་ས་གོ་ནང་ལུ་ཕར་ཡང་དེ་བཟུམ་མའི་གི་ལཱ་འདི་ཚུ་ང་བཅས་ཀྱིས་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ལུ་འདྲི་དགོ་པས། ད་རེས་ག་དེ་སྦེ་འབདཝ་སྨོ་ལགས། འདི་ནང་ལུ་ད་ང་བཅས་ར་གི་བཅུད་འདི་ཚུ་ཡང་ད་རྫས་སྦྱོར་འདི་ཚུ་ཡང་ག་ར་ཨ་ནཱ་ལུ་བླུགས་སྦེ་དེ་ལས་རྐྱངམ་ཅིག་འདི་ཚུ་ག་དེ་སྦེ་འབད་དོ་ག་ཨ་ནི་ཅིག་སླབ་གནང་མེན་ན་གི། ད་ང་བཅས་ཀྱིས་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་ང་བཅས་ཀྱིས་འབད་བ་ཅིན་རི་ཛར་ཝར་ཊེངཀ་ཟེར་སླབ་འོང་མས་ལགས། རི་ཛར་ཝར་ཊེངཀ་ནང་ན་ང་བཅས་ཀྱིས་བཅུད་འདི་ཚུ་ག་ར་ཨ་ནཱ་བླུགས་པས་ལགས། ཁོ་ཝ་ཊར་སོ་ལུ་བཱལ་འབད་ནི་བཅུད་འདི་ཚུ་ག་ར་ཨ་ནཱ་བླུགས་སྦེ། ཏེ་ཆུ་ཨ་ནི་ང་བཅས་ཀྱིས་ཁོ་ཆུ་ཨ་ཙི་སྐམ་འགྱོཝ་ད་ར་ཆུ་ཡར་ལས་ཊོཔ་ཨཔ་འབད་དེ་ར་བཞག་འོང་ལགས། ཏེ་ནིའུ་ཊི་རེནཊསི་ཡང་ང་བཅས་ནིའུ་ཊི་རེནཊསི་ང་བཅས་རི་ཌིང་འབད་ནི་ཨིན་པས་ལགས། ཏེ་ནིའུ་ཊི་རེནཊསི་ཡང་མར་འགྱོཝ་ད་ར་ང་བཅས་ཊོཔ་ཨཔ་འབད་དེ་ར་བཞག་སྦེ། ཏེ་ཨ་ནཱ་ང་བཅས་ཀྱི་ཝ་ཊར་པམཔ་ཆུང་ཀུ་ཅིག་ཡོད་པས་ལགས། ཏེ་པམཔ་གིས་སྦེ་ཆུ་འཐེན་སྦེ་ཁོ་ཡར་བལྟ་སྦེ་ཨ་ནཱ་བཙུགས་འོང་པས་ལགས། ཏེ་ཨ་ནི་སྦེ་འཛུལ་སྦེ་ཏེ་ཁོ་ར་གིས་ཏེ་ཨ་ནི་སྦེ་ཏེ་ཁོ་ར་གི་རུཊ་ཨ་ནཱ་ལུ་ཏེ་ག་ཅི་དགོཔ་ཅིག་ཁོ་ར་གིས་བཅུད་འདི་ཚུ་ག་ར་འཐེན་སྦེ་ཨ་ནི་སྦེ་གོ་རོཐ་འགྱོ་འོང་པས་ལགས། ཏེ་ཨ་ནི་སྦེ་ཁོ་ར་ཕར་ལས་སྦེ་འཛུལ་ཏེ་ཨ་ནི་སྦེ་སྐོར་ར་རྐྱབ་སྟེ་ཁོ་སར་ཀུ་ལེཊ་འབད་སྦེ་ཨ་ནི་སྦེ་རོ་ཊེཊ་འབད་འབད་སྦེ་ཁོ་ར་ལོག་ནཱ་འོང་། ནཱ་ལས་སྦེ་ཡར་ལྟ་འགྱོ། ཡར་ལས་སྦེ་ཨ་ནི་སྦེ་འབདཝ་ད་ང་བཅས་ར་ཆུ་ག་ཏེ་བཀོ་དགོཔ་མིན་འདུག་པ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཆུ་ཨ་ནི་བཟུམ་ཅིག་སེབ་འབད་ཚུགས་པས་ཟེར་མི་འདི་ཨ་ནི་སྦེ་ཨིན་མས་ལགས། ད་ཨ་ནཱ་གཟིགས་ཤིག་ལགས། ང་བཅས་ར་གི་ཏེ་ད་ཅི་ཞུ་མི་ང་བཅས་ར་གི་ས་མ་པ་ལས་ལག་ལེན་འཐབ་ནི་མེད་པས་ལགས། ད་ག་ར་འདི་ང་བཅས་ར་ཆུ་གི་ད་ང་བཅས་ར་ཁོ་དགོ་པའི་གི་བཅུད་དགོ་པའི་གི་རྫས་སྦྱོར་འདི་ཚུ་ཆུ་ནང་ལུ་ཆུ་འདི་དེ་ལས་ང་བཅས་ར་ནཱ་ཏེ་ཕར་ཚུར་ཏེ་དེ་སྦེ་འདི་ནང་ལུ་འགྱོ་བའི་གི་སྐབས་ལུ་ང་བཅས་ར་གི་བཅུད་འདི་ཚུ་ག་ར་ནཱ་ཏེ་ཤིང་གི་རྩ་ལས་སྦེ་དེ་ལས་བཅུད་འདི་གིས་སྦེ་ཏེ་འདི་ཚུ་ས་ལག་ལེན་མ་པ་ལས་མ་འཐབ་སྦེ་ག་ནི་བ་དགའ་ཏོག་ཏོ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ད་ཨ་ནི་བཟུམ་མའི་གི་ང་བཅས་ར་འབྲུག་ཤེལ་གྱི་ལྡུམ་ར་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་ གདོང་ལེན་འདྲཝ་ག་ཅི་བྱུངམ་མས་ལགས། གཙོ་བོ་ར་འདི་ཚུ་ད་ག་དེ་སྦེ་འབད་རུང་ལཱ་འགོ་བཙུགས་པའི་སྒང་ལས་ཏེ་དཀའ་ངལ་ཙང་ཙ་ར་ཐོན་དེ་སྦེ་ཨིན་པས་ལགས། ད་ཨ་ནི་འབདཝ་ད་ལུ་གདོང་ལེན་འདྲཝ་ག་ཅི་ག་ཅི་ར་བྱུངམ་མས་ལགས། གདོང་ལེན་འབད་བ་ཅིན་ཧ་ལམ་ཡོད་ལགས། ཏེ་གདོང་ལེན་ད་ཧ་ལམ་ཡོད་པའི་ནང་ལས་ད་སྦོམ་ཤོས་འདི་ར་འདི་ང་ལུ་ད་ནངས་པ་ང་བཅས་ར་གི་ད་ཅི་ང་གིས་ཞུ་དོ་བཟུམ་སྦེ་རོགས་འབྲུག་རྒྱལ་གཞན་གྱི་རྒྱལ་ཁབ་ནང་ལས་ཕར་འདི་གནམ་མེད་ས་མེད་པོ་པུ་ལར་འདུག། ང་བཅས་ནཱ་རྒྱལ་ཁབ་ནང་འབད་བ་ཅིན་ད་ལྟོ་གསརཔ་འབད་ནི་གི་མི་གིས་ཧ་གོ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཨ་ནི་འདི་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཆུ་གི་ཐོག་ཨ་ནེམ་ཨིན་ཟེར་ད་ལ་ལུ་གིས་བདེན་འཛིན་ར་མེད་རེ་སྦེ་ལགས། ད་བརྒྱ་ཆ་ནང་ལས་འབད་བ་ཅིན་90་དེ་ཅིག་གིས་འདི་བདེན་འཛིན་ར་མེད་རེ་སྦེ་བརྒྱ་ཆ་10་གིས་འབད་བ་ཅིན་ཨ་ཙི་ཨིན་མས་མས་རོགས་མ་པ་ཕྱི་ཁ་ལས་ཕར་ཡང་ང་བཅས་ཀྱིས་ཨ་ནེ་སྦེ་མཐོང་ཡི། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཨ་ནེ་སྦེ་འདུག་ལགས། ཏེ་ཅིག་ས་ང་ལུ་ད་དཔེ་སྟོན་ནི་གི་དོན་ལས་ད་ང་བཅས་ར་གི་ཡུཐ་ཀྱི་དོན་ལས་འབད་རུང་ང་བཅས་ར་ཨེ་ཇུ་ཀེ་ཊེཌ་གི་ཕར་མར་འདི་ཚུ་གི་དོན་ལས་དཔེ་སྟོན་ནི་གི་དོན་ལས་ང་གིས་གནམ་མེད་ས་མེད་ལེགས་ཤོམ་སྦེ་འབད་དགོཔ་ཅིག་འདུག་པ་ལགས། ད་འགོ་མ་བཙུགས་བཙུགས་ཚར་ཡི་སྨོ་ལགས། ཏེ་འགོ་བཙུགས་ཚར་ཞིནམ་ལས་ཨ་ཙི་ལེགས་ཤོམ་སྦེ་སྟོན་ནི་གི་དོན་ལས་དགོ་པས། ཏེ་ཨ་ནི་འབདཝ་ད་ང་ལུ་ད་ལྟོ་མ་དངུལ་གྱི་ཨ་ཙི་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ད་ཅི་ཞུ་དོ་བཟུམ་ང་བཅས་ཨིན་ཌོར་གྱི་འབད་བ་གི་རིན་ཧའུསི་ལེགས་ཤོམ་བཙུགས། དེ་ལས་ཨོ་ཊོ་མེ་ཤཱན་གྱི་ཨ་ནི་ཅིག་བཙུགས་འབད་བ་ཅིན་ཏེ་ང་གིས་ད་ལྟོ་ནཱ་གི་གཟིགས་དོ་བཟུམ་སྦེ་པི་ལེནཊ་ཨ་ནི་བཟུམ་སྦེ་མེད་དེ་པ་ལགས། ཨ་ཙི་ལེགས་ཤོམ་སྦེ་ང་བཅས་ཀྱིས་ཊེམ་པ་རེ་ཅར་མེན་ཊེན་འབད་དེ་ལས་ཨ་ནི་ཨིན་ཌོར་འབད་བ་ཅིན་པི་ལེནཊ་གནམ་མེད་ས་མེད་ཕེ་རེཤ་སྦེ་ལེགས་ཤོམ་སྦེ་སྡོད་འོང་མས་ལགས། ཏེ་ད་ལྟོ་ང་གིས་པི་ལེནཊ་འདི་ཨ་ནི་སྦེ་ནངས་པ་འདི་ཚུ་གཟིགས་དགོ་མི་འདི་ད་ཅིག་ས་ང་གིས་ཊེམ་པ་རེ་ཅར་ཀོན་ཊོལ་མེད། ཏེ་ཨོ་པཱན་ཨེར་ནང་སྦེ་འབད་ཞིནམ་ལས་ཏེ་ཨ་ཙི་ཅིག་ཨ་ནི་གི་དཀའ་ངལ་བྱུངམ་མས་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས། ད་འཕྲོ་མཐུད་དེ་ར་ཏེ་ད་རིས་འདི་བཟུམ་སྦེ་གི་ང་བཅས་ར་ཏེ་ནཱ་ཏེ་ཤེལ་གྱི་ལྡུམ་ར་བཟོ་མི་འདི་གིས་ད་ཁེ་ཕན་ཅིག་ག་དེ་སྦེ་བྱུངམ་མས་ལགས་ནཱ་ལུ། ད་ང་བཅས་ཀྱི་འབྲུག་ཤེལ་གྱི་ལྡུམ་ར་འདི་ཁེ་ཕན་འདི་གནམ་མེད་ས་མེད་བྱུང་ཡི་ལགས། ང་བཅས་ར་གི་ད་འདི་ད་ལྟོ་འབད་རུང་ཏེ་མ་འོངས་པ་གི་དོན་ལས་འབད་རུང་ཡང་ལགས། ད་ང་བཅས་འབྲུག་ཤེལ་གྱི་ལྡུམ་ར་འབད་བ་ཅིན་ང་བཅས་ར་གི་ད་ས་དང་གཅིག་ཁར་འབྲེལ་བ་ས་དང་གཅིག་ཁར་ང་བཅས་ཀྱིས་ཨ་ནི་ཀམ་པེར་འབད་བལྟ་བ་ཅིན་ད་ང་བཅས་ཀྱིས་ས་ནང་བཙུགས་བཙུགས་པ་འདི་ད་ང་བཅས་ར་གི་ཨ་ནི་ཧའི་ཌོ་པོ་ནིཀ་ནང་བཙུགས་བཙུགས་འབད་བ་ཅིན་ད་ང་བཅས་ཀྱི་ཧའི་ཌོ་པོ་ནིཀ་འདི་ང་བཅས་ཀྱི་ཕཱསི་ཊར་གོ་ཊོཐ་འདུག་པ་ལགས། ལགས། ཕཱསི་ཊར་ད་དུས་ཚོད་ཀྱི་འབད་བ་ཅིན་ཁྱད་པར་འདུག་སྨོ་ལགས། ག་དེམ་ཅིག་དེ་ཅིག་མཐོངམ་མས་ལགས་ནཱ་གིས། ད་ཕ་གི་ད་ས་གི་ཐོག་ཁར་འབད་བ་ཅིན་ཟླཝ་བཞི་བཞི་རེ་འགོར་བ་ཅིན་ནཱ་ཟླཝ་གཉིས་དང་ཕྱེད་དང་གསུམ་གྱི་བར་ན་ང་བཅས་ཀྱིས་ཨ་ནི་ཧར་ཝེསཊ་འབད་ཚུགས་པས་ལགས། དེ་ཅིག་ས་ང་བཅས་ར་གི་ད་ས་གི་ཐོག་ཁར་འབད་བ་ཅིན་ས་གོ་གནམ་མེད་ས་མེད་སྦོམ་དགོ་པས་ལགས། ཡུརམ་རྐྱབ་ནི་གི་མི་འགྱོ་ནི་གི་ལམ་འདི་ཚུ་བཟོ་སྦེ་ད་ས་གོ་མང་པོ། ཏེ་ང་བཅས་ཀྱིས་ཨ་ནཱ་ཧའི་ཌོ་པོ་ནིཀ་ནང་འབད་བ་ཅིན་ང་བཅས་ས་གོ་ཆུང་ཀུ་ཅིག་ནང་ཏེ་ཨ་ནི་བཟུམ་ཝར་ཊི་ཀལ་འབད་ནི་ས་གོ་ཆུང་ཀུ་ཅིག་ནང་ང་བཅས་ཀྱིས་པི་ལེནཊ་ཧ་ལམ་བཙུགས་ཚུགས་པས་ཟེར་ཞུ་ནི། དེ་ཅིག་ས་ང་བཅས་ར་གི་ད་ནངས་པ་ང་བཅས་ར་གི་མ་འོངས་པ་གི་དོན་ལས་ད་ག་ཏེ་ར་འབད་རུང་ཆུ་འཛིན་སྐྱོང་འཐབ་དགོ། ཆུ་སེབ་འབད་དགོ་ཟེར་གནམ་མེད་ས་མེད་ལོ་རྒྱུས་ཐོན་ནི་འདུག་སྨོ་ལགས། ཀ་ལའི་མེཊ་ཅེན་ཇི་ཟེར་ཏེ་ང་བཅས་ཀྱིས་ཨ་ནི་ཧའི་ཌོ་པོ་ནིཀ་གིས་འབདཝ་ད་ང་བཅས་བརྒྱ་ཆ་95་འདི་ཆུ་ཨ་ནི་སྦེ་སེབ་འབད་ཚུགས་ཟེར་ཞུ་ནི་ལགས། ད་ང་བཅས་ར་གི་ས་གི་ཐོག་ཁར་འབད་བ་ཅིན་ཏེ་ང་བཅས་ར་གི་ས་གི་ཐོག་ཁར་འབད་བ་ཅིན་ང་བཅས་ཀྱིས་ཆུ་བླུགས་བླུགས་ས་ར་ཆུ་བླུགསཔ་ད་ཏེ་ང་བཅས་ཀྱི་པི་ལེནཊ་གིས་གནམ་མེད་ས་མེད་ཨིན་ཊེཀ་མ་འབད་བར་མངམ་ར་ཆུ་གི་ནང་ན་ས་གི་ནང་ན་ར་དིམ་འགྱོ་སྦེ་ང་བཅས་ཀྱིས་ཆུ་ཨ་ནི་སྦེ་ག་ཅི་ལོ་ཝེསི་ཊེཇ་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་རུང་མ་པ་རོགས་ཀྱི་ཞིབ་འཚོལ་འདི་ཨ་ནི་སྦེ་གནང་རུང་ལགས། ད་ང་བཅས་ར་གི་ང་བཅས་ཀྱིས་སླབ་འབདཝ་ད་འབད་བ་ཅིན་120་གརམ་ནང་ད་ས་གི་ཐོག་ཁར་བཙུགས་པ་ཅིན་ཆུ་ལི་ཊར་40་དེ་ཅིག་གིས་འགྱོ་བའི་གི་ལོ་རྒྱུས་འདུག། ཏེ་ང་བཅས་ར་གི་ནཱ་ཧའི་ཌོ་པོ་ནིཀ་གི་ཨ་བཟུམ་ནང་ཕར་མིང་ནང་འབད་བ་ཅིན་ལི་ཊར་1་ཡང་མ་འཐུང་མི་གི་ལོ་རྒྱུས་འདུག་ཟེར་ཞུ་ནི་ལགས། མར་ལས་སིཌ་ལིངསི་ལས་སྦེ་ཧར་ཝེསཊ་ཚུན་ཚོད་ལགས། ཏེ་ཅིག་ས་ང་བཅས་ཀྱི་ད་ཨ་ནི་འབྲུག་ཤེལ་གྱི་ལྡུམ་ར་གི་ནང་ཁེ་ཕན་སྦོམ་ཅིག་དེ་ར་ང་བཅས་ར་ཨོཕ་སི་ཛན་ནང་ཚུད་ནི་གི་ལགས། ལགས། ཏེ་ད་ང་བཅས་ར་གི་ས་གི་ཐོག་ཁར་འབད་བ་ཅིན་ང་བཅས་ཀྱི་སི་ཛན་བེསི་ནང་སྡོད་དགོ་པས། དེ་ལས་ཆུ་མེད་པ་ཅིན་ང་བཅས་ར་ཆརཔ་གི་ནང་བཟུམ་སྒུག་སྡོད་དགོ་པས་སྨོ་ལགས། ཏེ་ང་བཅས་ར་གི་ད་འབྲུག་ཤེལ་གྱི་ལྡུམ་ར་ནང་འབད་བ་ཅིན་ང་བཅས་གི་རིན་ཧའུསི་ནང་ན་འབད་དེ་ང་བཅས་ཨོ་ཊོ་མེ་ཤཱན་འདི་ཚུ་བཙུགས་འབད་བ་ཅིན་ང་བཅས་ཨོཕ་སི་ཛན་ནང་ཚུད་ཚུགས་པས་ལགས། ཏེ་ང་བཅས་ར་གི་ལཱ་ཡང་གནམ་མེད་ས་མེད་འབད་མི་དགོ་པས། ང་བཅས་ཀྱི་ཝི་ཌིང་འདི་ཚུ་གནམ་མེད་ས་མེད་འཐེན་དགོ་མ་དགོ་ཞུ་ནི། ང་བཅས་ར་གི་ཨ་ནི་འབྲུག་ཤེལ་གྱི་ལྡུམ་ར་ལཱ་ཡང་གནམ་མེད་ས་མེད་ཉུང་མས་ཟེར་ཞུ་ནི། ལགས། ཏེ་ཅིག་ས་ང་བཅས་ར་ད་ནངས་པ་གོ་ལོ་བཱལ་ཝར་མིང་ལོ་དེ་ལས་ཀ་ལའི་མེཊ་ཅེན་ཇི་ཟེར་འབདཝ་ད་ང་བཅས་ར་གི་ཨ་ནི་ད་ནངས་པ་ཨ་ནི་ས་དང་འབྲེལ་བ་ཡོད་མི་གི་ཨ་ནི་འབུཔ་འདི་ཚུ་བལྟ། ནཱ་ཏེ་ར་ང་བཅས་ར་ཧར་ཝེསཊ་འབད་ནི་རེམ་ད་འབུཔ་འདི་ཚུ་བལྟ། དེ་ལས་ང་བཅས་ར་གི་ནད་འདི་ཚུ་ཤེས་སྦེ་ཨ་ནི་བཟུམ་ཧར་ཝེསཊ་འབད་མི་ཚུགས་པས་ལགས། ཏེ་ང་བཅས་ཀྱིས་ཏེ་ཨ་ནཱ་གི་རིན་ཧའུསི་ནང་ན་འབད་ཨིན་ཌོར་འབད་ང་བཅས་ར་གི་ཨ་ནི་འདི་ཚུ་པེསཊ་དང་ཌི་ཟིས་འདི་ཚུ་ང་བཅས་ཀོན་ཊོལ་འབད་ཚུགས་པས་ཟེར་ཞུ་ནི། ང་གིས་ད་ཤུལ་ལས་འབད་བ་ཅིན་ད་ང་བཅས་ར་གི་ཨ་ནི་ས་མེད་པར་སོའི་ལེསི་ཕར་མིང་ཟེར་ས་མ་པ་ལས་འབྲེལ་བ་མ་འཐབ་པའི་གི་ང་བཅས་ར་གི་ ཊེཀ་ནིཀ་འབད་བ་ཅིན་གསུམ་འདུག་པ་ལགས། ལགས། ཧའི་ཌོ་པོ་ནིཀ་ཨེ་རོ་པོ་ནིཀ་ཨེ་ཀྭ་པོ་ནིཀ་ཟེར་ལགས། ལགས། ཏེ་ཨ་ནི་བཟུམ་གསུམ་ནང་ལས་འབད་བ་ཅིན་ད་ལྟོ་ང་གིས་ལག་ལེན་འཐབ་མི་འདི་ང་གིས་ཨ་ནི་ཧའི་ཌོ་པོ་ནིཀ་འབད་དོ་པ་ལགས། ཏེ་ད་ང་བཅས་ར་གི་ད་ནངས་པ་ང་བཅས་ར་གི་ཨ་ལུ་འདི་ཚུ་ལུ་ཡོན་ཏན་སྤེལ་ནི་གི་དོན་ལུ་འབད་བ་ཅིན་ང་བཅས་ཨེ་རོ་པོ་ནིཀ་དང་ཨེ་ཀྭ་པོ་ནིཀ་ཡང་ལགས། ཏེ་ཨ་ནི་བཟུམ་ཆུང་ཀུ་ཅིག་ང་ར་གིས་ཨ་ནི་ཧའི་ཌོ་པོ་ནིཀ་གི་ཟུར་ཁར་ཆུང་ཀུ་ཅིག་བཙུགས་འབད་རུང་སི་ཀུལ་གྱི་ད་ཏེ་ཨ་ལུ་འདི་ཚུ་ཨ་ནི་སྦེ་འགྱོཝ་ད་ཏེ་ཨ་ནི་བཟུམ་ཅིག་འདུག་མས་ཟེར་ང་ཨ་ནི་བཟུམ་ཅིག་ཁོང་ལུ་གོ་བ་ཅིག་སྟོན་ནི་གི་ཨ་ནི་བཟུམ་འདི་ཡང་པི་ལེན་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་ཤེལ་གྱི་ལྡུམ་ར་ཟེར་ཏེ་ང་བཅས་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་ད་ཧའི་ཌོ་པོ་ནིཀ་ཟེར་དེ་སྦེ་སླབ་ཨིན་མས་ལགས། ཏེ་ད་ལྟོ་ད་རིས་ནཱ་ཏེ་ཐིམ་ཕུག་ལྕང་ཟམ་གདོང་ནང་ལུ་སྦེ་ཏེ་བུམོ་ཀུན་ལེགས་དབང་མོ་གིས་སྦེ་ཏེ་མོ་ར་གི་སྤྲོ་བ་དང་དང་འདོད་འདི་ཚུ་སྦོམ་སྦེ་ར་བསྐྱེད། དེ་ལས་མོ་གི་སྦྱོང་བརྡར་འདི་ཚུ་ཡང་ལེགས་ཤོམ་སྦེ་ར་འབད་དེ་གིས་སྦེ་ཏེ་ད་ལྟོ་ཏེ་རྒྱ་ཆེཝ་སྦེ་མེད་དེ་སྦེ་གི་དེ་འབད་ཟེར་རུང་ཏེ་ཆུང་ཀུ་ཅིག་མོ་གིས་ཏེ་ལཱ་འདི་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་མོ་གི་ཁ་ཐུག་ལས་ག་ཅི་ར་བཙུགས་ཏེ་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ནཱ་ལས་མར་ལས་རིམ་འདི་ཕུལ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱསི་ཀྱི་ཐོག་ལས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཐིམ་ཕུག་རྫོང་ཁག་ལས་སྐྱེས་ལོ་56ཁྲག་དེ་བི་པོ་ཟི་ཊིབ་འབད་མི་ངོམ་པ་ས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17334744དང་17860004གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཅེ་ཅེ་ངེ་གེ། ཞ་རིན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ལྟོ། སླབ་ད་ནི་མེ། ཁྱོད་སླབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅི་མེ་ཞ་ད་སི་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔའི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་བསྟན་བྱིན་དགོ། སྐུ་བཟང་པོ། ག་ཅི་འབད་དོ་སྨོ། ཁྲོ་དང་བཅས་པའི་ཐིང་བ་ཡང་ཅིག་ཚུ། ད་ང་བཅས་ཀྱི་ལོ་ཐོག་ཚུ་འབུཔ་དང་སེམས་ཅན་གྱིས་ཟ་ཟ་ཡི། ཐབས་ཤེས་ཅིག་ནཱ་གིས་སྟོན་དགོ་པས་མས། དེ་མ་ཚད་ཨམ་བཟང་མོ་གིས་ཆུ་གི་རྐང་ཐིམ་ཐིམ་ཚར་དུས་དེ་ཤུལ་ལས་ད་ཕར་ལུ་དཀའ་ངལ་བྱུང་བྱུང་ཚར་ཡོད། བཞུགས་བཞུགས་ལགས་བཞུགས་བཞུགས། ཨ་ནི་འདི་ཁྱེད་གཡུས་ཁའི་མི་ཚུ་གི་དཀའ་ངལ་སྦོམ་ཤོས་ཅིག་ཨིན་པས་མས། ཏེ་ཨ་ནི་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ཁྱེད་ཚུ་སླབ་ནི་ཅིག་ཡོད་ག། ཁྱེད་ཚུ་སླབ་ནི་ཅིག་ཡོད་པ་ཅིན་ང་བཅས་ཤུལ་ལས་ཞིབ་དཔྱད་འབད་བའི་སྐབས་ཕན་ཐོགས་ནི་མས་པ། དེ་ཚུ་གི་སྐོར་ལས་འདི་ཏེ་ད་ཐེངས་ཚེ་ང་ཞུ་ནི་མེད་ལགས། དེ་འབདཝ་ད་ང་བཅས་རྒེད་འོག་ནང་ལུ་འགོ་ཁྲིདཔ་འགོ་དང་པ་ཨམ་སྲུ་བཀལ་ཞིནམ་ལས་ལམ་ལུགས་སྲོལ་སྲོལ་ག་ར་མར་ཉམས་འགྱོཝ་མ་ཚད་ང་བཅས་གཡུས་ཁ་ལུ་དཀའ་ངལ་ཐོན་ཐོན་ས་ར་ཡོད་ལགས། ལགས་ང་ཁྱེད་ནཱ་གིས་གསུང་མི་འདི་ལེགས་ཤོམ་སྦེ་ཧ་ཅིག་མ་གོ་བས། ཨིན། ཐད་རི་བ་རི་བདེན། ཏེ་ཨཔ་དག་པ་གིས་སླབ་དོ་བཟུམ་ཨིན། དེ་བཟུམ་མའི་གི་ལས་རིམ་ལུ་ང་བཅས་ཀྱིས་གསོལཝ་འབད་དེ་གིས་ད་དཀའ་ངལ་ལས་ནཱ་ང་བཅས་གཡུས་ཁ་ལུ་བྱུང་དོ། ཧེ་མ་ལས་ར་སླབ་སོ་ཡོད། ཨམ་སྲུ་གིས་ཕོ་སྐྱེས་ཀྱི་སྐྱེས་རབས་དགོ་མི་བཏུབ་ཟེར། ཨམ་སྲུ་དང་ཕོ་སྐྱེས་ཀྱི་བར་ན་ལུ་སྐྱེས་རབས་དགོ་ཡོད་ཟེར་སླབ་ཨིན། ད་འགོ་ཁྲིདཔ་འདི་ཨམ་སྲུ་བཀལ་སྦེ་སྦེ་ད་གནམ་མེད་ས་མེད་གདོང་ལེན་ཐོན་དོ། དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ང་བཅས་ཀྱིས་བརྟག་ཞིབ་འབད་གེ། དེ་འབདཝ་ད་ནཱ་བུ་ཚུ་གིས་མནོ་མི་འདི་རྩ་དང་སྤུ་ལས་མི་བདེན། དེ་འབད་བ་ཅིན་དཀའ་ངལ་འདི་ག་ཏེ་ལས་བྱུངམ་ཨིན་ན་ནཱ་གིས་ཚར་གཅིག་གསུང་གནང་ལགས། ཨིན་མས་ཏེ་ལགས། ནཱ་གིས་ཚར་གཅིག་གསུང་ཤིག་ལགས། ང་གིས་ཚར་གཅིག་བརྟག་ཞིབ་འབད་བལྟ་གེ། དེ་འབདཝ་ད་ཁྱེད་ཚུ་ལུ་དཀའ་ངལ་བྱུང་མི་འདི་ཁྱེད་རའི་གཡུས་ཁར་རྒཔོ་ཨམ་སྲུ་ཅིག་འབད་ནི་འདི་གིས་རྩ་དང་སྤུ་ལས་མེན། ང་རའི་གཡུས་ཁར་འབད་རུང་རྒཔོ་ཨམ་སྲུ་ཅིག་ཨིན། དེ་འབདཝ་ད་ང་བཅས་ལུ་དཀའ་ངལ་འདི་བཟུམ་བྱུང་བྱུངམ་མེད། ཏེ་ཕྱི་རྒྱལ་ལས་ཕར་འབད་རུང་གོ་གནས་ཅན་གྱི་ས་གོ་ནང་ཨམ་སྲུ་འགོ་ཁྲིདཔ་ལེ་ཤ་ཡོད། དེ་འབདཝ་ད་ཁོང་ཚུ་གི་ལཱ་ཚུ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས། རེ་ཅིག་སྐབས་གོ་གནས་ཅན་གྱི་ས་གོ་ནང་ཕོ་སྐྱེས་བཀལ་ཏེ་འབད་རུང་དཀའ་ངལ་ལེ་ཤ་བྱུང་བྱུངམ་མས། ད་དེ་སྦེ་ར་ཨིན་པ་ཅིན་ཐབས་དང་གནས་སྐབས་ཅིག་ནཱ་གིས་སྟོན་ཤིག། ད་ང་ཞུ་ནི་ཟེར་རུང་ཁྱེད་ཚུ་གིས་མནོ་དོ་བཟུམ་སྦེ་མནོ་སྡོད་པ་ཅིན་ཨམ་སྲུ་ཚུ་ལཱ་འབད་ནི་དང་ལྕོགས་གྲུབ་སྟོན་ནི་ལུ་གནམ་མེད་ས་མེད་བར་ཆད་རྐྱབ་འོང་། དེ་ལས་ཕོ་དང་མོ་གི་བར་ན་ཉེ་རིང་བཅད་ནི་དང་རྣམ་རྟོག་སྐྱེ་ནི་འདི་བཀོ་བཞག་སྦེ་རྒྱབ་སྐྱོར་འབད་ནི་འདི་གནམ་མེད་ས་མེད་གལ་ཆེ། ད་ཁྱེད་ཀྱི་གཡུས་ཁར་དཀའ་ངལ་འདི་ག་ཅི་ལས་བརྟེན་བྱུངམ་ཨིན་ན་ལེགས་ཤོམ་སྦེ་བརྟག་ཞིབ་འབད་གེ་སྨོ་ང་བཅས། ང་བཅས་ཀྱིས་མནོ་དོ་བཟུམ་ཅིག་ར་འདི་མེན་མས་སྨོ། ལྟ་ཤིག་ད་ང་བཅས་ཀྱིས་དེ་སྦེ་མནོ་སྡོད་སྦེ་སྦེ་ཁོང་ལྕོགས་གྲུབ་ཡོད་མི་ཨམ་སྲུ་ཚུ་ལུ་གོ་སྐབས་བཟུང་བཞག་མི་འདི་སྨོ་ཤིག། ལོག་ཤུལ་ལས་འབད་དེ་ང་བཅས་དེ་སྦེ་ཁོང་ལུ་རྣམ་རྟོག་སྐྱེ་ནི་དང་ཉེ་རིང་ཕྱེ་ནི་ཚུ་བཞག་སྦེ་ང་བཅས་ག་དེ་དྲག་དྲག་རྒྱབ་སྐྱོར་འབད་དགོ་སྨོ་ཤིག། ཨིན་མས། ཏེ་ང་ནཱ་ཅིག་ཡོད། ད་འགྱོ་གེ་མེན་ན། ཨིན་མས། ཡར་འགྱོ་གེ། ད་འགྱོ། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལྷན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེའི་སྒོ་ཁ་ལས་ད་རེས་བཀྲ་ཤིས་སྒང་བཀང་ལུང་འོག་མིན་ཆོས་འཁོར་རྩེ་མཐོ་རིམ་བཤད་གྲྭའི་དབུ་འཛིན་གོང་འོག་གཉིས་ལུ་བཀྲ་ཤིས་ལས་དང་གནང་ཡི། བང་ལ་དེཤ་གི་གཞུང་ཚབ་པའི་རྩ་དེ་ཐིམ་ཕུག་ཧེ་ཇོ་ལུ་རྐྱབ་ནིའི་ཡུལ་དུ་ལུ་ད་རེས་ས་ལ་རྟེན་འབྲེལ་འབད་མི་དང་གཅིག་ཁར་ལཱ་ཡང་འགོ་བཙུགས་ཡོདཔ་ཨིན། དགེ་ལེགས་ཕུག་ལུ་རྐང་རྩེད་བརྒྱུད་དེ་ཕོ་མོ་འདྲ་མཉམ་ཡར་དྲག་གཏང་ཐབས་ལུ་དམིགས་ཏེ་Kick for Equality ཟེར་མི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེའི་སྒོ་ཁ་ལས་ད་རེས་སྤུ་ན་ཁ་ལུ་སྦེ་བཀྲ་ཤིས་སྒང་རྐང་ལུང་འོག་མིན་ཆོས་འཁོར་རྩེའི་མཐོ་རིམ་བཤད་གྲྭའི་དབུ་འཛིན་གོང་འོག་གཉིས་ལུ་བཀྲ་ཤིས་ལས་དང་གནང་ཡི། བཀྲ་ཤིས་གཡང་རྩེ་ལས་སྐྱེས་ལོ་45ལང་མི་མཁན་པོ་ཤེས་རབ་ཕུན་ཚོགས་འདི་རྐང་ལུང་དབུ་འཛིན་གོངམ་སྦེ་ལེགས་དར་གནང་ཡོདཔ་ཨིན། ཏེ་མཁན་པོ་གིས་དགུང་ལོ་12ལས་བཀྲ་ཤིས་སྒང་གྲྭ་ཚང་ནང་དགེ་སློབ་སྦེ་འཛུལ་བའི་ཤུལ་དཀྱིལ་ཆོག་གི་རིམ་པ་དང་གར་ཐིག་དབྱངས་གསུམ་ལུ་སྦྱང་བརྩོན་འབད་ཡོདཔ་མ་ཚད་འཛིན་གྲྭ་དགུ་པའི་ཤེས་ཡོན་འདི་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་སྐྱབས་རྗེ་ཁྲི་ཟུར་གྱི་ཞབས་ས་ལས་ཕྱག་ཆེན་ཆོས་དྲུག་གི་གདམས་པ་ཚུ་ཞུ་སྟེ་འབྲོག་ལུང་དགོན་པའི་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་ཨིན་མས། ཏེ་མཁན་པོ་ཤེས་རབ་ཕུན་ཚོགས་ཀྱིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྐང་ལུང་བཤད་གྲྭའི་སློབ་དཔོན་དང་དབུ་འཛིན་འོགམ་སྦེ་ཕྱག་ཞུ་ནུག། དེ་ལས་བཀྲ་ཤིས་སྒང་མེ་རག་ལས་དགུང་ལོ་36ལང་མི་སློབ་དཔོན་པདྨ་རྡོ་རྗེ་འདི་རྐང་ལུང་བཤད་གྲྭའི་དབུ་འཛིན་འོགམ་སྦེ་ལེགས་དར་གནང་ཡི། སློབ་དཔོན་པདྨ་གིས་དགུང་ལོ་11ལས་བཀྲ་ཤིས་སྒང་རབ་སྡེ་ནང་འཛུལ་ཏེ་གཞི་རིམ་གྱི་སློབ་སྦྱོང་འབད་ཚར་བའི་ཤུལ་ནང་པའི་ཤེས་ཡོན་ཚུ་རྐང་ལུང་བཤད་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་གི་ཤུལ་རྐང་ལུང་མཐོ་རིམ་བཤད་གྲྭའི་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་མ་ཚད་ད་ལྟོའི་གོ་གནས་མ་བཞེས་པའི་ཧེ་མ་ནཱ་རོ་ཁ་ཆེ་གླིང་སྒྲུབ་སྡེ་ནང་སྒོམ་ཉམས་ལེན་དང་ལོ་གསུམ་ཕྱོགས་གསུམ་གྱི་མཚམས་ནང་བཞུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞལམ་སྒང་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་རྟ་བསྐྱར་གསོ་འབད་སའི་མཐུན་རྐྱེན་རྐྱབ་པའི་བསྒང་ལྷོད་མི་འདི་ལག་ལེན་འཐབ་ཚུགས་ཚུགས་དོ་རུང་ར་དུས་ཚོད་འགོར་ནི་ཨིན་མས། ཏེ་དེ་ཡང་མཐུན་རྐྱེན་རྐྱབ་ནི་གི་ལཱ་ཚུ་སྤུས་ཚད་དང་ལྡནམ་སྦེ་མ་རྐྱབ་པར་ལྷོདཔ་ལས་ཏེ་ལཱ་ཚུ་ལོག་འབད་དགོཔ་ཐོན་ཏེ་ཞག་དུས་ཁ་ལས་གྲུབ་ནི་ལས་ཕྱིས་སོཔ་ཨིན་མས། ཏེ་མ་གཞི་མཐུན་རྐྱེན་འདི་ནཱ་ཧེ་སྤྱི་ཟླ་8པའི་ནང་ལུ་རྐྱབ་ཚར་དགོཔ་ཨིན་མས། སྐྱེས་ལོ་36ལང་མི་སངས་རྒྱས་རིན་ཆེན་འདི་གློག་ཤུགས་ལུ་བརྟེན་པའི་གླ་འཁོར་བཏང་མི་ཅིག་ཨིནམ་ད་འཕྲལ་འཕྲལ་ར་གཞལམ་སྒང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་ཁོ་གིས་སླབ་མིའི་ནང་གཞལམ་སྒང་ལུ་གློག་ཤུགས་ལུ་བརྟེན་པའི་སྣུམ་འཁོར་གྱི་འཕྲུལ་རྟ་བསྐྱར་གསོ་འབད་སའི་མཐུན་རྐྱེན་གསརཔ་ཅིག་སྒོ་ཕྱེ་ནི་ཨིན་ཟེར་གོ་བའི་སྐབས་སེམས་དགའ་ཡི་ཟེར་བཤད་ཅི། ཨིན་རུང་ད་རེས་ཁོ་གིས་འཕྲུལ་རྟ་བསྐྱར་གསོ་འདི་ཁྱིམ་ནང་དང་ཚོང་ཁང་ཚུ་ནང་འབད་དགོ་དོ་ཡོདཔ་ལས་དབུགས་སྒམ་དགོཔ་ཐོན་ཏེ་འདུག། ད་ཅར་ཇིང་གི་འདི་རྫོང་ཁག་སོ་སོ་ནང་ལུ་ཕར་ག་ར་བཟོ་ཚར་ནུག་ལགས། ད་ནཱ་གཞལམ་སྒང་ལུ་འདི་ག་དེ་སྦེ་ལུས་ལུས་ཨིན་ན་མ་ཤེས་ལགས། ད་ལྟོ་ཚུན་ཚོད་ད་ནམ་འོང་རུང་ད་གཞལམ་སྒང་འདི་གྲུབ་གྲུབ་འོང་ཟེར་ར་མནོ་ཡི་ལགས། ད་ལྟོ་སྦེ་ད་མ་གྲུབ་པར་ཨ་ནི་སྦེ་ར་སྡོད་ནུག་ལགས། ཅར་ཇིང་ཨ་ནི་འདི་བཀལ་ནུག་པ་ལགས། དེ་སྦེ་ཅརཇ་འབད་ནི་གི་ཨ་ནི་འདི་མིན་འདུག་ལགས། དོ་རུང་ལོག་སྟེ་ད་དོ་རུང་ཚར་གཅིག་རྐྱབ་འབདཝ་ད་ལུ་ཏེ་ཟད་འགྲོ་འདི་ཏེ་འཕྲོ་བརླག་མེན་ག་ཟེར་ངེའི་བསམ་འཆར་འདི་ཞུ་ཡི་ལགས། སྔོན་མ་ཚར་གཅིག་རྐྱབ་ད་ལུ་ར་ཏེ་འགན་ཁུར་དང་འགན་འཁྲི་འདི་ཟད་པའི་གི་རྟགས་ཅིག་མེན་ག་ཟེར་མནོ་བསམ་ཅིག་འདུག་སྦེ་ཞུ་ནི་ལགས། ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་མཐུན་རྐྱེན་འདི་གིས་ཞི་འཇམ་སྒྲིང་སྒྲི་བཟོ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལས་ཁུངས་འདི་གིས་ལཱ་འདི་ཡང་ན་ཧིང་སྤྱི་ཟླ་8པའི་ནང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ལས་རྩིས་ལེན་ཡོདཔ་ཨིན་མས། འགོ་དཔོན་ཚུ་གིས་འབྲུག་རྒྱང་བསྒྲགས་ལུ་སླབ་མིའི་ནང་ད་རེས་འཕྲུལ་རྟ་བསྐྱར་གསོ་འབད་ནི་གི་གློག་ཐག་ཚུ་ཡང་བཏོན་བཀོ་སྟེ་ཡོདཔ་ལས་ལོག་སྟེ་ར་སྤྲིང་དགོཔ་ཡོད་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་བཤད་མིའི་ནང་ལཱ་འདི་གི་དོན་ལས་འགྲོ་སོང་ཚུ་ཡང་ཧེ་མ་ལས་འགུལ་འདི་གི་དོན་ལས་བགོ་བཀྲམ་འབད་དེ་ཡོད་མི་མ་དངུལ་ནང་ལས་བཏང་དོ་ཟེར་ཨིན་མས། ཏེ་མ་དངུལ་འདི་ཡང་ལཱ་གི་སྤུས་ཚད་མེད་མི་ལུ་བརྟེན་ཁག་འབག་འདི་ལུ་མ་བྱིན་པར་ཡོདཔ་ཨིནམ་ད་ཁག་འབག་འདི་ཡང་སྤྱི་ཟླ་7པའི་ནང་ཆ་མེད་བཏང་ནུག། འགོ་དཔོན་ཚུ་དང་འཁྲིལཝ་ད་ལཱ་ཚུ་ཡང་ཤུལ་མའི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིནམ་ད་མཐུན་རྐྱེན་འདི་རྐྱབ་ཚར་བའི་ཤུལ་མ་འབྲུག་གློག་མེ་ལས་འཛིན་ལུ་རྩིས་སྤྲོད་ནི་མས། ཏེ་མཐུན་རྐྱེན་རྐྱབ་ནི་གི་ལཱ་འདི་ཡང་འགྲོ་སོང་དངུལ་ཀྲམ་ས་ཡ་2བཏང་སྟེ་ན་ཧིང་ལོ་འགོ་བཙུགས་ཁམས་ཅིག་ཁར་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བང་ལ་དེཤ་གི་གཞུང་ཚབ་པའི་རྩ་དེ་ཐིམ་ཕུག་ཧེ་ཇོ་ལུ་རྐྱབ་ནིའི་གྲས་ལུ་ཏེ་ད་རེས་ས་ལ་རྟེན་འབྲེལ་འབད་མི་དང་གཅིག་ཁར་ལས་འགུལ་གྱི་ལཱ་ཡང་འགོ་བཙུགས་ཡོདཔ་ཨིན། ཏེ་ཡིག་ཚང་དེ་ཡང་ས་ཆ་ཨེ་ཀར་52ནང་རྐྱབ་ནི་ཨིནམ་ད་ཏེ་ས་ཆ་དེ་སྤྱི་ལོ་2017ལུ་འབྲུག་གཞུང་གིས་བང་ལ་དེཤ་གཞུང་ལུ་ཕུལ་ནུག། ཏེ་ཡིག་ཚང་དེ་གི་དོན་ལུ་སྒྲིང་ཁྱིམ་བཞི་རྐྱབ་ནི་སྦེ་ཡོད་ས་ལས་དེ་ནང་གཞུང་ཚབ་ཀྱི་ཡིག་ཚང་དང་སྡོད་ཁྱིམ་དེ་ལས་འགོ་དཔོན་ཚུ་གི་ཁྱིམ་དང་ཏེ་སྤྱི་དོན་ཁང་ཚུ་རྐྱབ་ནི་ཨིན་མས། ལས་འགུལ་དེ་ཡང་ལོ་གཅིག་དང་ཟླཝ་དྲུག་ནང་རྐྱབ་ཚར་བའི་རེ་བ་ཡོདཔ་ཨིན་མས། ཏེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཕྱི་འབྲེལ་གྱི་མཐུན་ལམ་དེ་ཡང་སྤྱི་ལོ་1973ལུ་གཞི་བཙུགས་འབད་ནུག། རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་དོ་ཡོདཔ་ཨིན་རུང་ཏེ་སྒེར་གྱི་སྨན་བཙོང་མི་གི་ཚོང་ཁང་ཚུ་ཡང་ཁག་ཆེཝ་སྦེ་ར་ཡོདཔ་ཨིན། ཏེ་དེ་ཡང་སྒེར་གྱི་སྨན་བཙོང་མི་ཚོང་ཁང་ཚུ་གིས་ནཝ་ཚཝ་ཆུང་ཀུ་རེ་ཐོན་མི་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་ཏེ་ཏེ་སྨན་ཁང་ནང་ལུ་ནདཔ་ལེ་ཤ་སྦེ་འོང་ནི་ལས་མར་ཕབ་འབད་ནི་ནང་ལུ་ཕན་ཐོགས་ཚུགས་ནི་ཨིན་མས། ཨིན་རུང་ཀྲོང་གསར་ལུ་སྒེར་གྱི་སྨན་བཙོང་མི་གི་ཏེ་ཚོང་ཁང་ཅིག་མེདཔ་ལས་མི་ཚུ་གིས་སྨན་བཙོང་སའི་གི་ཚོང་ཁང་ཅིག་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། ཀྲོང་གསར་ཁྲོམ་ཁར་སྨན་གྱི་ཚོང་ཁང་ཅིག་ཡོད་མི་དེ་ཡང་ལོ་བཞི་དེ་ཅིག་གི་ཧེ་མ་ལས་སྒོ་བསྡམས་པའི་ཤུལ་ད་ལྟོ་ཚུན་ཚོད་སྨན་བཙོང་མི་ཚོང་ཁང་ཅིག་ཡང་མེད་པར་སྡོད་ནུག། དེ་གིས་སྦེ་མི་ཚུ་ནཝ་ཚཝ་ཆུང་ཀུ་རེ་ཐོན་རུང་གསོ་བའི་སྨན་ཁང་ནང་ལུ་ར་འགྱོ་དགོཔ་ཐོན་ཏེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་མི་ལ་ལུ་ཅིག་སྨན་ཚོང་ཁང་ནང་ལས་ཉོ་བཟའ་དགོ་མི་ཚུ་སྨན་ཉོ་བར་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་འགྱོ་དོ་ཡོདཔ་སྦེ་ཨིན་མས། People here are facing numerous problems regarding medical issues. ནཱ་ལུ་སྨན་བཙོང་སའི་ཚོང་ཁང་མེདཔ་ལས་མི་ཚུ་ལུ་སྟབས་མ་བདེཝ་ལེ་ཤ་ཐོནམ་མས། དེ་ཡང་ན་ཟུག་འཇོམས་ནི་གི་སྨན་ཅིག་ཉོ་ནི་གི་དོན་ལུ་བུམ་ཐང་ལུ་འགྱོ་ནི་དང་ཡང་ཅིན་གཞན་མི་རྫོང་ཁག་ཚུ་ནང་སྡོད་མི་སྤུན་ཆ་ཚུ་ལུ་ཉོ་སྟེ་བསྐྱལ་དགོ་པས་སླབ་དགོ་པས། Which is very inconvenient for all of us all the time. ཀྲོང་གསར་ལུ་མེ་ཌི་ཀཱལ་ཤོབ་མེད་པར་ལོ་མང་ཡང་ཅིག་ཡར་སོ་ཡི་ཟེར་ཞུ་ནི། ཏེ་ཐེངས་ཐེངས་སྨན་ཁང་ནང་ལུ་འགྱོ་བའི་སྒང་ལས་སྨན་ཆ་ཚང་སྦེ་ཡར་ཐོབ་མ་ཚུགས་པའི་སྒང་ལས་ནཱ་མེ་ཌི་ཀཱལ་ཤོབ་ནང་ལུ་ཉོ་སླབ་པའི་སྒང་ལས་ཏེ་ཐེངས་ཐེངས་བུམ་ཐང་འགྱོ་དགོ་པས། ཐེངས་ཐེངས་དབང་འདུས་ལུ་ཕར་འགྱོ་དགོ་པས་འབད་བའི་སྒང་ལས་ང་བཅས་ནཱ་ཀྲོང་གསར་གྱི་མི་སེར་ཚུ་ལུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད་ཟེར་ཞུ་ནི། Without having any medical shop in the community is leading us to limit. སྨན་གྱི་ཚོང་ཁང་མེདཔ་ལས་མི་མང་ཤོས་ཅིག་ར་སྨན་ཉོ་བར་ལམ་ཐག་རིང་སར་འགྱོ་དགོ་པས། དེ་ནང་དོ་ནི་ལས་ཨམ་སྲུ་ཚུ་ལུ་སྨན་དུས་ཚོད་ཁར་མ་ཐོབ་པའི་སྒང་ལས་ཁག་ཆེ་བའི་སྨན་བཅོས་ཚུ་དུས་ཚོད་ཁར་འབད་མི་ཚུགས་པས། དེ་གིས་སྦེ་ཐེངས་ཐེངས་སྨན་གྱི་གོང་ཐེབས་སྤྲོད་དེ་ཡོངས་འབྲེལ་བརྒྱུད་དེ་ཉོ་དགོཔ་ཐོནམ་མས། And it can lead to higher cost. ཏེ་རྫོང་ཁག་གསོ་བའི་འགོ་དཔོན་གྱིས་སླབ་མི་ནང་རྫོང་ཁག་ནང་ལུ་སྨན་བཙོང་སའི་ཚོང་ཁང་ཅིག་དགོཔ་ཁག་ཆེཝ་འདུག་ཟེར་ཨིན་མས། དེ་གིས་སྦེ་ཁོང་གི་ཧོངས་ལས་ཡང་ཁྱད་ཚད་ཚང་མི་ཚུ་ལུ་སྨན་གྱི་ཚོང་ཁང་བཙུགས་དགོ་པའི་སྐོར་ལས་སླབ་དོ་ཡོདཔ་མ་ཚད་འཕྲུལ་རིག་གི་རྒྱབ་སྐྱོར་ཡང་འབད་ནི་སྦེ་སླབ་རུང་སྨན་གྱི་ཚོང་ཁང་བཙུགས་མི་གཅིག་ར་ཐོན་མ་བཏུབ་ཟེར་བཤད་ཅི། མི་ཚུ་གིས་སྨན་བཙོང་སའི་མཐུན་རྐྱེན་སྒོ་ཕྱེ་མ་བཏུབ་མི་ཅིག་ཁྱད་ཚད་ཚང་དགོཔ་ཡོད་མི་ལུ་བརྟེན་ཏེ་ཨིན་མས། ཏེ་དེ་ཡང་འབྲུག་གི་སྨན་གྱི་བཅའ་ཡིག་དང་སྒྲིག་གཞི་2019ཅན་མ་དང་འཁྲིལ་བ་ཅིན་སྨན་གྱི་ཚོང་ཁང་སྒོ་ཕྱེ་དགོ་པ་ཅིན་སྒོ་ཕྱེ་མི་ཏེ་མི་ངོམ་དེ་གིས་འབྲེལ་བ་ཡོད་པའི་གི་ཆོས་ཚན་ནང་ལུ་གཙུག་ལག་ཤེས་ཚད་དང་གཅིག་ཁར་ལུ་ལོ་གཉིས་ཀྱི་ལཱ་གི་ཉམས་མྱོང་དང་ཏེ་ཡང་ཅིན་འབྲེལ་བ་ཡོད་པའི་གི་ཆོས་ཚན་ནང་ལུ་གཙུག་ལག་འོག་མའི་གི་ཤེས་ཚད་དང་གཅིག་ཁར་ལོ་ལྔ་གི་ལཱ་གི་ཉམས་མྱོང་དགོཔ་སྦེ་ཨིན་མས། ཏེ་དེ་གིས་སྦེ་ཀྲོང་གསར་ལུ་དེ་བཟུམ་གྱི་ཁྱད་ཚད་ཚང་མི་མི་ངོམ་ཅིག་མ་ཐོན་ཚུན་ཚོད་སྨན་གྱི་ཚོང་ཁང་བཙུགས་མི་མི་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་སེང་གེས་སྙན་ཞུ་འབདཝ་ཨིན། རྒྱལ་ཁབ་ནང་མི་ཚུ་གི་གཞིས་སྒོ་བཟའ་ཐངས་དང་ཏེ་འཚོ་བའི་གནས་སྟངས་ཚུ་འགྱུར་བ་འགྱོ་མི་ལུ་བརྟེན་ཏེ་འབུ་ནད་མེད་པའི་ནད་གཞི་ཐོབ་མི་དེ་ཏེ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ཕུན་ཚོགས་གླིང་རྒེད་འོག་ནང་ལུ་མཐའ་ཟུར་གྱི་ས་གོ་ཅིག་མེད། གླིང་སྡེ་སྤྱི་འོག་ནང་ལུ་གསོ་བའི་གཞི་རྟེན་སྨན་ཁང་གསརཔ་ཅིག་སྒོ་ཕྱེ་མི་དེ་གིས་མི་ཚུ་ལུ་འབུ་ནད་མེད་པའི་ནད་གཞི་ཚུ་འཛིན་སྐྱོང་འཐབ་ནི་ནང་ཕན་ཐོགས་ཏེ་འདུག། ཏེ་ཟླཝ་དག་པ་ཅིག་གི་ཧེ་མ་སྒོ་ཕྱེ་མི་གླིང་སྡེ་གསོ་བའི་གཞི་རྟེན་སྨན་ཁང་ནང་ལུ་འབུ་ནད་མེད་པའི་ནད་གཞི་ཐོབ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཕུན་ཚོགས་གླིང་ཁྲོམ་ཁ་ལས་གླིང་སྡེ་སྤྱི་འོག་ནང་ལྷོད་ལྷོད་སྣུམ་འཁོར་ནང་དུས་ཡུན་ཆུ་ཚོད་གཉིས་དེ་ཅིག་འགྲོ་འགྲུལ་འབད་དགོ་དོ་ཡོདཔ་ཨིན་མས། དེ་མ་ཚད་གནམ་བྱཱར་ལུ་ས་རུད་ཚུ་ཆད་མི་ལས་བརྟེན་འཁོར་ལམ་ཚུ་བསུབ་དོ་ཡོདཔ་ལས་སྤྱི་འོག་དེ་གཞན་མི་ས་གནས་ཚུ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་ལུས་དོ་ཡོདཔ་ཨིན་མས། དེ་གིས་སྦེ་སྤྱི་འོག་དེ་ནང་སྡོད་མི་མི་ཚུ་གིས་གསོ་བའི་ཞབས་ཏོག་ཚུ་ལེན་ནི་ནང་ལཱ་ཁག་བཏང་སྟེ་སྡོད་ནུག། ཨིན་རུང་གསོ་བའི་གཞི་རྟེན་སྨན་ཁང་ཅིག་སྒོ་ཕྱེ་མི་ནང་ལས་མི་ཚུ་ལུ་གསོ་བའི་གཞི་རྟེན་ཞབས་ཏོག་ཚུ་བྱིན་དོ་ཡོདཔ་ལས་ཕན་ཐོགས་ཏེ་འདུག། ཏེ་སྨན་ཁང་དེ་ནང་གནད་དོན་མང་ཤོས་ཅིག་ར་འབུ་ནད་མེད་པའི་ནད་གཞི་ཐོབ་མི་ཚུ་ཐོན་དོ་ཡོདཔ་ད་དེ་ཡང་ཟླཝ་གཅིག་གི་ནང་འཁོད་གནད་དོན་ཁག་40དེ་ཅིག་ཐོ་བཀོད་འབད་ས་ལས་10དེ་གནད་དོན་ཚབས་ཨིན་མས། ཏེ་ཟླཝ་གཅིག་གི་ནང་འཁོད་ལུ་ང་ནཱ་ལཱ་འབད་འབད་བལྟཝ་ད་ལུ་ཏེ་མང་ཤོས་ར་རོགས་མི་སེར་འདི་ཚུ་ནཱ་ལུ་ཞབས་ཏོག་ལེན་པར་འགྱོ་མི་འདི་ཚུ་མང་ཤོས་ར་ཨ་ནི་མ་བུ་བའི་ནད་གཞི་གི་འདི་ཚུ་ཞབས་ཏོག་ལེན་པར་འོང་ནི་འདུག་ཟེར་ཞུ་ནི་ལགས། མ་བུ་བའི་ནད་གཞི་གི་གྲས་ལས་གུ་རམ་གྱི་ནད་གཞི་དེ་ལས་ཨ་ནི་ཁྲག་ཤུགས་ཨ་ནི་ཚུ་མང་ཤོས་ར་ཨ་ནི་ཚུ་འོང་ནི་འདུག་ཟེར་ཞུ་ནི་ལགས། ཨེ་མར་ཇེན་སི་མམ་गाडी बोलाउँदाखेरि गाडी आउँदैन रहेछ। ཧེ་མ་གསོ་བའི་ཞབས་ཏོག་ལེན་པར་ཕུན་ཚོགས་གླིང་ལུ་འགྱོ་དགོཔ་ཐོན་པའི་སྐབས་འགྲོ་སོང་སྦོམ་སྦེ་གནསཔ་ཨིན། དེ་ཡང་མི་ངོམ་རེ་གིས་འགྲོ་སོང་དངུལ་ཀྲམ་500དེ་རེ་བཏང་དགོ། ཨིན་རུང་ད་རེས་ནཱ་ལུ་སྨན་ཁང་ཅིག་ཡོདཔ་ལས་ཕུན་ཚོགས་གླིང་ལུ་འགྱོ་མི་དགོ་པས། लिन्थ्यो गाडी भाडा पनि। अहिले मान्छेहरूलाई एकदम खुसी छ होला। अनि जति ད་ལས་ཕར་མི་ཚུ་སྨན་ལེན་ནི་དང་སྨན་ཁབ་ཚུ་རྐྱབ་ནི་གི་དོན་ལས་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ལས་སེམས་དགའ་སྟེ་ཡོད། र हामीलाई पनि एकदम फाइदा छ। ཨིན་རུང་སྨན་ཁང་འདི་ནང་ལས་བྱེདཔ་ལངམ་སྦེ་མེདཔ་ལས་སྨན་བཅོས་ཀྱི་ཞབས་ཏོག་དང་སྨན་ཁབ་ཕྱག་རྟགས་རྐྱབ་ནི་དེ་ལས་བདག་སྐྱོང་དང་འབྲེལ་བའི་ལཱ་ཚུ་ག་ར་གསོ་བའི་ལས་རོགསཔ་དེ་གིས་འབད་དགོཔ་ཐོན་ཏེ་འདུག། जति अब सामान नभएको चाहिँ अब सरकारले अब ད་རེས་སྨན་ཁང་འདི་ནང་གསོ་བའི་ལས་རོགསཔ་གཅིག་ལས་བརྒལ་མེད་པའི་ཁར་ཁག་ཆེ་བའི་ཅ་ཆས་དང་མི་སྟོབས་མ་ལང་པའི་དཀའ་ངལ་འདུག། ཏེ་ག་དེམ་ཅིག་སྦེ་གསོ་བའི་ལས་རོགསཔ་འདི་ཞལ་འཛོམས་དང་གཞུང་འབྲེལ་ལཱ་གི་དོན་ལས་ཕྱི་ཁ་ལས་ཕར་འགྱོ་བ་ཅིན་ནདཔ་བལྟ་མི་ག་ཡང་མི་འོང་ནི་མས། དེ་གིས་སྦེ་གཞུང་གི་ཁ་ཐུག་ལས་ཐབས་ལམ་ཅིག་སྟོན་གནང་བ་ཅིན་བཀའ་དྲིན་ཆེ་ནི་མས། चाँडै गरेर अर्को स्टाफ पनि दिओस् भन्ने हाम्रो अनुरोध छ ལགས། ད་ལྟོ་ང་བཅས་ནཱ་སྨན་ཁང་འདི་གསརཔ་འབད་ནི་འདི་གིས་ང་བཅས་ནཱ་ལུ་ཅ་ཆས་འདི་ཚུ་འདི་ཐང་འདི་ར་ཞུ་དགོ་པས། ག་ར་ཚངམ་སྦེ་འདི་མེད་ཟེར་ཞུ་ནི་ལགས། གི་ད་ལྟོ་ང་བཅས་ཀྱིས་མཁོ་མངགས་འབད་དེ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་ཅ་ཆས་ཀྱི་གྲས་ལས་ང་བཅས་ནཱ་ལུ་ངེས་པར་དུ་དགོཔ་འདི་ང་བཅས་ཨ་ནི་ཨིས་ཊ་རའིལ་ཟེར་སླབ་མས་པ་ལགས། ཨིས་ཊ་རའིལ་འབད་ནི་གི་ཨ་ནི་ཨོ་ཊོ་ཀླེབ་འདི་ལགས། ཨ་ནི་མར་འདི་ཚུ་འཆོ་འཆོ་ནི་གི་མར་རིལ་འདི་ཚུ་བཙོ་ནི་གི་དོན་ལས་ཨ་ནི་འདི་ང་བཅས་ངེས་པར་དུ་དགོཔ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ཨོག་སི་ཇེན་སི་ལིན་ཌར་མས། ཨོག་སི་ཇེན་སི་ལིན་ཌར་ཡང་འདི་ང་བཅས་ངེས་པར་དུ་དགོཔ་འདུག་ཟེར་ཞུ་ནི། ཏེ་སྤྱི་འོག་འདི་ཁའི་མི་ཚུ་སྨན་ཁང་འདི་ནང་གསོ་བའི་ལས་བྱེདཔ་ལངམ་སྦེ་བཙུགས་ནི་ལུ་སྒུག་དགོཔ་ཐོན་ནི་ཨིན་རུང་ད་རེས་གསོ་བའི་ཞབས་ཏོག་ལེན་པར་ཕུན་ཚོགས་གླིང་ལུ་འགྱོ་མི་དགོ་ནི་ཨིནམ་ལས་སེམས་དགའ་སྟེ་འདུག། ད་རེས་གླིང་སྟེང་སྤྱི་འོག་ནང་ཁྱིམ་གུང་པ་250་དེ་ཅིག་ཡོདཔ་ཨིན་མས། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་དང་འབྲུག་རྐང་རྩེད་ཚོགས་པ་དེ་ལས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་རྐང་རྩེད་བརྒྱུད་དེ་ཕོ་མོ་འདྲ་མཉམ་ཡར་དྲག་གཏང་ཐབས་ལུ་དམིགས་ཏེ་Kick for Equality ཟེར་མི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་གིས་ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་ཚུ་གི་ཐད་ཁར་གོ་བརྡ་སྤེལ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་རིམ་འདི་ཡང་ཁ་ཙ་དགེ་ལེགས་ཕུག་ལུ་སྦེ་རྐང་རྩེད་འགྲན་བསྡུར་ཅིག་འབད་དེ་འགོ་བཙུགས་ནུག། ཏེ་ལས་རིམ་འདི་ནང་ན་གཞོན་དང་ལུས་རྩལ་པ་ཨམ་སྲུ་ཚུ་གྲལ་ཁར་གཏོགས་བཅུག་སྟེ་མི་སྡེ་ནང་ལས་ཕར་ལེགས་བསྒྱུར་འབད་ནི་ནང་ལུ་ཏེ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པའི་གནད་སྡུད་སྐུ་ཚབ་ཀྱིས་སླབ་མི་ནང་ལས་རིམ་འདི་ཨམ་སྲུ་དང་བུམོ་ཚུ་གི་དོན་ལས་ནད་རིགས་དང་རྩུབ་སྤྱོད་ཚུ་མེད་པའི་གི་མི་སྡེ་བཟོ་ནི་གི་གོ་སྐབས་ཅིག་ཨིནམ་སྦེ་བཤད་ཅི། ད་རུང་སྐུ་ཚབ་དེ་གིས་བཤད་མི་ནང་ལུ་ཏེ་ཨམ་སྲུ་དང་བུམོ་ཚུ་ལུ་རྩུབ་སྤྱོད་འབད་ནི་འདི་འགྲོ་བ་མིའི་དབང་ཆ་ལས་འགལ་བ་ཨིནམ་མ་ཚད་མི་མང་འཕྲོད་བསྟེན་གྱི་ཐད་ཁར་ལས་ཡང་ཏེ་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ཅི། ཏེ་དེ་གིས་སྦེ་རྩུབ་སྤྱོད་རྩ་མེད་བཏང་ནི་འདི་མི་སྡེ་ལས་ལྷག་སྟེ་མི་ག་ར་ལུ་འགན་ཁུར་ཕོག་ཟེར་ཨིན་མས། གསར་སྤང་ལུ་ཚར་གཅིག་ཏེ་རྐང་རྩེད་ཕུཊ་སཱལ་གྱི་ཚོང་འབྲེལ་འདི་ལེགས་ཤོམ་སོང་སྟེ་ཡོདཔ་ཨིན་རུང་ད་རེས་ནངས་པ་དེ་གི་ཚོང་འབྲེལ་འཐབ་མི་གི་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ཏེ་ཚོང་འདི་ལེགས་ཤོམ་འགྱོ་མ་བཏུབ་པར་འདུག། ཏེ་ད་རེས་རྫོང་ཁག་འདི་ནང་རྐང་རྩེད་ཕུཊ་སཱལ་གྱི་ཐང་དགུ་ཡོདཔ་ལས་ཏེ་ཐང་ཚུ་རྩེད་ཐང་ཚུ་ཡང་དུས་ཚོད་མང་ཤོས་ཅིག་ར་རྐང་རྩེད་རྩེད་མི་མེད་པར་སྟོངམ་སྦེ་བཞག་དགོཔ་ཐོན་ཡོདཔ་ཨིན་མས། ལོ་གསུམ་གྱི་ནང་འཁོད་གསར་སྤང་རྫོང་ཁག་ནང་རྐང་རྩེད་ཕུཊ་སཱལ་གྱི་རྩེད་ཐང་དགུ་ལུ་ཡར་སེང་སོང་ནུག། དེ་གིས་སྦེ་ད་རེས་རྐང་རྩེད་ཐང་གི་ཇོ་བདག་ཚུ་ཁོང་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་མ་བཏུབ་པར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་དང་གཅིག་ཁར་ཨ་རྟག་འབད་བ་ཅིན་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁར་བདེ་སྐྱིད་གླིང་ལུ་ཡོད་མི་ཆོས་རྒྱལ་ཕུཊ་སཱལ་གྱི་རྩེད་ཐང་འདི་ནང་རྐང་རྩེད་རྩེད་མི་ལེ་ཤ་འོང་དོ་ཡོད་རུང་ད་རེས་རྐང་རྩེད་རྩེད་མི་དེ་ཅིག་ར་མི་འོང་མས་ཟེར་བཤད་ཅི། འབད་བ་ཅིན་འདི་བི་ཛིནེསི་ཨ་ཙི་ལེགས་ཤོམ་སྦེ་ར་འགྱོ་དེ་ལགས། དེ་ལས་ཨ་ནི་ད་ཆོས་འཁོར་གླིང་དང་འཇིགས་མེད་གླིང་གི་ཨ་ནི་ཕུཊ་སཱལ་ཨ་ནི་གསརཔ་འགོ་བཙུགས་ཞིནམ་ལས་ཨ་ཙི་ཅིག་ནཱ་ལུ་ཨ་ནི་བི་ཛིནེསི་ཨ་ནི་ཌའུན་འབད་ནི་འགོ་བཙུགས་ཡི་པ་ལགས། དེ་བཟུམ་སྦེ་གཞན་མི་ཕུཊ་སཱལ་གྱི་ཚོང་འབྲེལ་འཐབ་མི་ཚུ་གིས་ཡང་ད་རིམ་རྐང་རྩེད་ཐང་གི་ཁང་གླ་ཡང་ཐོབ་མ་ཚུགས་པར་ལཱ་ཁག་བཏང་མས་ཟེར་བཤད་ཅི། ང་གིས་ནཱ་ད་ཨེ་ཐ་ནི་བཞག་མི་ད་ཀསི་ཊ་མར་འདི་མངམ་ང་སྦེ་ཟེར་མི་འོང་ག་ཟེར་ང་ར་གིས་རེ་བ་ད་ནི་ཏེ་མངམ་འདི་ད་ད་ནཱ་ག་ཏེ་ར་འབད་རུང་ཚ་ག་ཏེ་ལེགས་ཟེར་ཟེར་འོང་མི་པ་ལགས། ཁོང་གིས་ག་དེམ་ཅིག་སྦེ་ག་དེམ་ཅིག་ནུམ་ཅིག་ཡབ་ཅིག་ཨམ་ཅིག་ལུ་ཁོང་གིས་བལྟ་སྦེ་ཨ་ནི། ནཱ་གི་མི་ལེ་ཤ་ཨིན་ཊ་རེསི་ཊི་འདི་ཚུ་ཨ་ནི་འབད་ནི་འདི་ཨ་ཙི་ཨོལ་མོསཊ་འགྱོ་དེ་པ་ལགས། དེ་ལས་ད་ཨ་ནི་འདི་ཚུ་མི་མངམ་ཅིག་འོང་། དེ་ལས་ལ་ལུ་མངམ་ཨོསི་ཊ꯭ރེ་ལི་ཡ་འགྱོ་དོ་ཟེར། དེ་ལས་ཨིན་ཌསི་ཊི་རི་ཡལ་འདི་ཚུ་མར་ཤིཕ་ཊི་དེ་ལས་འདི་ཚུ་ཁ་འདི་ཚུ་མི་ཡང་ལེ་ཤ་འགྱོ། དེ་ལས་ཨ་ནི་ཌའུན་འགྱོ་ཧེ་མ་ལས་འགྱོ་50%་འདི་ཅིག་མར་འགྱོ་ཡོད་ལགས། ད་རུང་ཁོང་ཚོང་པ་ཚུ་གིས་སླབ་མི་ནང་ཚོང་ལཱ་འདི་ག་དེ་སྦེ་འབད་ན་ཡང་མ་ཤེས་པར་ཡོད་ཟེར་ཨིན་མས། ཨིན་རུང་དངུལ་ཁང་ཚུ་ནང་སྐྱིན་འགྲུལ་བཏབ་དགོཔ་ཡོདཔ་ལས་ཚོང་ལཱ་འདི་གིས་ཚོང་ལཱ་མེད་དེ་འབད་རུང་འཕྲོ་མཐུད་དེ་ར་འབད་དགོ་པས་ཟེར་བཤད་ཅི། གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེའི་སྒོ་ཁ་ལས་ད་རེས་བཀྲ་ཤིས་སྒང་བཀང་ལུང་འོག་མིན་ཆོས་འཁོར་རྩེའི་མཐོ་རིམ་བཤད་གྲྭའི་དབུ་འཛིན་གོང་འོག་གཉིས་ལུ་བཀྲ་ཤིས་ལེགས་དར་གནང་ཡི། བང་ལ་དེཤ་གི་གཞུང་ཚབ་ཡིག་ཚང་འདི་ཐིམ་ཕུག་ཧེ་ཇོ་ལུ་རྐྱབ་ནིའི་དོན་ལུ་ད་རེས་ས་ལ་རྟེན་འབྲེལ་འབད་མི་དང་གཅིག་ཁར་ལཱ་ཡང་འགོ་བཙུགས་ཡོདཔ་ཨིན། དགེ་ལེགས་ཕུག་ལུ་རྐང་རྩེད་བརྒྱུད་དེ་ཕོ་མོ་འདྲ་མཉམ་ཡར་དྲག་གཏང་ཐབས་ལུ་དམིགས་ཏེ་Kick for Equality ཟེར་མི་གོ་བརྡའི་ལས་རིམ་ཅིག་འགོ་འབྱེད་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ལ་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་དོ་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོ་མིང་ཞབས་ས་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་མནའམ་གཏོང་ལེན་འབད་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་9དང་སྐར་མ་37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནའ་རྩིས་རང་ཟླ་10པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་མནའམ་གཏོང་ལེན་འབད་ནི་དང་གཤིན་པོའི་གི་ལཱ་ནང་དེ་ལས་དར་ཆགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། ཏེ་ཨིན་རུང་དྲོ་པ་ཆུ་ཚོད་10དང་སྐར་མ་1ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་འདི་ད་དུས་ཅི་གི་འབདཝ་ད་ཏེ་གཞི་བཙུགས་འབད་དེ་མི་ལོ་50འཁོར་བའི་ཏེ་དགའ་ཚོར་ལུ་སྦེ་དམིགས་བསལ་གྱི་ལས་རིམ་ཅིག་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ལགས་སོ་ལགས། ད་ནཱ་དར་ཁ་ནང་ལས་སྦེ་འབྲུག་མི་ཡོངས་ཀྱི་སྐུ་མདུན་ཚར་གཅིག་བཅར་དོ་ཟེར་ཞུ་ནི་སྦེ་ཨིན་ལགས། ད་ཚོགས་རྒྱན་གྱི་སྐབས་ཚོགས་རྒྱན་ཨ་ཙི་རེ་ཐེབས་ཐོབ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་དོ་ཡོདཔ་འོང་ནི་མས་ལགས། ལོ་རྒྱུས་འདྲཝ་མ་འདྲཝ་ལེ་ཤ་སླབ་དེས་ཟེར་ང་བཅས་ར་ག་ར་གིས་ཤེས་ལགས། ད་ག་ཅི་གི་སེམས་འཁྲུལ་སྣང་ལངམ་མས་ཟེར་བ་ཅིན་རྒྱལ་ཁབ་འདི་སྟོངམ་ཐོན་དེས་ཟེར། དཔལ་འབྱོར་གྱི་གནས་སྟངས་གནམ་མེད་ས་མེད་སྐྱོ་དྲགས་ཡར་སོ་ནུག་ཟེར། མ་དངུལ་གྱིས་སྦེ་མ་དངུལ་རྫོགས་ཏེ་གིས་སྦེ་གཞུང་བུ་ལོན་གྱི་མགུ་སྤུ་ཆད་ནུག་ཟེར་གྱི་ལོ་རྒྱུས་གནམ་མེད་ས་མེད་ཐོན་དེས་ཟེར་ཞུ་ནི་སྦེ་ཨིན། འབྲུག་མི་ཡོངས་ལུ་ང་གིས་ལོ་རྒྱུས་ཅིག་ཞུ་གེ་ལགས། རྒྱལ་ཁབ་འདི་སྟོངམ་ངོ་མ་སྦེ་ཐོན་ནི་གི་ཉེན་ཁ་ཅིག་ང་བཅས་ཆ་ཁྱབ་ཀྱིས་འགོ་བཙུགས་མ་ལྷོད་ག་ཟེར། ཀོ་བིཌ་19གི་ནད་ཡམས་འདི་གཡུས་ཁ་ལས་ཕར་ཤོར་སོང་པ་ཅིན་ང་བཅས་ར་གི་ཕམ་སྤུན་ཆ་གཟུགས་ལུ་ན་ཚ་རེ་ཡོད་མི་ཕམ་རྒན་རྒས་རྒན་རྒས་འདི་ཚུ་ག་ར་ཀོ་བིཌ་19གི་ནད་ཡམས་འདི་གིས་ཕྱི་ཁྱབ་སྟེ་ཕྱག་བདའ་ཡར་སོང་འོང་ཟེར་ང་བཅས་ར་གིས་ལེགས་ཤོམ་སྦེ་ཤེས་མེན་ན་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ང་བཅས་ར་མི་སེར་དམངས་ཀྱི་ཁག་ཅིག་ཨིན་མས་ལགས། ཀོ་བིཌ་ཀྱི་གདོང་ལེན་འདི་མ་བཏུབ་བཏུབ་སྦེ་འབད་གྲུབ་འབྲས་འདི་འཛམ་གླིང་ནང་ལུ་གའོ་དྲག་སྦེ་ཐོན་ཚུགས་ནི་འདི་གིས་ཏེ་ང་བཅས་ཆ་ཁྱབ་ག་ར་ད་ལྟོ་བཟའ་ཟེར་གདོང་སྐོར་རྐྱབ་སྡོད་ནི་ཡོད་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དཔལ་འབྱོར་གྱི་གནས་སྟངས་ལེགས་ཤོམ་མིན་ནུག་ཟེར་སླབ་མས། ཀོ་བིཌ་ཀྱི་སྒྲིག་གཞི་འདི་ག་དེ་སྦེ་ཡོདཔ་ཟེར་བ་ཅིན་འཛམ་གླིང་ནང་དམ་ཤོས་དམ་ཤོས་ཅིག་སྦེ་ཡོད་ལགས། འཛུལ་སྒོ་ག་ར་སྒོ་བསྡམས། འབྲུག་པའི་མི་སེར་ཚུ་ལོག་འོང་ནི་གི་སྤྲོ་བ་ཡོད་མི་འདི་ཚུ་ལུ་གནམ་གྲུ་བཏང་སྟེ་གིས་སྦེ་ལོག་འོང་ནི་གི་གོ་སྐབས་ཕུལ། སློབ་གྲྭ་དང་གཙུག་སྡེ་འདི་ཚུ་ག་ར་སྒོ་བསྡམས། ཚོང་ཁང་སྒོ་བསྡམས། ང་བཅས་ར་གཡུས་ལས་གཡུས་རྒྱུག་སྟེ་འགྱོ་མ་སྟེར་བར་སྡོད་པའི་སྐབས་ལུ་ཨིན་མས་མེན་ན་ཟེར་ཞུ་ནི་སྦེ་ཨིན། ཐ་ན་ལུ་ང་བཅས་ར་གི་ཕམ་སྲོག་དང་བྲལ་ཏེ་གིས་སྦེ་མེ་བྱ་རེ་འབད་བའི་སྐབས་ལུ་ཕུངམ་རེ་རེ་དང་གཅིག་ཁར་མི་10དེ་རེ་ལས་བརྒལ་འོང་མི་ཆོག་ཟེར་གྱི་སྒྲིག་གཞི་དམ་དྲག་དམ་དྲག་སྦེ་འབད་སྡོད་པའི་སྐབས་ལུ་ང་བཅས་ཆ་ཁྱབ་ཀྱི་སེམས་ཁར་དྲནམ་མས་ག་ལགས། ད་ང་གིས་སེམས་རྟོགས་ཁ་རྫོང་ནང་ལས་སྦེ་མི་སེར་དམངས་ཀྱི་སྐུ་མདུན་ཚར་གཅིག་བཅར་ཡི་ཟེར་ཞུ་ནི་སྦེ་ཨིན། དེ་ང་ག་ཅི་ཞུ་ཡི་ཟེར་བ་ཅིན་ཀོ་བིཌ་ཀྱི་གདོང་ལེན་འདི་འབད་དགོཔ་ཁག་ཆེ། མི་གི་སྲོག་སྐྱབས་འབད་དགོ་པས་ཟེར། བྱང་ཕྱད་འདི་མིག་མི་མཐོང་མས། ལཱ་ཁག་འདུག་ཟེར། ཀོ་བིཌ་ཀྱི་ནད་ཡམས་འདི་ཡུན་རིང་ཐུང་ག་དེམ་ཅིག་སྡོད་འོང་ག་མི་ཤེས་པས། མ་དངུལ་ལས་རྫོགས་སུ་རྫོགས་སུ་འགྱོ་དོ། སྲུང་སྐྱོབ་ཀྱི་མ་དངུལ་ནང་ག་མི་སེར་གྱི་སྲོག་སྐྱབས་ཀྱི་དོན་ལུ་གནང་སྟེ་ཡོད་ཟེར་གྱི་ལོ་རྒྱུས་ང་གིས་མི་སེར་ལུ་ཞུ་སྦེ་འབདཝ་ད་མི་སེར་གྱིས་ག་ར་གིས་ལགཔ་གཉིས་བསྡོམས་གཅིག་བཟོ་སྦེ་ག་ཅི་ཞུ་ཡི་ཟེར་བ་ཅིན་ཐུགས་ཚ་གྱང་མ་བཞེས་ཟེར། ང་བཅས་ར་རབ་རུབ་བཏང་འབད་ནི་སྨོ་ཟེར། ལཱ་འབད་མ་ཚུགས་པ་ཅིན་ལོག་འབད་ལོང་ཡོད་ཟེར། མ་དངུལ་མེད་པ་ཅིན་འཚོལ་ནི་སྨོ། བུ་ལོན་ལོག་བཏབ་ལོང་ཡོད། གཙོ་གཙོ་ར་ང་བཅས་ར་མི་གི་སྲོག་འདི་བདག་འཛིན་འབད་དགོ་པས་ཟེར་གྱི་ལོ་རྒྱུས་ག་ར་གིས་གསུངས། ང་བཅས་ར་གཅིག་གིས་སླབ་མི་འདི་རྒྱུ་ཡོད་པ་རྒྱུ་བཏོན་བུང་ཡོད་པ་བུང་བཏོན་ཏེ་གིས་སྦེ་གཞུང་ལུ་རྒྱབ་སྐྱོར་གནམ་མེད་ས་མེད་གནང་ཡི་ལགས། ཆུམ་ཛའུ་གི་རྒྱབ་སྐྱོར་གནང་ཡི། མ་དངུལ་གྱི་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀོ་བིཌ་ཀྱི་གདོང་ལེན་འདི་ལེགས་ཤོམ་སྦེ་འགྱོ་ཚུགས་ནི་འདི་གིས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གྲོས་ཚོགས་ཀྱི་ལོ་རྒྱུས་ཞུ་བ་ཅིན་ང་བཅས་ར་ཆ་ཁྱབ་ཀྱིས་རྐྱབ་མི་གི་ཁབ་རེ་རེ་བཞིན་དུ་ར་ཁབ་རེ་རེ་ལུ་ར་ཌོ་ལར་12 13གྱི་རིན་གོང་སྤྲོད་དེ་གིས་སྦེ་ཉོ་ཉོཝ་ཨིན་ལགས། ཁབ་འདི་འཛམ་གླིང་ནང་གི་ཁབ་དྲག་ཤོས་དྲག་ཤོས་རྐྱབ་དགོ་པའི་གི་གནས་སྟངས་ཡོད་ཞིནམ་ལས་ང་བཅས་ཀྱིས་ཁབ་འདི་དྲག་ཤོས་དྲག་ཤོས་ཕུལ་ཚུགས་ཅི་ཟེར་ཞུ་ནི་སྦེ་ཨིན། ཀོ་བིཌ་ཀྱི་གདོང་ལེན་འབདཝ་ད་ལུ་ཡོངས་བསྡོམས་མ་དངུལ་ཐེར་འབུམ་30དེ་ཅིག་ཡར་སོ་ཡི་ལགས། ཐེར་འབུམ་30ཟེརཝ་ད་མང་ཤོས་ཀྱིས་གྱངས་ཁ་ཡང་མི་ཆོད་པས་ལགས། ད་དཔེ་སྦེ་ཞུ་བ་ཅིན་ད་ལྟོ་ང་བཅས་ཀྱི་གནམ་གྲུ་ཡོད་མི་ཧེ་ལི་ཀོབ་ཊར་འདི་ཡོད་མི་བཟུམ་ཉོ་ནི་ཨིན་པ་ཅིན་ཐེར་འབུམ་30གི་ད་ལྟོ་གི་གནམ་གྲུ་བཟུམ་འདི་ཏེ་གནམ་གྲུ་150དེ་ཅིག་ཐོབ་པའི་གི་འགྲོ་སོང་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་མ་དངུལ་མེདཔ་མེན་པར་ཞིན་ན་བཏང་དགོཔ་ར་མང་སུ་འདི་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་ང་བཅས་ར་ཀོ་བིཌ་ཀྱི་དམག་ལས་ང་བཅས་རྒྱལ་སོ་ཡི་ལགས། རྒྱལ་ཁ་ལེགས་ཤོམ་སྦེ་ཐོབ་ཅི། འཆར་གཞི་འདི་ཚུ་སྦོམ་སྦེ་སྒྲིག་བཞག་ཡི། རྒྱལ་ཁབ་ནང་འགྱུར་བ་སྦོམ་སྦེ་འོང་དོ་ལགས། ད་ཨ་ནི་འབདཝ་ད་ལུ་ཚོང་གི་གནས་སྐབས་དཔལ་འབྱོར་གྱི་གོ་སྐབས་འདི་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་ལོ་ལས་ལོ་དྲག་སྦེ་འགྱོ་བཏུབ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་རའི་གི་སེམས་ཁ་ལུ་ག་དེ་སྦེ་འཆརཝ་མས་ཟེར་བ་ཅིན་དུས་ཅི་གི་བཙག་འཐུ་འདི་སྲིད་ཚོགས་ལྔ་གི་བར་ན་བཟུམ་སྦེ་མི་མཇལ་ལགས། དུས་ཅི་གི་བཙག་འཐུ་འདི་ང་གིས་བལྟ་བ་ཅིན་རྒྱལ་ཁབ་ནང་མི་ཤེས་མི་དང་མ་ཤེས་མི་བར་ན་བཟུམ་ཅིག་སྦེ་མཐོངམ་མས། དུས་ཅི་གི་བཙག་འཐུ་འདི་ང་བཅས་རྒྱལ་ཁབ་ནང་ལུ་ལས་རྒྱུ་འབྲས་རྩིས་ཤེས་པའི་གི་མི་སེར་དང་རྩིས་མ་ཤེས་པའི་གི་མི་སེར་གྱི་བར་ན་བཟུམ་སྦེ་མཐོངམ་མས་ལགས། ད་ང་གིས་ཨ་ནི་སྦེ་བལྟཝ་ད་ལུ་དུས་ཅི་གི་བཙག་འཐུ་འདི་ཨ་རྟག་དུས་བདེའི་སྐབས་ལུ་སྟབས་བདེ་ཏོག་ཏོ་གི་སྐབས་ལུ་གཞུང་སྐྱོང་མི་གི་ཉམས་མྱོང་ཡོད་མི་དང་སྟབས་མ་བདེ་ཁག་ཁ་གི་ནང་ལས་ཚུར་འགྲོ་འགྲུལ་བཀག་དམ་འབད་སྡོད་པའི་སྐབས་ཀྱི་གཞུང་སྐྱོང་ནི་གི་ཉམས་མྱོང་ཡོད་མི་མི་སེར་སྲོག་སྐྱབས་འབད་ཚུགས་པའི་གི་ཉམས་མྱོང་ཡོད་མི་གི་གཞུང་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། དུས་ཅི་གི་བཙག་འཐུ་འདི་ཁྱེད་ར་དབྱེ་བ་ལེགས་ཤོམ་སྦེ་དཔྱད་དེ་གཟིགས་ཤིག་ལགས། རང་སོའི་གི་སྲིད་ཚོགས་རེ་རེ་གཉིས་གཉིས་རྒྱལ་དགོ་པའི་གི་བརྩོན་ཤུགས་བསྐྱེད་མི་དང་རྒྱལ་ཁབ་ཀྱི་མཐའ་དོན་ལུ་ལྷག་བསམ་རྣམ་དག་སྦེ་ཕྱག་ཞུ་མི་འདི་ཚུ་གི་བར་ན་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་གཅིག་གིས་སླབ་མི་འདི་ཨིན་ལགས། གནམ་ཁ་ལྷ་ས་ཁ་འདྲེ་ཨིན། བློ་དཀོན་མཆོག་གསུམ་ལུ་བརྟེན། མགུ་ནག་མི་ལུ་རྒྱལ་མི་ཤོར་ཟེར་སླབ་ཨིན་ལགས། ད་ཨ་ནི་འབདཝ་ལས་བརྟེན་མི་སེར་དམངས་ཀྱིས་ར་མཁྱེན་ཟེར་ཞུ་ནི་སྦེ་ཨིན། མི་སེར་དམངས་ཀྱིས་ར་གཟིགས་བཀའ་དྲིན་བསྐྱང་གནང་ཟེར་ང་གི་ཧོངས་ལས་ཞུ་ནི་ཟེར་རུང་ཨ་ནེམ་ཅིག་ར་ཨིན་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་བཅགས་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་བཅགས། དེ་བ་ཡང་ལྷག་པའི་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་འདི་ཚུ་གི་མངའ་འོག་ལུ་འབངས་བདེ་སྐྱིད་ཉི་མ་ཤར་ཏེ་གི་འབད་ཞིན་ན་ཏེ་ང་བཅས་ར་གི་དམངས་གཙོ་རིང་ལུགས་འདི་འགོ་བཙུགས་པ་ལས་བརྟེན་ཏེ་གི་འབད་ཞིན་ན་ཏེ་ད་རེས་ང་བཅས་ད་ང་བཅས་ཀྱི་སྤྱི་ཚོགས་བཞི་པ་གི་བཙག་འཐུ་འདི་ནང་ལུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་དམངས་ཀྱི་ལག་མོ་སྒོ་གི་མཐོངམ་ཆགས། ད་དེ་དང་པ་ར་ང་བཅས་ར་གི་མི་སེར་མཐུན་སྒྲིལ་གྱི་ཐོག་ལས་རྐྱབ་རྐྱབ་ཀྱི་ཏེ་བསམ་འཆར་བསྡུ་མི་གི་རིག་པ་བསྡུ་མི་གི་ཁས་བླངས་གསལ་བསྒྲགས་འདི་གཞན་དང་མ་འདྲཝ་ཅིག་ཏེ་སན་ནོ་མིགསི་ཟེར་མི་འདི་ང་བཅས་ནཱ་འབྲུག་མི་ཡོངས་ལུ་ཕུལ་དོ་ཟེར་ཞུ་ནི། སན་ནོ་མིགསི་ཟེར་མི་འདི་ཉི་ཟེར་དཔལ་འབྱོར་ཟེར་མི་འདི་ལུ་ཞུ་ཡི། ཏེ་Buddhist capitalism with the spirit of gross national happiness ཟེར། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ལྟ་བ་དང་ལྟ་སྟངས་འདི་གིས་འབད་ཞིན་ན་ང་བཅས་ར་གི་ནང་ལུགས་ཀྱི་མ་རྩ་དང་རྒྱུ་ནོར་གཞི་བཙུགས་ཀྱི་ཏེ་གཙོ་བོ་ར་གཞི་རྩ་དང་གཞི་རྐྱེན་ངོ་མ་ཅིག་སྦེ་ང་བཅས་ཕུལ་དོ་ཟེར་ཞུ་ནི། སྒེར་སྡེ་ཡར་རྒྱས་གཏང་ནིའི་དོན་དུ་ལུ་དཔྱེ་འབད་བ་ཅིན་ང་བཅས་ར་གི་དཔལ་འབྱོར་གྱི་སྲིད་བྱུས་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་པོ་ལི་སི་2016ནང་ལུ་སྒེར་སྡེ་ཡར་རྒྱས་གཏང་ནི་གི་ལས་རིམ་དང་གཙོ་རིམ་འདི་252འདུག་ཟེར་ཞུ་ནི། དེ་འབདཝ་ད་ད་ལྟོ་ཅིག་ལག་ལེན་ལེགས་ཤོམ་སྦེ་འཐབ་མི་ཚུགས་པས། ག་ཅི་སྨོ་ཟེར་བ་ཅིན་དེ་ནང་འབྲེལ་བ་འཐབ་པའི་གི་ལྷན་ཁག་དང་ཏེ་ལས་སྡེ་འདི་ཚུ་ཁག་38འདུག་ཟེར། སྲིད་བྱུས་ཀྱི་དཀའ་ངལ་སེལ་དགོ་པ་ཅིན་ག་ར་གཅིག་ཁར་འཛོམས་དགོཔ་འདུག་ཟེར། ད་ལྟོ་གཞུང་ནང་འབད་ས་ཅིག་རུང་ཏེ་གཞུང་ཕྱོགས་མཐུན་སྒྲིལ་མིན་འདུག་ཟེར། གཞུང་ཕྱོགས་མཐུན་སྒྲིལ་མིན་འདུག། འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ང་བཅས་ར་གི་གནས་སྐབས་མ་འདྲཝ་ཅིག་སྒྲིག་སྟེ་གི་སྦེ་ད་འབདན་ལྷན་རྒྱས་སྡོད་ས་འདི་ཞབས་ཏོག་སྡོད་ས་སྦེ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་སྦེ་ཕུལ་དོ་ཟེར་ཞུ་ནི། ཏེ་ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་ག་ར་ལགཔ་ཆ་གཅིག་གཅིག་གུ་བཤེད་དེ་གི་འབད་ཞིན་ན་ང་བཅས་ཕྱུག་འགྱོ་ནི་འདི་འགོ་བཙུགས་གེ་ཟེར་ཞུ་ནི། ཨ་ནི་ང་བཅས་ཕྱུག་འགྱོ་བའི་སྐབས་སུ་ལུ་འབད་བ་ཅིན་འབད་ཚུགས་མི་གིས་གདོང་ཁར་འགྱོ། འབད་མ་ཚུགས་མི་གིས་ཚུར་ང་བཅས་སྦུག་ལུ་བཙུགས་ཅི་བཙུགས་ཅི་ཏེ་གདོང་ཁར་བཙུགས་ཅི་བཙུགས་ཅི་ལགཔ་སྒྲིང་སྒྲི་སྦེ་བཤེད་ཡར་སོ་འགྱོ་ཅི་འབད་བ་ཅིན་རྐངམ་རྡོ་ཕུག་ག་ཏེ་གུ་བཀལ་ནི་ཨིན་ན། ཧོ་ཀ་ག་ཏེ་ཡོདཔ་ཨིན་ན། དེ་ལས་ནཱ་ལས་ཕར་རྒྱལ་རྟགས་ག་ཏེ་བཅའ་འོང་ག། ཏེ་ཚུར་ཕར་ཁ་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག། ཏེ་ག་ར་རབ་རུབ་བཏང་སྟེ་གི་སྦེ་ང་བཅས་ར་འབྲུག་མི་ཡོངས་ཀྱིས་རྒྱབ་སྐྱོར་གནང་འགྱོ་ཅི་འབད་བ་ཅིན་ཐད་རི་བ་རི་ང་བཅས་ཀྱིས་ཕྱུག་འགྱོ་སྟེ་གི་སྦེ་ཕར་ཁ་ལུ་འབངས་བདེ་སྐྱིད་ཉི་མ་ཤར་བའི་གི་རྒྱལ་ཁབ་འདི་ཏེ་དཔེ་ལྟ་ཚུགས་པའི་ཡོད། ད་ནཱ་ལས་ཕར་ཏེ་འབད་ས་ཅིག་རུང་ར་སན་ནོ་མིགསི་གིས་སྦེ་འབད་ཞིན་ན་ཏེ་དོ་རུང་ང་བཅས་ར་དཔལ་འབྱོར་གྱི་ཉི་ཟེར་འདི་ཏེ་གནམ་མེད་ས་མེད་གསལ་ཏིང་ཏིང་སྦེ་ར་ཤར་བའི་གི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བྷུ་ཊཱན་རྟེན་འབྲེལ་ཚོགས་པའི་མི་སྡེ་ལུ་བརྩོན་པའི་མི་མང་ཞབས་ཏོག་དེ་ཡང་ལས་དོན་གྲུབ་འབྲས་གནས་ཚད་གསལ་ཏོག་ཏོ་བཟོ་སྟེ་མི་མང་ཞབས་ཏོག་སྤྲོད་ནིའི་འཇོན་ཐང་དང་བསྐྱར་ཞིབ་འབད་ཞིནམ་ལས་ཕན་ནུས་ཅན་གྱི་མི་མང་ཞབས་ཏོག་དཔྱད་ཡིག་ཅིག་བཟོ་ནི་ཨིན། རྒེད་འོག་ཆ་མཉམ་ནང་ལུ་མི་མང་གི་དོན་ལུ་སྤྱིར་བཏང་ལུ་སྤྱོད་སྲོལ་ཡོད་མི་ཞབས་ཏོག་ཚུ་ཕུལ་མི་དམིགས་བསལ་གྱི་འགོ་དཔོན་ཅིག་ཡོད་མི་མི་མང་ཞབས་ཏོག་ལྟེ་བ་ཟེར་མི་སྡེ་ཕྲན་ཅིག་གཞི་བཙུགས་འབད་ནི་ཨིན། མི་རྗེ་བློན་ཆེན་ཡིག་ཚང་ནང་ཡོད་མི་དཀའ་རྙོག་སེལ་ལམ་འདི་My Grievances App བཟོ་སྟེ་སྒྲིང་སྒྲི་སྦེ་བཟོ་ནི་ཨིན། ཕན་ནུས་དང་སློབ་ཤུགས་ཅན་གྱི་སྒེར་སྡེ་གི་དོན་ལུ་ཚོང་ལས་དང་འབྲེལ་བའི་གནང་བ་ཆོག་ཐམ་ཉོ་མི་ལག་ཁྱེར་སྒྲིག་གཞི་ཚུ་མགྱོགས་དྲགས་སྦེ་སྤྲོད་ནི་དང་གུ་ཡངས་ཏོག་ཏོ་དང་བྱ་ཐབས་བདེ་ཏོག་ཏོ་བཟོ་ནི་ཨིན། ནང་བཟོ་དང་བཟོ་གྲྭ་ཆུང་བ་ཚུ་གི་དོན་ལུ་ཧེ་མ་ཐོ་བཀོད་དང་ཤུལ་མ་ཚད་འཛིན་འབད་ནི་ཟེར་བའི་དགོངས་དོན་ཆ་འཇོག་འབད་ནི་ཨིནམ་མ་ཚད་ འོང་འབབ་ཁྲལ་གྱི་ལམ་ལུགས་དང་ཁྲལ་བཏབ་ནིའི་བྱ་རིམ་ཚུ་སྟབས་བདེ་ཏོག་ཏོ་བཟོ་ནི། གཙུག་སྡེ་ཚུ་དབང་ཆ་དང་ལྡནམ་བཟོ་ནིའི་དོན་ལུ་བྷུ་ཊཱན་རྟེན་འབྲེལ་ཚོགས་པ་གིས་གཞུང་སྐྱོང་ལེགས་ལྡན་འདི་དོན་སྨིན་ཅན་གྱི་སྲིད་བྱུས་བཟོ་ནི་དང་བསྟར་སྤྱོད་འབད་ནི་ལུ་ལྕོགས་གྲུབ་ཡོད་མི་གཙུག་སྡེ་ཡོད་མི་གུ་དབང་ཆ་དང་ལྡནམ་བཟོ་ནི་དང་རྒྱལ་ཡོངས་ཞི་གཡོག་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་དེ་ད་ལྟོ་ལག་ལེན་འཐབ་བཞིན་ཡོད་མི་ངོ་ཅན་གྱི་ལས་བྱེད་འཆར་གཞི་དང་ཕྱོགས་སྒྱུར་འཛིན་སྐྱོང་རིམ་ལུགས་དེ་ལས་ལོ་ལྟར་ལས་དོན་གྲུབ་འབྲས་གན་རྒྱ་ཚུ་བསྐྱར་ཞིབ་འབད་ནི་ཨིན། དཔལ་འབྱོར་དང་དངུལ་འབྲེལ་གྱི་གནས་སྟངས་དང་བསྟུན་སྤྱི་གཡོགཔ་ཚུ་གི་དོན་ལུ་ད་ལྟོ་ལག་ལེན་འཐབ་བཞིན་ཡོད་པའི་དངུལ་ཕོགས་གཞི་བཀོད་བསྐྱར་ཞིབ་འབད་ནི་དང་རྒྱལ་ཡོངས་ལས་མི་ཚུ་གི་དོན་ལུ་དམིགས་བསལ་གྱི་འཐུས་སྤྲོད་ནི། ཞི་གཡོགཔ་ཚུ་དུས་ཚོད་རནམ་ད་རང་ཤུགས་ཀྱི་ཐོག་ལས་གོ་གནས་ཡར་སེང་རྐྱབ་ནིའི་ལམ་ལུགས་བཙུགས་ནི། ནང་འཁོད་ཐོན་སྐྱེད་ཡོངས་བསྡོམས་ལས་བརྒྱ་ཆ་དག་པ་ཅིག་ཞིབ་འཚོལ་དང་གོང་འཕེལ་གྱི་དོན་ལུ་བགོ་བཀྲམ་འབད་ནི། སྙན་སྒྲོན་ཆོས་རྒྱུགས་མེདཔ་བཟོ་ནི་དང་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་ཐེངས་གཅིག་རྐྱངམ་ཅིག་ཕུལ་དགོཔ་དང་ཕུལ་སའི་ལུང་ཕྱོགས་སོ་སོའི་ནང་ལུ་ཡོདཔ་བཟོ་ནི་ཨིན། འབྲུག་མི་བསོད་ནམས་ཅན་ཡོངས་ཀྱིས་བྷུ་ཊཱན་རྟེན་འབྲེལ་ཚོགས་པ་ལུ་ངོས་ལེན་མཛད་གནང་། འབྲུག་པའི་ན་གཞོན་ཚུ་མ་འོངས་པའི་མི་ཚེ་ཨིནམ་ལས་ཁག་ཆེ་ཤོས་ཅིག་ཨིན། ཁོང་ལུ་གདོང་ལེན་དགོ་རྙོག་དྲ་སྦེ་བྱུང་སྟེ་ཡོདཔ་ལས་སྣ་མང་གནད་དོན་གྱི་ཐད་ཁར་གཅིག་མཐུན་གྱི་དྲན་གཏད་དང་དང་ལེན་འབད་དགོཔ་ཐོན་ཏེ་ཡོདཔ་མ་ཚད་རྒན་ཤོས་ཀྱི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་སྦེ་ཉེན་ཁ་ཡོད་པའི་སྡེ་ཚན་ཚུ་གི་བདེ་སྐྱིད་ཀྱི་གཙོ་རིམ་བཟོ་དགོཔ་འདི་ག་ནི་བ་ཁག་ཆེཝ་ལས་བརྟེན་བྷུ་ཊཱན་རྟེན་འབྲེལ་ཚོགས་པ་གིས་ན་གཞོན་དང་འབྲེལ་བའི་གནད་དོན་ཚུ་ལུ་གློ་བུར་གྱི་དྲན་གཏད་བྱིན་ནིའི་དོན་ལུ་བློན་ཆེན་ཡིག་ཚང་གི་འོག་ལུ་ན་གཞོན་འབྲེལ་གཏོགས་ཀྱི་མགྲོན་གནས་གཞི་བཙུགས་འབད་ནི་ཨིན། སློབ་གཉེར་གྲོགས་རམ་དང་མིང་གཏམ་ཅན་གྱི་གཙུག་སྡེ་ཚུ་དང་འབྲེལ་བ་བཟོ་སྟེ་རྩེད་རིགས་དང་སྒྱུ་རྩལ། གསར་གཏོད་ཚོང་ལས། དེ་ལས་ཨང་གནས་ཅན་གྱི་དཔལ་འབྱོར་ཚུ་གོང་འཕེལ་གཏང་ནི་ནང་རྒྱབ་སྐྱོར་འབད་ནི་ཨིན། སྨྱོ་རྫས་ལོག་སྤྱོད་དང་འབྲེལ་བའི་ཁྲིམས་ཚུ་བསྐྱར་ཞིབ་འབད་ནི་དང་མི་ཚེ་ཉམས་གསོ་ལྟེ་བ་སྒྲིང་སྒྲི་བཟོ་ནི་ཨིན། ཞི་ལྷོད་དུས་ཡུན་གྱི་དགོས་མཁོ་མེདཔ་བཟོ་ཞིནམ་ལས་དོན་སྨིན་ཅན་གྱི་སླར་འཛུགས་ཀྱི་ལས་རིམ་ཚུ་གཞི་བཙུགས་འབད་ནི་ཚུ་བརྩིས་ཏེ་ན་གཞོན་སྨྱོ་རྫས་ལུ་ལང་ཤོར་ཐལ་མི་དཀའ་ངལ་སེལ་ནི་གི་ཐབས་ཇུས་བརྩམ་ནི་ཨིན། སྐྱེས་ལོ་65ཡན་ཆད་འབད་མི་རྒས་ཕོགས་མ་ཐོབ་མི་རྒན་རྒས་ཚུ་ལུ་ཕ་མའི་དྲིན་ལན་ཟུར་ཕོགས་དང་དབང་པོ་སྐྱོན་ཅན་གྱི་མི་སེར་ཚུ་ལུ་བྱམས་སྐྱོང་ཟུར་ཕོགས་ཟེར་མི་ཡོངས་ཁྱབ་གཞི་རྟེན་འོང་འབབ་གཞི་བཙུགས་འབད་ནི་ཨིན། ལོ་ལྟར་བཞིན་དུ་གོང་ཚད་ཡར་འཕར་གྱི་ཚད་གཞི་དང་གཞི་རྟེན་འཚོ་བའི་རིན་གོང་དང་འཁྲིལ་ཏེ་ཟུར་ཕོགས་ཀྱི་འཆར་གཞི་ཚུ་བསྐྱར་གསོ་འབད་ནི་དང་། སྒེར་སྡེའི་ལས་བྱེདཔ་ཚུ་གི་དོན་ལུ་ཕུགས་བརྟན་མ་དངུལ་གྱི་ལས་འཆར་བཙུགས་ནི་ལུ་ལྷན་ཐབས་འབད་ནི་འདི་བྷུ་ཊཱན་རྟེན་འབྲེལ་ཚོགས་པའི་ཁས་བླངས་ཨིན། འབྲུག་རྒྱང་བསྒྲགས་ལས་འཛིན་འདི་འགོ་དང་པ་ར་ན་གཞོན་སྡེ་ཚན་ཅིག་གིས་གཟའ་ཟླཝ་རེ་ཌི་ཡོའི་ཞབས་ཏོག་ཅིག་སྦེ་འགོ་བཙུགས་ནུག། དེ་ལས་ཚུར་ཧེ་མའི་ལོ་ཁལ་ཕྱེད་དང་ལྔ་གི་རིང་འབྲུག་རྒྱང་བསྒྲགས་ཀྱིས་མི་མང་ལུ་གནས་ཚུལ་དང་བརྡ་དོན་ཤེས་ཡོན་ཚུ་སྤེལ་ཡོདཔ་མ་ཚད་སྤྲོ་སྟོན་གྱི་ལས་རིམ་ཚུ་ཡང་ཕུལ་ཡོདཔ་ཨིན། རྒྱང་བསྒྲགས་ཀྱི་རྒྱལ་རབས་ནང་འཕྲུལ་རིག་གི་འགྱུར་བ་ལེ་ཤ་བྱུང་མི་དང་བསྟུན་འབྲུག་རྒྱང་བསྒྲགས་ཀྱི་ཧོངས་ལས་ཡང་དེང་སང་གི་འཕྲུལ་རིག་ཚུ་ལག་ལེན་འཐབ་སྟེ་ཞབས་ཏོག་ཚུ་ཕུལ་དོ་ཡོདཔ་ཨིན། You are listening to Give You Hell by the All American Rejects, and now I'm going to read out the frequencies. It's 49 meter band, 6035 kilohertz for the shortwave listeners, and for FM listeners, you can listen to BBS at ཏེ་འབྲུག་རྒྱང་བསྒྲགས་ལས་འཛིན་འདི་འགོ་བཙུགས་ཏེ་མི་ལོ་50འཁོར་བའི་དུས་སྟོན་བརྩི་སྲུང་ཞུཝ་དང་འབྲེལ་འབྲུག་རྒྱང་བསྒྲགས་ཀྱི་རྒྱལ་རབས་དང་དེ་གི་ཕན་གནོད་དེ་ལས་རྒྱལ་ཁབ་གོང་འཕེལ་ལུ་ག་དེ་སྦེ་ར་ཕན་ཐོགས་ཏེ་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་ཞུ་གེ། འབྲུག་རྒྱང་བསྒྲགས་འདི་སྤྱི་ལོ་1973ལུ་གནམ་བྱཱར་གྱི་སློབ་གྲྭའི་ངལ་གསོའི་སྐབས་ NYAB ཟེར་འབྲུག་རྒྱལ་ཡོངས་ན་གཞོན་ཚོགས་པ་ཅིག་ཨིན་མི་ན་གཞོན་ཁས་བླངས་པ་སྡེ་ཚན་ཅིག་ཚོགས་པའི་སྐབས་འགོ་བཙུགས་ཡོདཔ་ཨིན་མས། ཁོང་ཆ་ཁྱབ་ག་ར་རྒྱང་བསྒྲགས་རེ་ཌི་ཡོ་ལུ་དགའ་ཚོར་ཡོད་མི་ཅིག་འབདཝ་ལས་རྒྱལ་ཁབ་ནང་ལུ་རེ་ཌི་ཡོ་གི་ཞབས་ཏོག་འགོ་དང་པ་འདི་འགོ་བཙུགས་ནུག། སྡེ་ཚན་འདི་གིས་རེ་ཌི་ཡོའི་རྒྱང་བསྒྲགས་འདི་ཡང་ཐིམ་ཕུག་ལྟ་བུ་ལུ་འབག་སྒོ་ཅིག་རྐྱབ་སྟེ་འགོ་བཙུགས་ཡོདཔ་ད་ཞབས་ཏོག་འདི་ཊེན་སི་མི་ཊར་གྱི་འཕྲུལ་ཆས་བརྒྱུད་དེ་རྒྱང་བསྒྲགས་ཞུ་ནུག། And a group of us, we just decided that we should have a youth association so that we could make and socialize and get to know each other. When all the children come up from their holidays, we would all get together. And during one of these get-togethers, and we were all chatting in Swiss Bakery, in the good old Swiss Bakery, Rongtong Karma Tenzing, who used to be very popularly called Major, he used to work in the Ministry of Trade and Industries. And he suggested that we ought to have our own radio station. So we were given permission to use the wireless station in Taba for 1 hour on every Sunday. So the theme song was selected. The theme song was selected, you know, and the popular song in those days, one was going called "Sunday Morning, Up with the Lark, Think I'll Take a Walk in the Park." I don't know what made me do this, but in those days we were on Indian Standard Time. Bhutan was on Indian Standard Time. And I don't know what prompted me to do this, but I just said, "Hey guys, this is now 3:30 Bhutan Standard Time." And that's all I said. And everybody moved their watch half hour forward. That's where we got it on our very first broadcast of Radio NYAB. We changed the time of Bhutan's. སྤྱི་ལོ་1979ལུ་གཞུང་གིས་རེ་ཌི་ཡོའི་སྡེ་ཚན་འདི་བརྡ་དོན་ལས་ཁུངས་ཀྱི་འོག་ལུ་བཙུགས་ཞིནམ་ལས་རྒྱང་བསྒྲགས་ཀྱི་དུས་ཚོད་ཡང་ཡར་སེང་འབད་ནུག། རེ་ཌི་ཡོ་འདི་འགོ་བཙུགས་པའི་སྐབས་ལས་རིམ་འདི་ཨིང་ལིཤ་ནང་སྦེ་ཕུལ་ཡོདཔ་ད་ཤུལ་ལས་རྫོང་ཁ་གི་རྒྱང་བསྒྲགས་ལས་རིམ་ཡང་འགོ་བཙུགས་ཡོདཔ་ཨིན་མས། དེ་ལས་འབྲེལ་ཡོད་སྦེ་སྤྱི་ལོ་1980ལས་ཚང་ལ་ཁ་དང་ལྷོ་མཚམས་ཁ་གི་ལས་རིམ་ཚུ་ཡང་འགོ་བཙུགས་ནུག། That's a long time ago, as we are remembering today, 50 years ago. And I have to say, in the early days, BBS was such fun, hard work, but everyone who was concerned in the establishment of BBS was so full of enthusiasm and motivated that it didn't seem like hard work. I think the thing that cheered me most about my work was hearing stories like people way off in the far-flung farms. Radios were not so common. Maybe one family had a transistor radio, and when they were working in the fields, they would take that with them so that other people working around could also hear the programs. སྤྱི་ལོ་1986ལུ་རེ་ཌི་ཡོ་NYAB ཟེར་མི་མིང་འདི་འབྲུག་རྒྱང་བསྒྲགས་ཞབས་ཏོག་ཟེར་སོར་བའི་ཤུལ་ལས་རིམ་ཚུ་ཉིནམ་རེ་ཆད་མེད་པར་ཕུལ་ནི་འགོ་བཙུགས་ཡོདཔ་མ་ཚད་ཡིག་ཚང་ཡང་ཆུ་བ་ཆུ་ལུ་ད་རེས་རྒྱང་བསྒྲགས་ལས་འཛིན་གྱི་ཡིག་ཚང་གི་ས་གོ་ནང་སྤོ་ཡོདཔ་ཨིན་མས། དེ་ལས་སྤྱི་ལོ་1992ལུ་འབྲུག་རྒྱང་བསྒྲགས་ཞབས་ཏོག་འདི་རང་སྐྱོང་གི་ལས་སྡེ་ཅིག་སྦེ་བཟོ་གནང་ནུག། དེའི་སྒང་རྒྱང་བསྒྲགས་རེ་ཌི་ཡོ་གི་ཞབས་ཏོག་འདི་རྒྱལ་ཁབ་ཀྱི་ས་གནས་ཐེམ་ཐད་ཁ་ལས་ཕར་ཁྱབ་ཚུགས་ཏེ་ཡོདཔ་ལས་རྒྱལ་ཁབ་ནང་ལུ་གནས་ཚུལ་དང་བརྡ་དོན་ཚུ་ཐོབ་སའི་ལྟེ་བ་ཅིག་ལུ་གྱུར་ཡོདཔ་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་སྙན་སྒྲོན་ཞུ་ནི། དང་པ་ར་གནས་ཚུལ་ངོ་སྤྲོད། ད་རིས་མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་གྱི་དུས་ཆེན་བརྩི་སྲུང་ནང་ལུ་རྒྱལ་ཡོངས་ལུ་གསུང་བཤད་གནང་ཡི། ད་རིས་མི་དབང་མངའ་བདག་རིན་པོ་ཆེ་ཞབས་ལས་འབྲུག་ཐུགས་སྲས་དང་གསེར་ཁྲི་མངའ་གསོལ་གྱི་རྟགས་མ་ཚུ་ཡང་གནང་ཡི། ད་རིས་འབྲུག་གི་རྒྱལ་ཡོངས་རྒྱང་བསྒྲགས་ཊེ་ལི་བི་ཞཱན་གྱི་ལས་རིམ་ཚུ་འགོ་བཙུགས་གནང་ཡི། སྤྱི་ལོ་1999སྤྱི་ཟླ་དྲུག་པའི་སྤྱི་ཚེས་2ལུ་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་ཁར་བྱོན་ཏེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་ཏེ་རྒྱལ་རབས་ཅན་གྱི་དུས་ཚོད་ཁར་ལུ་འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ཞབས་ཏོག་འདི་འགོ་བཙུགས་ཡོདཔ་ཨིན་མས། ཉིནམ་འདི་གི་ཚེ་ར་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་རྒྱལ་ཡོངས་རྒྱང་མཐོང་གི་ཞབས་ཏོག་འདི་ཐིམ་ཕུག་སངས་རྒྱས་སྒང་ལུ་སྦེ་སྒོ་འབྱེད་གནང་ཡི། རྒྱང་མཐོང་གི་ཞབས་ཏོག་འགོ་བཙུགས་པའི་དུས་ཚོད་འདི་ལཱ་ཁག་ཅིག་སྦེ་སྡོད་ནུག། དེ་སྒང་ཐོན་ཁུངས་དང་རྒྱུ་ཆ་ཚད་གཅིག་ལས་བརྒལ་མེདཔ་ལས་གནས་ཚུལ་དང་ལས་རིམ་ཚུ་ཡང་ཐིམ་ཕུག་སངས་རྒྱས་སྒང་ལས་ཨེ་ན་ལོག་ཀེམ་ར་དང་ཡུ་མེ་ཊིག་ཊེཔ་ཚུ་ལག་ལེན་འཐབ་སྟེ་རྒྱང་བསྒྲགས་ཞུ་ཡོདཔ་ཨིན་མས། དེ་ལས་རྫོང་ཁག་གཞན་ཁ་ལས་ཕར་གནས་ཚུལ་དང་ལས་རིམ་ཚུ་སྒྲ་བཟུང་འབད་ཞིནམ་ལས་མི་མང་སྐྱེལ་འདྲེན་ཚུ་ནང་སྐད་བཏང་དགོཔ་ལས་རྫོང་ཁག་ལ་ལུ་ཅིག་ནང་གནས་ཚུལ་དང་ལས་རིམ་ཚུ་ཉིནམ་དག་པ་ཅིག་གི་རྒྱབ་ལས་བརྒལ་མི་ལྷོད་དོ་ཡོདཔ་ཨིན་མས། དེང་སང་འཕྲུལ་རིག་གི་འགྱུར་བ་དང་བསྟུན་འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཌི་ཇི་ཊལ་གྱི་པར་ཆས་ཚུ་མཁོ་སྒྲུབ་འབད་ཡོདཔ་མ་ཚད་འགྲུལ་བརྒྱུད་པའི་སར་ཝར་ཚུ་ལག་ལེན་འཐབ་སྟེ་ཌི་ཇི་ཊལ་གྱི་ལམ་ལུགས་གཡོག་བཀོལ་ནི་འགོ་བཙུགས་ཡོདཔ་ཨིན་མས། ཨིན་རུང་དེ་སྒང་རྒྱང་བསྒྲགས་ལས་རིམ་ཚུ་ཨེཆ་ཌི་ནང་སྦེ་རྒྱང་བསྒྲགས་འབད་ནི་གི་རེ་བ་བསྐྱེདཔ་བསྐྱེད་ས་ཡོད་མི་འདི་དུས་ཅི་སྤྱི་ལོ་2023ལུ་གྲུབ་ཚུགས་ཏེ་ཡོདཔ་ཨིན། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་26ལུ་རྒྱང་བསྒྲགས་ཀྱི་ཞབས་ཏོག་ཚུ་ཨེསི་ཌི་ལས་ཨེཆ་ཌི་ལུ་རྒྱ་སྐྱེད་འབད་ཡོདཔ་ཨིན། ད་ཅི་འདི་ང་བཅས་ཀྱི་མི་སེར་ལུ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་བརྡ་བརྒྱུད་ཟེར་མི་འདི་རྣམ་ཅོ་མ་གོ་མི་ཡང་གོ་སྦེ་མིག་མ་མཐོང་མི་འདི་མཐོང་སྦེ། རེ་ཌིའོ་གིས་འདི་གནམ་མེད་ས་མེད་ཕན་ལམ་བྱུང་མས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་རྒྱལ་ཁབ་མཐའ་ཡས་མེད་པའི་གནས་ཚུལ་ག་ར་ཧ་གོ་མས་ལགས། དེ་ལས་ང་གི་ཨ་པ་གིས་འདི་དྲོ་པ་ལས་ར་ལོངམ་ཅིག་གཉིད་ཚོར་ཅིག་ཨ་ནི་རེ་ཌིའོ་དཀྲོངས་ལགས། དེ་ལས་ང་བཅས་འདི་ཚུ་པུ་ར་གཅིག་ཁར་སྦེ་ཉན་འོང་ལགས། ཨོམ་ལས་ཀ་ཊེམ་ག་ནང་ཉེ་རི་ག་འོ་ད་ཆུ་ཚོད་ཡན་གྱི་འོ་ད་གནས་ཚུལ་ག་ཏེ་གནམ་མེད་ས་མེད་འོ་ད་ཨ་ནི་རང་གོ་ཆ་ད་ཞུ་ལེ་ལགས། སློབ་དཔོན་དག་ནི་བོ་གནམ་མེད་ས་མེད་རང་ཁག་ཆེ་ལོ་ཨ་རང་རྗེས་ལ་ད་ཞུ་ལེ་ལགས། ནི་འོ་ད་འོ་མ་གདམས་ངོ་ཏེ་གདམ་ཁ་ཕེ་ལེ་དག་ནི་བོ་ནི་འོ་མེན་ག་ལོག་ག་ཨ་ནི་བོ་གནམ་མེད་ས་མེད་བི་བི་ཨེསི་གི་ཐད་ཁར་མཐོང་སྣང་གི་ཐད་ཁར་འོ་ན་ནི་གན་མ་ཁ་གནམ་མེད་ས་མེད་ཀྱི་རང་འོ་ད་ཕན་མ་ད་ཞུ་ལེ་ལགས། I think བེར་ག་ངམ་སུ་སགས་པ་དུས་སི་ག་ནི་ཝའི་ཐ་ཅང་ལ་ལེ་ཟེར་ང་ནང་ག་ཝའི་ཁྱབ་བསྒྲགས་ཏེ་ཧན་ཏིང་ག་དུམ་ལ་ནི་ཚ་ཅང་དུ་ལག་ནི་རང་ཆོན་ཆ་ལ་དག་པ་སྐབས་ནི་ཨོ་མ་སར་གེ་སུང་མ་དོ་ནི་ཅང་ལ་ལེ་ཟེར་གེ་ཡ་ནམ་ནིང་I think ག་ཤར་ཕྱོགས་ལོག་ག་གི་ནི་ལ་ནི་ངམ་སུ་ཁེ་པོ་ག་ནི་ཡང་ནི་ལ་བདུན་ཕྲག་ཐུར་ཡང་ནི་ལ་ཞག་གྲངས་ཐུར་ནི་ཅིང་ཅ་དག་པའི་ཡང་ག་ནི་ཨའི་ཐ་སོ་ནམ་པ་བ་ནི་ལེ་ཡ་ལེ་ག་གྲབ་ལ་ཁེ་པོ་འགྲིག་ཅ་ལ། ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་འདི་ཐིམ་ཕུག་ལུ་ཡོདཔ་ད་ལུང་ཕྱོགས་ཡིག་ཚང་དགུ་ཡོད་མི་ཚུ་ནང་གནས་ཚུལ་བསྡུ་ལེན་འབད་མི་རེ་རེ་ཡོདཔ་ཨིན། ཚོགས་པ་གདམ་ཁ་རྐྱབ་ནི་གི་དོན་ལུ་ས་ལངས་ཏེ་འདུག་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་ཏེ་འདེམས་ཁང་ལས་པདྨ་བསམ་གྲུབ་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཡིག་ཚང་ལྟེ་བ་ནང་རྒྱང་མཐོང་གི་རྒྱུན་ལམ་གཉིས་དང་རེ་ཌིའོ་གི་རྒྱུན་ལམ་གཉིས་ཡོད་ས་ལས་རྒྱང་མཐོང་རྒྱུན་ལམ་དང་པ་ནང་ཉིན་ལྟར་གྱི་གནས་ཚུལ་དང་ལས་རིམ་ཚུ་རྫོང་ཁ་དང་ཨིང་ལིཤ་ནང་སྦེ་ཕུལ་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་ཟེར་ཞུ་ནི་དང་ཕྱི་ཁ་གནས་ཚུལ་འདི་ཞུ་གེ། དེ་ལས་རྒྱང་མཐོང་རྒྱུན་ལམ་གཉིས་པ་ནང་ཤེས་ཡོན་དང་ལམ་སེལ་དེ་ལས་སྤྲོ་སྟོན་གྱི་ལས་རིམ་ཚུ་རྒྱང་བསྒྲགས་ཞུཝ་ཨིན། ཏེ་ད་ལྟོ་གི་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ཀུན་གསལ་ཕོ་བྲང་ཏེ་སྟོན་པ་རྡོར་གདན་མ་གི་ཏེ་སྐུ་འདྲའི་རྩ་བ་ལས་སྦེ་ཕུལ་དོ་ཟེར་ཞུ། དེ་བཟུམ་སྦེ་རེ་ཌི་ཡོ་གི་རྒྱུན་ལམ་དང་པའི་ནང་ཨིང་ལིཤ་དང་ཚང་ལ་དེ་ལས་ལྷོ་མཚམས་ཁ་གི་གནས་ཚུལ་དང་ལས་རིམ་ཚུ་ཕུལ་དོ་ཡོདཔ་ད་རྒྱུན་ལམ་གཉིས་པའི་ནང་རྫོང་ཁའི་གནས་ཚུལ་དང་ལས་རིམ་ཚུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་དེ་ཟླཝ་ཚེ་རིང་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མུམ་བཱའི་ལུ་ཕེབས་པའི་སྐབས་ལུ་མ་ཧཱ་རཱཤ་ཏྲ་གཞུང་གི་སྤྱི་ཁྱབ་དང་གཙོ་འཛིན་བློན་པོ་གིས་ཕེབས་བསུ་ཞུ་ནུག། It was a small effort, one small step into today's giant leap. Today, and we've come a long way, and we still have a long way to go. I think there's tremendous scope for improvement, and in both the radio and the television services, but we're getting there. འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ལས་རིམ་ཚུ་ལས་བརྟེན་འབྲུག་རྒྱང་བསྒྲགས་ལས་འཛིན་འདི་འབྲུག་པའི་མི་སྡེ་གི་ཁྱད་ཆོས་ཅིག་ལུ་གྱུར་ཡོདཔ་ཨིན། ད་རེས་ནངས་པ་འཕྲུལ་རིག་གི་འགྱུར་བ་མགྱོགས་བཞིན་དུ་ཡོད་མི་དང་བསྟུན་ང་བཅས་རྒྱང་བསྒྲགས་ཀྱི་ཧོངས་ལས་ཡང་འབྲུག་པའི་ཁྱད་ཆོས་གུ་གཞི་བཞག་པའི་རྒྱལ་སྤྱིའི་གནས་ཚད་ཀྱི་མི་མང་རྒྱང་བསྒྲགས་ཀྱི་ཞབས་ཏོག་ལྟེ་བ་ཅིག་སྦེ་ཕྱག་ཞུ་ནི་ལུ་བརྩོན་ཤུགས་བསྐྱེད་དེ་ར་སྡོད་འོང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཕུན་ཚོགས་གླིང་ལས་སྦེ་འགྲུལ་འཁོར་བཱས་ཀྱི་ཐོག་ལས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་འབྲུག་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཡང་ཅིན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་དང་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཐིམ་ཕུག་རྫོང་ཁག་ལས་སྐྱེས་ལོ་56ཁྲག་དེ་བི་པོ་ཟི་ཊིབ་འབད་མི་ངོམ་པ་ས་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17561331ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་ནཱ་ལེནྡྲ་སངས་རྒྱས་སྐུ་མྱ་ངན་ལས་འདས་ས་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེའི་སྐབས་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གི་ཆོས་ཀྱི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17334744དང་17860004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་བསྟུན་བཙག་འཐུའི་སྐབས་ལུ་ཉེན་སྲུང་དང་ཉེན་སྐྱོབ་ཀྱི་དོན་ལུ་འགན་འཁྲི་ཚུ་འགག་སྡེ་ལུ་ཕོགཔ་ཨིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023སྤྱི་ཟླ་11པའི་སྤྱི་ཚེས་30ལུ་བཙག་འཐུའི་ཉིནམ་དེ་ཁར་མཚོན་ཆ་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། དེ་མ་ཚད་དེའི་སྐབས་ལུ་བཙག་འཐུའི་སྲུང་སྐྱོབ་ཚུ་མ་གཏོགས་གཞན་མི་ག་གིས་ར་འབད་རུང་གོ་མཚོན་དང་ཀྲོབ་མདའ་ལ་སོགས་པ་ཚུ་འབག་ནི་དེ་ཁྲིམས་འགལ་ཨིནམ་ལས་དེ་སྦེ་འབག་ས་མཐོང་པ་ཅིན་དེ་ཚུ་འཛིན་བཟུང་འབད་དེ་ཁྲིམས་མཐུན་ཐོག་ལས་དང་ལེན་འབད་ནི་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་21ལས་མཁའ་འགྲུལ་ཐོག་ཉིན་གྲངས་བདུན་གྱི་རིང་དང་འགྲུལ་འཁོར་བཱས་ཀྱི་ཐོག་ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་ལམ་སྟོན་པ་དང་ལས་བྱེདཔ་ཚུ་ཡང་ཉམས་མྱོང་ཡོད་མི་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར། SMPS རེཀ་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཅེ་ཅེ་ངེ་གེ། ད་རིན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཡ་ཡ། ངེ་མི་གི་འདི་ཚེ་ཨིན་ད་ལྟོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ང་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅི་མེ་བཞག་ད་སི་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་སྦེ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། འབྲུག་རྒྱལ་ཁབ་འདི་སྤྱི་ལོ་2035དེ་ཅིག་ལས་དཔལ་འབྱོར་རང་མགོ་རང་འདྲོངས་དང་འབབ་ཁུངས་ཆེ་བའི་གནས་ཚད་གུ་བཟོ་ཚུགསཔ་འབད་ནི། ལོ་5ནང་དཔལ་འབྱོར་ཡར་འཕེལ་གྱི་ཚད་གཞི་སྤྱི་སྙོམས་8%གུ་གནས་ཚུགསཔ་བཟོ་ནི། སྤྱི་སྙོམས་ལཱ་གཡོག་མེད་པའི་དཀའ་ངལ་2.5གུ་མར་ཕབ་འབད་ནི་དང་ན་གཞོན་ལཱ་གཡོག་མེད་པའི་དཀའ་ངལ་5གུ་མར་ཕབ་འབད་ནི། སྒེར་སྡེ་འདི་དཔལ་འབྱོར་གོང་འཕེལ་གྱི་ཐབས་ལམ་གཙོ་ཆེ་ཤོས་ཅིག་སྦེ་བཟོ་སྟེ་དར་ཁྱབ་བཏང་ནི་དང་རྒྱལ་ཡོངས་གོང་འཕེལ་ཐོན་སྐྱེད་གུ་ཕན་འདེབས་ཉུང་ཤོས་50གུ་ཡར་སེང་འབད་ནི། ཚོང་ལས་འགོ་བཙུགས་ཡར་དྲག་བཏང་ནི་དང་ཚོང་ལས་སྦོམ་དང་ཚོང་ལས་ཆུང་བ་བར་མ་གསརཔ་ཚུ་ལུ་དངུལ་འདྲེན་དང་སྦྱོང་བརྡར་དགོས་མཁོ་ཅན་གྱི་ཐོན་ཁུངས་གཞན་ཚུ་གི་རྒྱབ་སྐྱོར་ཐོབ་ཚུགསཔ་བཟོ་ནི། དཔལ་འབྱོར་གོང་འཕེལ་གཏང་ཐབས་ལུ་ཀུན་ཚང་གི་ཁྲལ་གྱི་ལེགས་སྒྱུར་འབད་ནི། ལུང་ཕྱོགས་དང་གཙུག་སྡེ་སོ་སོ་ནང་ཚོང་ལས་གོང་འཕེལ་ལྟེ་བ་གཞི་བཙུགས་འབད་ནི། ཆུ་བཏོན་གློག་མེ་ལས་འགུལ་ཆེ་བ་གསུམ་འགོ་བཙུགས་ནི། ལྷག་པར་དུ་སྤུ་ན་གཙང་ཆུ་དང་པ་དང་གཉིས་པ་གང་མགྱོགས་མཇུག་བསྡུ་ནི། ལྟ་བཤལ་ཚོང་སྡེ་ཚུ་བསྐྱར་གསོ་འབད་དེ་ཡུན་བརྟན་གོང་འཕེལ་ལུ་མཐུད་དེ་ལོག་སྟེ་བསྐྱར་ཞིབ་འབད་ནི། གཙང་སྦྲ་དང་ལྡན་པའི་འཐུང་ཆུ་དེ་ཁྲོམ་སྡེ་དང་ཁྲོམ་གྲོང་གསེབ་ཆ་མཉམ་ནང་དུས་ཡུན་ཆུ་ཚོད་24ཐོབ་ཚུགསཔ་བཟོ་ནི། བཟའ་སྤྱོད་འབད་བཏུབ་པའི་ས་གཞི་ཆ་མཉམ་ཆུ་གཞི་དང་སྐམ་གཞི་ཞིང་ཆུ་ལངམ་སྦེ་ཡོདཔ་བཟོ་ནི། སོ་ནམ་ཐོན་སྐྱེད་བཟོ་ཆས་དང་ཚོང་འབྲེལ་ཁང་སོས་མཛོད་ཀྱི་མཐུན་རྐྱེན་ཚུ་བཙུགས་ནི། འབོར་ཚད་དང་ཐོན་ཤུགས་ཅན་སྦེ་བཟོ་ནིའི་དོན་ལུ་དམིགས་བསལ་གྱི་སོ་ནམ་ས་ཁོངས་ངོས་འཛིན་འབད་ནི། ལོ་ཐོག་རི་དྭགས་སེམས་ཅན་ལས་སྲུང་ནིའི་དོན་ལུ་ལྕགས་ཀྱི་དྲ་མིག་ར་བ་སྤྲོད་ནི། ལོ་ཐོག་དང་སྒོ་ནོར་སེམས་ཅན་གྱི་གྱོང་གུད་ཕོག་མི་མི་སེར་སོ་ནམ་པ་ཚུ་ལུ་འོས་འཚམ་ལྡན་པའི་ཉེས་གཅོད་དང་རྒུད་འཐུས་འཆར་གཞི་བཟོ་ནི། རྫོང་ཁག་ལྟེ་བ་ཆ་མཉམ་ནང་རྒྱུན་མཐུད་འབད་མི་འཁོར་ལམ་ཚུ་ཡར་དྲག་བཏང་ནི། ལྷོ་ཕྱོགས་ཤར་ནུབ་ཀྱི་འཁོར་ལམ་ལྷག་ལུས་ཚུ་བསལ་ནི་དང་བྱང་ཕྱོགས་ཤར་ནུབ་གཞུང་ལམ་རྒྱ་སྐྱེད་ཀྱི་ལཱ་མཇུག་བསྡུ་ནི། རྒེད་འོག་ལྟེ་བའི་འཁོར་ལམ་ཚུ་རྒྱུན་སྐྱོང་འཐབ་ནི་གི་ལཱ་ཚུ་ས་མཐོ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནི། སྤྱི་འོག་གཙོ་ཅན་ཚུ་གི་འཁོར་ལམ་ཚུ་རྩི་ནག་བཏང་ནི། རྒྱལ་ཁབ་ནང་གླ་འཁོར་གྱི་ཞབས་ཏོག་ཚུ་ཡར་དྲག་བཏང་ནིའི་དོན་ལུ་འབྲུག་གླ་འཁོར་ཚོགས་པ་དང་སྣུམ་འཁོར་ཊཱག་བཏང་མི་ཚོགས་པ་དང་གཅིག་ཁར་བསྟུན་གྲོས་རྐྱབ་སྟེ་ལཱ་འབད་ནི། ཁྲོམ་དང་གྲོང་གསེབ་ས་གོ་ཚུ་ནང་སྣུམ་འཁོར་རྒྱུན་འགྲུལ་རྒྱུན་ཚད་ཅན་གྱི་སྐྱེལ་འདྲེན་ཡོདཔ་བཟོ་ནི། རྒྱལ་ཁབ་ཀྱི་ས་གནས་ཡོངས་དང་ལྷག་པར་དུ་གྲོང་གསེབ་ས་གནས་ཚུ་ནང་འགྲུལ་འཕྲིན་གྱི་ཁྱབ་ཚད་རྒྱ་སྐྱེད་བཏང་སྟེ་ད་རུང་བརྒྱུད་འཕྲིན་ལག་ལེན་ཚོང་སྡེ་ཐེངས་གཅིག་བཙུགས་ནི་གི་ཚོང་ལམ་གྱི་འོས་འབབ་ཡོད་མེད་ཞིབ་འཇུག་འབད་ནི་ཨིན། རྒྱལ་ཁབ་བརྡ་དོན་འཕྲུལ་རིག་དང་ཤེས་ཡོན་ལྡན་པའི་དཔལ་འབྱོར་དང་མི་སྡེ་བཟོ་ཐབས་ལུ་བརྡ་དོན་འཕྲུལ་རིག་གླིང་ག་གཞི་བཙུགས་འབད་ནི། སློབ་དཔོན་དང་སློབ་ཕྲུག་ཚུ་ངལ་གསོ་ལངམ་སྦེ་ཐོབ་སྟེ་ཤུལ་མའི་བདུན་ཕྲག་གི་དོན་ལུ་གྲ་སྒྲིག་འབད་ནི་ལུ་རེས་གཟའ་ཉིམ་ངལ་གསོ་སྦེ་བཞག་ནི། དྲུང་འཚོ་དང་སྨན་གཡོགཔ་ཚུ་ལུ་སྦྱོང་བརྡར་བྱིན་ཐོག་ལས་འཛམ་གླིང་གསོ་བའི་ལས་སྡེ་གིས་ཆེད་དུ་བཀོད་ཡོད་མི་ནད་པའི་གྱངས་ཁ་གི་ཚད་གཞི་དང་བསྟུན་ཏེ་དགོས་མཁོ་བཀོད་མི་དྲུང་འཚོ་དང་སྨན་གཡོགཔ་ལངམ་སྦེ་ཡོདཔ་བཟོ་ནི་ལུ་བརྩོན་ཤུགས་བསྐྱེད་ནི། བཟའ་ཚང་གཅིག་གིས་ཨ་ལུ་གསུམ་པ་དང་དེ་ཡན་ཆད་སྐྱེ་མི་གི་ཤེས་ཡོན་སྦྱང་ནིའི་དོན་རྒྱལ་ཁབ་ཀྱིས་རྒྱབ་སྐྱོར་འབད་ནི་གི་སྲིད་བྱུས་ལག་ལེན་འཐབ་ནི། རྫོང་ཁག་སྨན་ཁང་ཚུ་ནང་མོ་ནད་དྲུང་འཚོ་མཁས་མཆོག་བརྩིས་ཏེ་དྲུང་འཚོ་ལྔ་རེ་སྤྲོད་ནི། རྒེད་འོག་གི་གཞི་རྟེན་སྨན་ཁང་ཚུ་ནང་དགོས་མཁོ་ལུ་གཞི་བཞག་སྟེ་ནད་སྐྱེལ་འགྲུལ་འཁོར་སྤྲོད་ནི། ཞི་གཡོགཔ་ཚུ་གི་འགན་ཁུར་དང་བྱ་སྒོ་ལས་དོན་བསྒྱུར་བཅོས་འགྱོ་མི་ཚུ་བཙུགས་ནིའི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཅའ་ཁྲིམས་བསྐྱར་ཞིབ་འབད་དེ་འཕྲི་སྣོན་འབད་ནི། རྒྱལ་གཞུང་ཞི་གཡོག་ལྷན་ཚོགས་དང་གྲོས་མཐུན་གྱི་ཐོག་ལས་དུས་ཐོག་གི་གོ་གནས་ཡར་སེང་ལུ་ཐོ་མི་ཕོག་ནིའི་དོན་ལུ་སློབ་སྦྱོང་གི་ངལ་གསོ་དེ་དུས་རྒྱུན་ལས་བྱེདཔ་གི་དུས་ཡུན་གྲངས་སུ་བརྩི་འཇོག་འབད་ནི། རྒྱལ་གཞུང་ཞི་གཡོག་ལྷན་ཚོགས་དང་གྲོས་མཐུན་གྱི་ཐོག་ལས་དངུལ་ཕོགས་མེད་པའི་ཚོང་འབྲེལ་གྱི་ངལ་གསོ་ལོ་ངོ་གསུམ་ཞི་གཡོགཔ་ནང་ལོག་སྟེ་འོང་ཆོག་པའི་གདམ་ཁ་ཐོག་ལུ་བྱིན་ནི། དུས་ཡུན་འདི་གོ་གནས་ཡར་སེང་གི་དོན་ལུ་ལས་བྱེད་དུས་ཡུན་གྲངས་སུ་མི་བརྩི། རྒྱལ་གཞུང་ཞི་གཡོག་ལྷན་ཚོགས་དང་གྲོས་མཐུན་གྱི་ཐོག་ལས་ཞི་གཡོགཔ་ཚུ་གིས་ཞི་གཡོགཔ་ནང་ལས་དགོངས་ཞུ་འབད་མ་དགོ་པར་དངུལ་ཕོགས་ཐོབ་སྦེ་མཐོ་སློབ་ཀྱི་ཤེས་ཚད་སྦྱང་ནིའི་གོ་སྐབས་བྱིན་ནི། ཞི་གཡོགཔ་ཚུ་ལུ་སྡོད་ཁྱིམ་བདག་བཟུང་གི་ལས་འཆར་འགོ་བཙུགས་ནི། རིག་གསར་གྱི་གྲོས་འཛོམས་ལྟེ་བ་དང་འགྲེམས་སྟོན་ཁང་གྲོས་འཛོམས་ཀྱི་མཐུན་རྐྱེན་ཚུ་བརྩིས་ཏེ་བཟོ་རིག་གི་མཛེས་ཆོས་ཁྱད་དུ་འཕགས་པའི་མགྲོན་སྐྱོང་ཞབས་ཏོག་མཐུན་རྐྱེན་ཚུ་བཟོ་ནི་ནང་ཟད་འགྲོ་བཏང་ནི། རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་མཐུན་འབྲེལ་དམ་ཟབ་ཀྱི་ཐོག་ལས་སྐྱིན་འགྲུལ་ཚུ་ལུ་སྐྱིན་དངུལ་མར་ཕབ་འབད་ནི་དང་ཁེ་ཕན་དང་གཞུང་གི་ཞལ་འདེབས་གཉིས་ཆ་ར་ཡར་སེང་ཐོག་ལས་གྲོང་གསེབ་ཚེ་སྲོག་ཉེན་བཅོལ་ལས་འཆར་བསྐྱར་ཞིབ་འབད་ནི། ཟླཝ་དྲུག་གི་ནང་འཁོད་ནང་རྒྱལ་ཡོངས་ཕྱིར་ཚོང་ཐབས་འཕྲུལ་བཟོ་ནི། ཅ་དམ་དང་ཚོང་གི་བྱ་སྒོ་ལམ་ལུགས་ཚུ་ཡར་དྲག་དང་བྱ་ཐབས་བདེ་ཏོག་ཏོ་བཟོ་ནི། འོས་འབབ་ལྡན་པའི་ཨ་ལུ་འཚོ་སྐྱོང་དང་སྐྱེས་མའི་ངལ་གསོ་ལས་བྱེད་དུས་ཡུན་བདེ་སྒྲིག་ལ་སོགས་པའི་གོ་སྐབས་བྱིན་ཏེ་བྱ་ཐབས་བདེ་བའི་སྲིད་བྱུས་ཚུ་བཟོ་ནི། ཁྲལ་གྱི་ཡངས་ཆ་དང་ཕབ་ཆ་ཁེ་ཕན་གཞན་ལ་སོགས་པའི་དངུལ་འབྲེལ་གྱི་ཁེ་ཕན་ཚུ་སྤྲོད་ནི། རྒྱལ་ཁབ་ནང་ཕྱགས་སྙིགས་འཛིན་སྐྱོང་ཚུལ་མཐུན་ཡོདཔ་ངེས་གཏན་བཟོ་ནིའི་དོན་ལུ་ཀུན་ཚང་གི་ཐབས་བྱུས་བཟོ་ནི། ང་བཅས་རའི་ཕམ་རྒན་རྒས་ཚུ་ཁོང་རའི་མི་ཚེ་བྱ་ཐབས་བདེ་ཏོག་ཏོ་སྡོད་ཚུགསཔ་བཟོ་ནིའི་དོན་ལུ་མི་སྡེའི་ལས་རིམ་ཚུ་འགོ་འདྲེན་འཐབ་ནི། དགོངས་ཞུ་འབད་མི་ཞི་གཡོགཔ་ཚུ་ཁོང་རའི་མི་ཚེ་བྱ་ཐབས་བདེ་ཏོག་ཏོ་དང་བརྩི་མཐོང་ཅན་སྦེ་སྡོད་ཚུགསཔ་བཟོ་ནི་གི་དོན་ལུ་ཟླ་རིམ་དགོངས་ཞུའི་ཟུར་ཕོགས་བསྐྱར་ཞིབ་འབད་ནི། གཞུང་དང་མི་སྡེ་ལས་ཚོགས་ཀྱི་བར་ན་ཐབས་བྱུས་ཅན་གྱི་གཞི་བཀོད་གསལ་ཏོག་ཏོ་དང་བཅས་པའི་མཉམ་འབྲེལ་དོན་སྨིན་ཅན་སྦེ་འགོ་འདྲེན་འཐབ་ནི། ཕོ་མོ་འདྲ་མཉམ་ཡར་དྲག་བཏང་ནི་དང་གཞུང་གི་སྲིད་བྱུས་ག་ར་ནང་ཕོ་མོའི་གནད་དོན་ཚུ་མཉམ་སྡེབ་འབད་ནི་གི་དོན་ལུ་ཁྲིམས་དང་སྲིད་བྱུས་ཚུ་རྩ་བརྟན་བཟོ་ནི། ཕོ་མོའི་རྩུབ་སྤྱོད་ཀྱི་ཉམས་རྒུད་པ་ཚུ་ག་ར་ལུ་འོས་འབབ་དང་ལྡན་པའི་རྒྱབ་སྐྱོར་དང་ཞབས་ཏོག་ཐོབ་ཚུགསཔ་བཟོ་ནི། མཚན་མ་ཉེས་སྤྱོད་དང་སྲོག་གཅོད་སྡེ་ཚན་ཚུ་ལུ་དབྱེ་བ་བཟོ་མི་ཁྲིམས་དང་སྲིད་བྱུས་ཚུ་རྩ་བརྟན་བཟོ་ཐོག་བར་རྐྱེན་དང་གདོང་ལེན་མེདཔ་སྦེ་མི་སྡེའི་དཔལ་འབྱོར་དང་སྲིད་འབྲེལ་ལས་རིམ་ནང་འབྲེལ་གཏོགས་ཡར་དྲག་བཏང་ནི། གློག་བརྙན་གྱི་རིག་རྩལ་ཅན་ཚུ་གིས་ལྕོགས་གྲུབ་སྟོན་ནི་གི་དོན་ལུ་གོ་སྐབས་དང་ལས་རིམ་མང་སུ་བཟོ་ནི་དང་དགོས་མཁོ་ཡོད་ས་ལུ་ཁོང་རའི་རིག་རྩལ་གོང་འཕེལ་བཏང་ནི་གི་དོན་ལུ་སྦྱོང་བརྡར་དང་ལམ་སྟོན་བྱིན་ནི། དངུལ་འབྲེལ་གྱི་རྒྱབ་སྐྱོར་བྱིན་ནི། ཁྲིམས་འགལ་གྱི་བྱ་ངན་སྤྱི་སྙོམས་ཚད་དང་ཁྲིམས་འགལ་གྱི་བྱ་ངན་འབད་མི་མི་གྲངས་བརྒྱ་ཆ་50དེམ་ཅིག་མར་ཕབ་འབད་ནི། ཞི་བདེ་དང་བདེ་སྐྱིད་ཀྱི་རྩ་བ་ཁྲིམས་ཨིནམ་ལས་གཅིག་སྒྲིལ་དང་གཅིག་མཐུན་སྦེ་བཞག་ཐབས་ལུ་ཕྱོགས་རིས་མེད་པའི་ཐོག་ལས་ཁྲིམས་ལུགས་བསྟར་སྤྱོད་སྟབས་བདེ་ཏོག་ཏོ་སྦེ་འབད་ནིའི་དོན་ལུ་ཁྲིམས་ལུགས་ལེགས་བཅོས་འབད་ནི་ཨིན། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་ཡོད་པ། ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བྱིན་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་པ་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་ཏེ་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད། ང་ར་སྡོད་པའི་གི་རིང་ལུ་ ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་དེ་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་གསར་བཏོད་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་དེ་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་སྦེ་འདུག་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས་འདུག་པ། ནཱ་ཐོབ་ཚུགསཔ་སྦེ་ང་ཀྲིག་ཀྲི་སྦེ་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, you're watching BBS News with Kezang Wangmo. Let's look at the headlines. His Holiness the Je Khenpo appoints Principal and Vice Principal of Trashigang's Kanglung Choephel Shedra. Construction of Bangladesh Embassy begins. And campaign to raise awareness about gender-based violence through football kicks off. Now the details. His Holiness the Je Khenpo has appointed the Principal and Vice Principal of the Kanglung Womin Chokri Tse Thorim Shedra in Trashigang. The new appointees received dao from His Holiness' Sumpe in Punakha today. 45-year-old Sherab Phuntsho from Trashiyangtse is the principal of the Shedra. He joined the Trashigang Rabdey at the age of 12. Prior to his appointment, he served as a teacher and vice principal of the Kanglung Shedra for over 9 years. Meanwhile, 36-year-old Pema Dorji from Trashigang is the vice principal. He became a monk by joining the Trashigang Rabdey at the age of 11. Prior to his appointment, he was undergoing a 3-year retreat at Naro Gachiling Drupde. Before that, he was a teacher at Kanglung Shedra for 6 years. This is Sangay Dema, BBS News. The long-awaited electric vehicle charging station in Zhemgang has been faced with another obstacle. The station's construction works have been found to be inferior and is being rectified, causing further delay to its already overdue deadline. The EV charging station in Zhemgang district was supposed to be ready by August of 2022. 36-year-old Sangay Rinchen is an electric cab driver and frequently visits the district for business. He says he was excited when he heard the news that a new charging station would be opened in Zhemgang. But he has been left disappointed as he still continues to charge his electric vehicle at private homes and shops. ད་ཅར་ཇིང་གི་འདི་རྫོང་ཁག་སོ་སོ་ནང་ལུ་ཕར། Charging stations in all the dzongkhags are complete, but I don't know why Zhemgang is behind. Whenever I reach here, it has remained in the same condition. I think the EV charging machines were installed but could not be made operational. ཇིང་ཨ་ནི་འདི་བཀལ་ནུག་པ་ལགས། ཅརཇ་འབད་ནི་གི་ཨ་ནི་འདི་མིན་འདུག་ལགས། Repeated rectification works will incur extra expenses. If it had been planned well, it would not have been like this. Now, who will be held accountable for these lapses? Because works have been carried out repeatedly. At the moment, works are being carried out to strengthen the foundation of the station. It is being done by the Department of Surface Transport, who took over from the Bhutan Construction and Transport Authority in August last year. Officials told BBS that for this, the EV chargers and cable wires have also been removed and will need reinstallation. They said that most of the expenses are being covered by the money from the project's initial allocation, which was not released to the contractor due to the poor work quality. The contractor was terminated in July. Officials added that they expect to complete the works by the end of December, after which it will be handed over to the Bhutan Power Corporation. The construction of the EV charging station was started in early 2022 at the cost of 2 million ngultrum. For Pema Samdrup in Zhemgang, Sonam Yuden for BBS News. The construction of the Bangladesh Embassy at Hejo in Thimphu is set to commence soon. The groundbreaking ceremony was held today. Four buildings, which include the embassy office, ambassador's residence, the officers' quarters, and a multi-purpose hall, will be constructed on 1.5 acres of land. The works are expected to be completed within 18 months. Bhutan gifted the land at the diplomatic enclave to the Bangladesh government in 2017. Diplomatic relation between the two countries was established in 1973. Although the government provides free healthcare services to everyone in the country, private pharmacies also play a crucial role. It provides quick advice and medication for minor illnesses and helps reduce pressure on hospitals and healthcare providers. Their importance has been further felt in Trongsa, where the people have been yearning for a pharmacy for years. It has been around 4 years since the only pharmacy in Trongsa town was closed down. Since then, people have been visiting hospitals even for minor ailments. For some patients, they have to travel to pharmacies in nearby districts to buy prescribed medicines that are available only at a pharmacy. People here are facing numerous problems regarding medical issues. For instance, even to buy painkiller like paracetamol, we need to reach to Bumthang or we have to reach our relatives who are residing nearby Dzongkhags, which is very inconvenient for all of us all the time. ཀྲོང་གསར་ལུ་མེ་ཌི་ཀཱལ་ཤོབ་མེད་པར་ལོ་མང་ཡུན་ཅིག་ཡར་སོ་ཡི་ཟེར་ཞུ་ནི། It has been many years without a medical shop. Sometimes when we visit the hospital, they ask us to buy medicines which are not available in the hospital. For that, we have to either visit Bumthang or Wangdue Phodrang. ནཱ་ཀྲོང་གསར་གྱི་མི་སེར་ཚུ་ལུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད་ཟེར་ཞུ་ནི། Without having any medical shop in the community is leading us to limited access to medication. For example, like, many members of the community have to travel long distances and buy medicines, and also it can be delayed treatment. Most importantly, to the women like us, which are struggling and having a lot of emergencies. And also, it can be higher cost because, like, when there is no medicine left in our home, we have to purchase from online, and it can lead to higher cost. The district health officer says it is important to have at least one pharmacy in the district. Although his office has been encouraging eligible individuals to start a pharmacy and agreed to provide technical assistance, he said no one is coming forward. One reason why people are not willing to open a pharmacy may be because of the eligibility criteria. According to the Bhutan Medicines Rules and Regulation 2019, only a competent person can operate a pharmacy. That competent person has to have a bachelor's degree in a relevant field with a minimum work experience of 2 years or a diploma in the relevant field with a minimum work experience of 5 years. So until the district has someone eligible to start a pharmacy, people in Trongsa may have to continue with their troubles. For Sonam Tshering in Trongsa, this is Deki Lhazom for BBS News. Due to change in lifestyles and dietary habits, non-communicable diseases have been gaining prominence in the country. In a remote village under Phuentsholing Gewog, a newly opened health center in its capacity is helping people manage NCDs. The Lingden Primary Health Center, opened just a few months ago, has been seeing more NCD cases than any other. The travel distance between Phuentsholing and Lingden is over 2 hours by car. But in summer, the monsoon rains cut off the gewog very often with landslides and roadblocks. Thus, getting health services has always been difficult for the residents. The opening of a primary health center has come to their rescue. It has been giving basic health services. The center is seeing mostly NCD cases. In just over a month, it recorded about 40 NCD cases, out of which 10 were new. ཏེ་ཟླཝ་གཅིག་གི་ནང་འཁོད་ལུ་ང་ནཱ་ལཱ་འབད་འབད། It has been about a month since the center opened, and in that period, most people who came to the center were those with NCDs. The most common NCD cases I've seen here are diabetes and blood pressure related cases. མང་ཤོས་ར་ཨ་ནི་ཚུ་འོང་ནི་འདུག་ཟེར་ཞུ་ནི་ལགས། ཨེམར་ཇེན་སི་मा गाडी बोलाउँदाखेरि गाडी आउँदैन रहेछ। Earlier, when we had to go to the Phuentsholing Hospital, it was expensive. It would cost 500 ngultrum per person. Now, with the center here, we don't have to go down to Phuentsholing. सबैलाई अब एकदम राम्रो भएको छ। अहिले मान्छेहरूलाई एकदम खुसी छ होला। अनि People are very happy because people don't have to go to Phuentsholing any longer to fetch medicine and for vaccinations. र हामीलाई पनि एकदम फाइदा छ। The primary health center is, however, not fully equipped. There is also just one health assistant who has to manage everything from treating patients to cleaning the center and handling the administrative work. जति अब सामान नभएको चाहिँ अब सरकारले Right now, I think there is a lack of some basic important equipment in the center. Also, there is just one health assistant, so it is difficult for him to manage the center alone, and also if he goes out to attend workshops and meetings, there will be no one to attend to the patients. So we would be grateful if the government could work on it. पनि दियोस् भन्ने हाम्रो अनुरोध छ ल। ད་ལྟོ་ང་བཅས་ནཱ་སྨན་ཁང་འདི་གསརཔ་འབད་ནི་འདི་གིས། Since it is a new center, some important equipment are missing. We still don't have equipment like autoclaves, which are used to sterilize instruments and then oxygen cylinders. But I think we'll be getting it very soon. འདི་ང་བཅས་ངེས་པར་དུ་དགོཔ་འདུག་ཟེར་ཞུ་ནི། As people eagerly wait for the center to get fully equipped, they are happy that they no longer have to travel to Phuentsholing to get basic health services. There are more than 250 households in Lingden Chiwog. For Kiladem in Phuentsholing, Kinzang Lhaden, BBS News. The United Nations, the Bhutan Football Federation and Renew have launched the Kick for Equality campaign, which aims to use football to promote gender equality. The campaign, aligned with the 16 Days of Activism, aims to raise awareness on gender-based violence. Kicking off with the match in Gelephu yesterday, the initiative emphasizes the role of sports in fostering positive change. The campaign engages youth as agents of change, utilizing female athletes as role models and participating in global initiatives against online body abuse. The 16 Days of Activism began on International Day for the Elimination of Violence Against Women. It's an opportunity for us to recommit ourselves to the cause of creating a society where every woman and girl can live free from fear, discrimination, and violence. Violence against women is a grave violation of human rights and it's a public health concern. And it impacts not only individuals, but communities and entire nation. Eliminating violence is not just a goal, it's a shared responsibility that requires active involvement of everyone from our community. The futsal business was once lucrative in Sarpang, but with the increasing number of futsal grounds, it has become a struggling business. The business owners say the grounds remain empty at most times. Today, there are nine futsal grounds in the district. In just 3 years, the number of futsal grounds increased to nine. With the growing competition, the business owners are facing difficulties to keep their businesses afloat. A futsal ground at Dickyiling Gewog along the Gelephu-Sarpang highway once used to be packed almost all the time with enthusiastic footballers. But today, it is rarely seeing customers. My business was booming in the past. However, after they started futsal ground in Choekhorling and Jigmeling, it started hampering my business. Similarly, other business owners are also struggling to generate monthly rent for the ground. I charge only 800 per game to attract more customers to sustain my business because people visit where the price is low. In the past, business was good. Now, people are leaving for Australia, and also due to the Jigmeling Industrial Park relocation, most people left the area. My business declined by 50%. The businesses say they are in a dilemma and do not know what to do. They say they cannot close shop as they have bank loans to repay and intend to carry on despite the struggles. For Karma Wangdi in Sarpang, this is Deki Lhazom for BBS News. And now a reminder of the headlines. His Holiness the Je Khenpo appoints Principal and Vice Principal of Trashigang's Kanglung Chokhortsi Shedra. Construction of Bangladesh Embassy begins. And campaign to raise awareness about gender-based violence through football kicks off. And in the weather forecast from the Center for Hydrology and Meteorology, the next 3 days will be partly to mostly cloudy with light rain and snow expected over high altitude areas. And this is all we have from today's news bulletin. Please stay tuned for a special program celebrating 50 years of BBS. Goodbye. The Druk Air Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. The Construction Development Corporation Limited announces the sale of following assorted items through public auction on 2nd of December 2023 from 10:30 a.m. onwards in the conference hall of CDCL Stores Unit located at Damdara in Phuentsholing. The sale of all items shall be on assets varies basis. Therefore, the interested bidders are requested to inspect the items prior to auction to understand and familiarize about the items and collect the necessary information required for participating in the auction. The full details of terms and conditions and the list of lots can be obtained from the head office, CDCL Thimphu or CDCL Stores Unit in Phuentsholing during working days, or can be downloaded from their website www.cdcl.bt. For details, please contact Administration Manager at 17632566. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Broadcasting Service began as a radio station in 1973. Since then, it has been working tirelessly to inform, educate, and entertain the people for the past five decades. From adapting to changing technologies and expanding the station's range and influence, BBS continues to bridge communities and cultures through the power of broadcasting. You're listening to Give You Hell by the All American Rejects, and now I'm going to read out the frequencies. It's 49 meter band, 6035 kilohertz for the shortwave listeners, and for FM listeners, you can listen to BBS. As we embark on a journey to celebrate the 58th anniversary of the BBS, let's take a look at its history, impact, and the voices that have shaped the nation's narrative. The seeds of BBS were sown in the summer of 1973 when a group of young volunteers formed the National Youth Association of Bhutan, or the NYAB. Fueled by their common passion for radio broadcasting, they introduced the first radio service in the kingdom. The pioneers operated from a humble space in Taba, transmitting their broadcasts through a wireless transmitter. When a group of us, we just decided that we should have a youth association so that we could make and socialize and get to know each other. When all the children come up from their holidays, we would all get together. And during one of these get-togethers, and we were all chatting in Swiss Bakery, in the good old Swiss Bakery, Rongtong Karma Tenzing, who used to be very popularly called Major, he used to work in the Ministry of Trade and Industries. And he suggested that we ought to have our own radio station. So we were given permission to use the wireless station in Taba for 1 hour on every Sunday. So the theme song was selected. The theme song was selected, you know, and the popular song in those days, one was going called "Sunday Morning, Up with the Lark, Think I'll Take a Walk in the Park." I don't know what made me do this, But in those days, we were on Indian Standard Time. Bhutan was on Indian Standard Time. And I don't know what prompted me to do this, but I just said, "Hey guys, this is now 3:30 Bhutan Standard Time." And that's all I said. And everybody moved their watch half hour forward. That's where we got it on our very first broadcast of Radio NYAB. We changed the time of Bhutan's. In 1979, the NYAB was taken under the wings of the Department of Information and Broadcasting, and the airtime was also increased. From going on air in English to connecting with the local audience in Dzongkha, the broadcasting station then embraced diversity with the introduction of broadcasts in Tsangla and Lhotshamkha in 1980. That's a long time ago, as we are remembering today, 50 years ago. And I have to say, in the early days, BBS was such fun, hard work, but everyone who was concerned in the establishment of BBS was so full of enthusiasm and motivated that it didn't seem like hard work. I think the thing that cheered me most about my work was hearing stories like people way off in the far-flung farms. Radios were not so common. Maybe one family had a transistor radio, and when they were working in the fields, they would take that with them so that other people working around could also hear the program. Radio NYAB was officially renamed as the Bhutan Broadcasting Service in 1986. The station was also moved to its current location in Chubachu. In 1992, the BBS was delinked from the government and granted full autonomy to serve the nation independently, marking a significant turning point. The station gradually became a primary source of information and education in the country. It reached the farthest corners of the nation. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་སྙན་སྒྲོན་ཞུ་ནི། དང་པ་ར་གནས་ཚུལ་ངོ་སྤྲོད། ད་རིས་མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་གྱི་དུས་ཆེན་བརྩི་སྲུང་ནང་ལུ་རྒྱལ་ཡོངས་ལུ་གསུང་བཤད་གནང་ཡི། ད་རིས་མི་དབང་མངའ་བདག་རིན་པོ་ཆེ་ཞབས་ལས་འབྲུག་ཐུགས་སྲས་དང་གསེར་ཁྲི་མངའ་གསོལ་གྱི་རྟགས་མ་ཚུ་ཡང་གནང་ཡི། ད་རིས་འབྲུག་གི་རྒྱལ་ཡོངས་རྒྱང་བསྒྲགས་ཊེ་ལི་བི་ཞཱན་གྱི་ལས་རིམ་ཚུ་འགོ་བཙུགས་གནང་ཡི། BBS television was launched in 1999, coinciding with the silver jubilee of the fourth Druk Gyalpo's enthronement. The historic moment was inaugurated by Her Majesty the Queen Mother, Tshering Pem Wangchuck. The early days of television were challenging. With limited resources, news and programs were broadcast from Sangay Gang in Thimphu using analog cameras and U-matic tapes with low storage capacity. Outside the capital, the tapes would be transported across the country, reaching some remote districts days later. As technology progressed, BBS upgraded to digital video cameras, enhancing portability and storage. The station eventually moved to a tapeless system, digitizing its broadcasting through cutting-edge servers. Yet, the transition to high definition remained a dream. A dream which was finally realized in 2023. In a significant milestone, BBS migrated from standard definition to high definition transmission. People can now enjoy the news and other programs of the BBS with clearer and sharper visual images. དྲ་རྒྱ་འདི་ང་བཅས་ཀྱི་མི་སེར་ལུ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་དྲ་རྒྱ་ཟེར་མི་འདི་རྣམ་ཅོ་མ་གོ་མི་ཡང་གོ་སྦེ། མིག་མ་མཐོང་མི་འདི་ཡང་མཐོང་སྦེ། འདི་གིས་འདི་གནམ་མེད་ས་མེད་ཕན་ལམ་བྱུང་མས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་རྒྱལ་ཁབ་མཐའ་ཡས་མེད་པའི་གནས་ཚུལ་ག་ར་ཧ་གོ་མས་ལགས། དེ་ལས་ང་གི་ཨ་པ་གིས་འདི་དྲོ་པ་ལས་ར་ལོམ་ཅིག་གཉིས་ཚོ་ཅིག་ཨ་ནི་རེ་ཌིའོ་བཏང་ལགས། དེ་ལས་ང་བཅས་འདི་ཚུ་པུ་ར་གཅིག་ཁར་སྦེ་ཉན་འོང་ལགས། ཨོམ་ལས་ཀ་ཊེམ་ག་ནང་ཉེ་རི་ག་འོ་ད་ཆུ་ཚོད་ཡན་གྱི་འོ་ད་གནས་ཚུལ་ག་ཏེ་གནམ་མེད་ས་མེད་འོ་ད་ཨ་ནི་རང་གོ་ཆ་ད་ཞུ་ལེ་ལགས། སློབ་དཔོན་དག་ནི་བུ་གནམ་མེད་ས་མེད་རང་ཁག་ཆེ་ལོ་ཨ་རང་རྗེས་ལ་ད་ཞུ་ལེ་ལགས། འོ་ད་འོ་མ་གདམ་ངོ་ཏེ་གདམ་ཁ་ཕེ་ལེ་དག་ནི་བུ་ནི་འོ་མེན་ག་ལོག་ག་ཨ་ནི་བུ་གནམ་མེད་ས་མེད་བི་བི་ཨེསི་གི་ཐད་ཁར་མཐོང་སྣང་གི་ཐད་ཁར་འོ་ན་ནི་གན་མ་ཁ་གནམ་མེད་ས་མེད་ཀྱི་རང་འོ་དོ་ཕན་མ་ད་ཞུ་ལེ་ལགས། I think བེར་ག་ངམ་སུ་སགས་པ་དུས་ཚོད་ག་ཝའི་ཐ་ཅང་ལ་ལེ་ཟེར་ང་ནང་ག་ཝའི་ཁྱབ་བསྒྲགས་ཏེ་ཧན་ཏིང་ག་དུམ་ལ་ནི་ཚ་ཅང་དུ་ལག་ནི་རང་ཆོན་ཆ་ལ་དག་པ་སྐབས་ནི་ཨོ་མ་སར་གེ་སུང་མ་དོ་ནི་ཅང་ལ་ལེ་ཟེར་ག་ཡ་ནམ་ནིང་ I think ག་ཤར་ཕྱོགས་ལོག་ག་གི་ནི་ལ་ནི་ངམ་སུ་ཁེ་པོ་ག་ནི་ཡང་ནི་ལ་བདུན་ཕྲག་ཐུར་ཡང་ནི་ལ་ཞག་གྲངས་ཐུར་ནི་ཙིང་ཅ་དག་པའི་ཡང་ག་ནི་ཨའི་ཐ་སོ་ནམ་པ་བ་ནི་ལེ་ཡ་ལེ་ག་གྲབ་ལ་ཁེ་པོ་འགྲིག་ཅ་ལ། The station currently has its headquarters in the capital Thimphu and nine bureau stations manned by a reporter each, who also doubles as a cameraman. ཚོགས་པ་གདམ་ཁ་རྐྱབ་ནི་གི་དོན་ལུ་ས་ལངས་ཏེ་འདུག་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་ཏེ་གཞལམ་སྒང་ལས་པདྨ་བསམ་གྲུབ་ཀྱིས་སྙན་ཞུ་ཕུལཝ་ཨིན། The headquarter readies and airs the news on a daily basis in Dzongkha and English via television. རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅིག་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་ཟེར་ཞུ་ནི་དང་ཅིག་ཁར་གནས་ཚུལ་འདི་ཞུ་གེ། And in Dzongkha, English, Lhotshamkha and Tsanglakkha via radio. རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་འདི་ཟླ་བ་ཚེ་རིང་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མུམ་བཱའི་ལུ་ཕེབས་པའི་སྐབས་ལུ་མ་ཧཱ་རཱཤ་ཊ་གཞུང་གི་སྤྱི་ཁྱབ་དང་གཙོ་འཛིན་བློན་པོ་གིས་ཕེབས་བསུ་ཞུ་ནུག། Most of this is done by Channel 1 of the BBS. BBS Channel 2 runs educational, cultural, and entertainment content. ཏེ་ད་ལྟོ་གི་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ཀུན་གསལ་ཕོ་བྲང་ཏེ་བསྟན་པ་རྡོར་གདན་མ་གི་ཏེ་སྐུ་འདྲ་གི་རྩ་བ་ལས་སྦེ་ཕུལ་དོ་ཟེར་ཞུ། It was a small effort, one small step into today's giant leap. Today, and we've come a long way, and we still have a long way to go. I think there's tremendous scope for improvement, and in both the radio and the television services, but we're getting there. Through the station's news and programs, BBS has become an integral part of the Bhutanese society, shaping public opinion. As technology continues to advance, BBS remains dedicated to its vision of being a trusted public service broadcaster of international standing, reflecting the Bhutanese expression. The Drukair Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CIT and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. The Construction Development Corporation Limited announces the sale of following assorted items through public auction on 2nd of December 2023 from 10:30 a.m. onwards in the conference hall of CDCL Stores Unit located at Damdara in Phuentsholing. The sale of all items shall be on as-is where-is basis. Therefore, the interested bidders are requested to inspect the items prior to auction to understand and familiarize about the items and collect the necessary information required for participating in the auction. The full details of terms and conditions and the list of lots can be obtained from the head office, CDCL Thimphu or CDCL Stores Unit in Phuentsholing during working days, or can be downloaded from their website www.cdcl.bt. For details, please contact Administration Manager at 17632566. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The Drukair Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. The Construction Development Corporation Limited announces the sale of following assorted items through public auction on 2nd of December 2023 from 10:30 AM onwards in the conference hall of CDCL Stores Unit located at Damdara in Phuentsholing. The sale of all items shall be on asses varis basis. Therefore, the interested bidders are requested to inspect the items prior to auction to understand and familiarize about the items and collect the necessary information required for participating in the auction. The full details of terms and conditions and the list of lots can be obtained from the head office, CDCL Thimphu or CDCL Stores Unit in Phuentsholing during working days, or can be downloaded from their website www.cdcl.bt. For details, please contact Administration Manager at 17632566. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 PM. For further details, visit the GovTech Agency's Facebook and Instagram pages. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times, when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with Kezang Wangmo. Let's look at the headlines. His Holiness the Je Khenpo appoints Principal and Vice Principal of Trashigang's Kanglung Choekhortsi Shedra. Construction of Bangladesh Embassy begins. And campaign to raise awareness about gender-based violence through football kicks off. Now the details. His Holiness the Je Khenpo has appointed the Principal and Vice Principal of the Kanglung Womin Choekhortsi Thorim Shedra in Trashigang. The new appointees received dao from His Holiness' Srimpe in Punakha today. 45-year-old Sherab Phuntsho from Trashiyangtse is the principal of the Shedra. He joined the Trashigang Rabdey at the age of 12. Prior to his appointment, he served as a teacher and vice principal of the Kanglung Shedra for over 9 years. Meanwhile, 36-year-old Pema Dorji from Trashigang is the vice principal. He became a monk by joining the Trashigang Rabdey at the age of 11. Prior to his appointment, he was undergoing a 3-year retreat at Naro Gachiling Drupde. Before that, he was a teacher at Kanglung Shedra for 6 years. This is Sangay Dema, BBS News. The long-awaited electric vehicle charging station in Zhemgang has been faced with another obstacle. The station's construction works have been found to be inferior and is being rectified, causing further delay to its already overdue deadline. The EV charging station in Zhemgang district was supposed to be ready by August of 2022. 36-year-old Sangay Rinchen is an electric cab driver and frequently visits the district for business. He says he was excited when he heard the news that a new charging station would be opened in Zhemgang. But he has been left disappointed as he still continues to charge his electric vehicle at private homes and shops. ད་ཅར་ཇིང་གི་འདི་རྫོང་ཁག་སོ་སོ་ནང་ལུ་ཕར་ Charging stations in all the dzongkhags are complete, but I don't know why Zhemgang is behind. Whenever I reach here, it has remained in the same condition. I think the EV charging machines were installed but could not be made operational. ཇིང་ཨ་ནི་འདི་བཀལ་ནུག་པ་ལགས། ཅརཇ་འབད་ནི་གི་ཨ་ནི་འདི་མིན་འདུག་ལགས། Repeated rectification works will incur extra expenses. If it had been planned well, it would not have been like this. Now, who will be held accountable for these lapses? Because works have been carried out repeatedly. At the moment, works are being carried out to strengthen the foundation of the station. It is being done by the Department of Surface Transport, who took over from the Bhutan Construction and Transport Authority in August last year. Officials told BBS that for this, the EV chargers and cable wires have also been removed and will need reinstallation. They said that most of the expenses are being covered by the money from the project's initial allocation, which was not released to the contractor due to the poor work quality. The contractor was terminated in July. Officials added that they expect to complete the works by the end of December, after which it will be handed over to the Bhutan Power Corporation. The construction of the EV charging station was started in early 2022 at the cost of 2 million ngultrum. For Pema Samdrup in Zhemgang, Sonam Yuden for BBS News. The construction of the Bangladesh Embassy at Hejo in Thimphu is set to commence soon. The groundbreaking ceremony was held today. Four buildings, which include the embassy office, ambassador's residence, the officers' quarters, and a multi-purpose hall, will be constructed on 1.5 acres of land. The works are expected to be completed within 18 months. Bhutan gifted the land at the diplomatic enclave to the Bangladesh government in 2017. Diplomatic relation between the two countries was established in 1973. Although the government provides free healthcare services to everyone in the country, private pharmacies also play a crucial role. It provides quick advice and medication for minor illnesses and helps reduce pressure on hospitals and healthcare providers. Their importance has been further felt in Trongsa, where the people have been yearning for a pharmacy for years. It has been around 4 years since the only pharmacy in Trongsa town was closed down. Since then, people have been visiting hospitals even for minor ailments. For some patients, they have to travel to pharmacies in nearby districts to buy prescribed medicines that are available only at a pharmacy. People here are facing numerous problems regarding medical issues. For instance, even to buy painkiller like paracetamol, we need to reach to Bumthang or we have to reach our relatives who are residing nearby Dzongkhags, which is very inconvenient for all of us all the time. ཀྲོང་གསར་ལུ་མེ་ཌི་ཀཱལ་ཤོབ་མེད་པར་ལོ་མང་ཡུན་ཅིག་ཡར་སོ་ཡི་ཟེར་ཞུ་ནི། It has been many years without a medical shop. Sometimes when we visit the hospital, they ask us to buy medicines which are not available in the hospital. For that, we have to either visit Bumthang or Wangdue Phodrang. ནཱ་ཀྲོང་གསར་གྱི་མི་སེར་ཚུ་ལུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད་ཟེར་ཞུ་ནི། Without having any medical shop in the community is leading us to limited access to medication. For example, like, many members of the community have to travel long distances and buy medicines, and also it can be delayed treatment. Most importantly, to the women like us, which are struggling and having a lot of emergencies. And also, it can be higher cost because, like, when there is no medicine left in our home, we have to purchase from online, and it can lead to higher cost. The district health officer says it is important to have at least one pharmacy in the district. Although his office has been encouraging eligible individuals to start a pharmacy and agreed to provide technical assistance, he said no one is coming forward. One reason why people are not willing to open a pharmacy may be because of the eligibility criteria. According to the Bhutan Medicines Rules and Regulation 2019, only a competent person can operate a pharmacy. That competent person has to have a bachelor's degree in a relevant field with a minimum work experience of 2 years or a diploma in the relevant field with a minimum work experience of 5 years. So until the district has someone eligible to start a pharmacy, people in Trongsa may have to continue with their troubles. For Sonam Tshering in Trongsa, this is Deki Lhazom for BBS News. Due to change in lifestyles and dietary habits, non-communicable diseases has been gaining prominence in the country. In a remote village under Phuentsholing Gewog, a newly opened health center in its capacity is helping people manage NCDs. The Lingden Primary Health Center, opened just a few months ago, has been seeing more NCD cases than any other. The travel distance between Phuentsholing and Lingden is over 2 hours by car. But in summer, the monsoon rains cut off the Gewog very often with landslides and roadblocks. Thus, getting health services has always been difficult for the residents. The opening of a primary health center has come to their rescue. It has been giving basic health services. The center is seeing mostly NCD cases. In just over a month, it recorded about 40 NCD cases, out of which 10 were new. ཏེ་ཟླཝ་གཅིག་གི་ནང་འཁོད་ལུ་ང་ནཱ་ལཱ་འབད་འབད། It has been about a month since the center opened, and in that period, most people who came to the center were those with NCDs. The most common NCD cases I've seen here are diabetes and blood pressure related cases. མང་ཤོས་ར་ཨ་ནི་ཚུ་འོང་ནི་འདུག་ཟེར་ཞུ་ནི་ལགས། एमर्जेन्सीमा पनि गाडी बोलाउँदाखेरि गाडी आउँदैन रहेछ। तर Earlier, when we had to go to the Phuentsholing Hospital, it was expensive. It would cost 500 ngultrum per person. Now with the center here, we don't have to go down to Phuentsholing. सबैलाई अब एकदम राम्रो भएको छ। अहिले मान्छेहरूलाई एकदम खुसी छ होला। अनि People are very happy because people don't have to go to Phuentsholing any longer to fetch medicine and for vaccinations. र हामीलाई पनि एकदम फाइदा छ। The primary health center is, however, not fully equipped. There is also just one health assistant who has to manage everything from treating patients to cleaning the center and handling the administrative work. जति अब सामान नभएको चाहिँ अब सरकारले Right now, I think there is a lack of some basic important equipment in the center. Also, there is just one health assistant, so it is difficult for him to manage the center alone, and also if he goes out to attend workshops and meetings, there will be no one to attend to the patients. So we would be grateful if the government could work on it. पनि दियोस् भन्ने हाम्रो अनुरोध छ ल। ད་ལྟོ་ང་བཅས་ནཱ་སྨན་ཁང་འདི་གསརཔ་འབད་ནི་འདི་གིས། Since it is a new center, some important equipment are missing. We still don't have equipment like autoclaves, which are used to sterilize instruments and then oxygen cylinders. But I think we'll be getting it very soon. As people eagerly wait for the center to get fully equipped, they are happy that they no longer have to travel to Phuentsholing to get basic health services. There are more than 250 households in Lingden Chiwog. For Kiladem in Phuentsholing, Kinzang Lhaden, BBS News. The United Nations, the Bhutan Football Federation and Renew have launched the Kick for Equality campaign, which aims to use football to promote gender equality. The campaign, aligned with the 16 Days of Activism, aims to raise awareness on gender-based violence. Kicking off with the match in Gelephu yesterday, the initiative emphasizes the role of sports in fostering positive change. The campaign engages youth as agents of change, utilizing female athletes as role models and participating in global initiatives against online body abuse. The 16 Days of Activism began on International Day for the Elimination of Violence Against Women. It's an opportunity for us to recommit ourselves to the cause of creating a society where every woman and girl can live free from fear, discrimination, and violence. Violence against women is a grave violation of human rights and it's a public health concern. And it impacts not only individuals, but communities and entire nation. Eliminating violence is not just a goal, it's a shared responsibility that requires active involvement of everyone from our community. The futsal business was once lucrative in Sarpang, but with the increasing number of futsal grounds, it has become a struggling business. The business owners say the grounds remain empty at most times. Today, there are nine futsal grounds in the district. In just 3 years, the number of futsal grounds increased to nine. With the growing competition, the business owners are facing difficulties to keep their businesses afloat. A futsal ground at Dickyiling Gewog along the Gelephu-Sarpang highway once used to be packed almost all the time with enthusiastic footballers. But today, it is rarely seeing customers. My business was booming in the past. However, after they started futsal ground in Choekhorling and Jigmeling, it started hampering my business. Similarly, other business owners are also struggling to generate monthly rent for the ground. I charge only 800 per game to attract more customers to sustain my business because people visit where the price is low. In the past, business was good. Now, people are leaving for Australia, and also due to the Jigmeling Industrial Park relocation, most people left the area. My business declined by 50%. The businesses say they are in a dilemma and do not know what to do. They say they cannot close shop as they have bank loans to repay and intend to carry on despite the struggles. For Karma Wangdi in Sarpang, this is Deki Lhazom for BBS News. And now a reminder of the headlines. His Holiness the Je Khenpo appoints Principal and Vice Principal of Trashigang's Kanglung Chokri Shedra. Construction of Bangladesh Embassy begins. And campaign to raise awareness about gender-based violence through football kicks off. And in the weather forecast from the Centre for Hydrology and Meteorology, the next 3 days will be partly to mostly cloudy with light rain and snow expected over high altitude areas. And this is all we have from today's news bulletin. Please stay tuned for a special program celebrating 50 years of BBS. Goodbye. The Drukair Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. The Construction Development Corporation Limited announces the sale of following assorted items through public auction on 2nd of December 2023 from 10:30 a.m. onwards in the conference hall of CDCL Stores Unit located at Damdara in Phuentsholing. The sale of all items shall be on asset varies basis. Therefore, the interested bidders are requested to inspect the items prior to auction to understand and familiarize about the items and collect the necessary information required for participating in the auction. The full details of terms and conditions and the list of lots can be obtained from the head office, CDCL Thimphu or CDCL Stores Unit in Phuentsholing during working days, or can be downloaded from their website www.cdcl.bt. For details, please contact Administration Manager at 17632566. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Bhutan Broadcasting Service began as a radio station in 1973. Since then, it has been working tirelessly to inform, educate, and entertain the people for the past five decades. From adapting to changing technologies and expanding the station's range and influence, BBS continues to bridge communities and cultures through the power of broadcasting. You're listening to Give You Hell by the All American Rejects, and now I'm going to read out the frequencies. It's 49 meter band, 6035 kilohertz for the shortwave listeners, and for FM listeners, you can listen to BBS. As we embark on a journey to celebrate the 58th anniversary of the BBS, let's take a look at its history, impact, and the voices that have shaped the nation's narrative. The seeds of BBS were sown in the summer of 1973 when a group of young volunteers formed the National Youth Association of Bhutan, or the NYAB. Fueled by their common passion for radio broadcasting, they introduced the first radio service in the kingdom. The pioneers operated from a humble space in Taba, transmitting their broadcasts through a wireless transmitter. When a group of us, we just decided that we should have a youth association so that we could make and socialize and get to know each other. When all the children come up from their holidays, we would all get together. And during one of these get-togethers, and we were all chatting in Swiss Bakery, in the good old Swiss Bakery, Rongtong Karma Tenzing, who used to be very popularly called Major, he used to work in the Ministry of Trade and Industries. And he suggested that we ought to have our own radio station. So we were given permission to use the wireless station in Taba for 1 hour on every Sunday. So the theme song was selected. The theme song was selected, you know, and the popular song in those days, one was going called "Sunday Morning, Up with the Lark, Think I'll Take a Walk in the Park." I don't know what made me do this, But in those days, we were on Indian Standard Time. Bhutan was on Indian Standard Time. And I don't know what prompted me to do this, but I just said, "Hey guys, this is now 3:30 Bhutan Standard Time." And that's all I said. And everybody moved their watch half hour forward. That's where we got it on our very first broadcast of Radio NYAB. We changed the time of Bhutan's. In 1979, the NYAB was taken under the wings of the Department of Information and Broadcasting, and the airtime was also increased. From going on air in English to connecting with the local audience in Dzongkha, the broadcasting station then embraced diversity with the introduction of broadcasts in Tsangla-kha and Lhotshamkha in 1980. That's a long time ago, as we are remembering today, 50 years ago. And I have to say, in the early days, BBS was such fun. Hard work, but everyone who was concerned in the establishment of BBS was so full of enthusiasm and motivated that it didn't seem like hard work. I think the thing that cheered me most about my work was hearing stories like people way off in the far-flung farms. Radios were not so common. Maybe one family had a transistor radio, and when they were working in the fields, they would take that with them so that other people working around could also hear the programs. Radio NYAB was officially renamed as the Bhutan Broadcasting Service in 1986. The station was also moved to its current location in Chubachu. In 1992, the BBS was delinked from the government and granted full autonomy to serve the nation independently, marking a significant turning point. The station gradually became a primary source of information and education in the country. It reached the farthest corners of the nation. སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་སྙན་སྒྲོན་ཞུ་ནི། དང་པ་ར་གནས་ཚུལ་ངོ་སྤྲོད། ད་རིས་མི་དབང་མངའ་བདག་རིན་པོ་ཆེ་མཆོག་གིས་གསེར་ཁྲི་མངའ་གསོལ་གྱི་དུས་ཆེན་བརྩི་སྲུང་ནང་ལུ་རྒྱལ་ཡོངས་ལུ་གསུང་བཤད་གནང་ཡི། ད་རིས་མི་དབང་མངའ་བདག་རིན་པོ་ཆེ་ཞབས་ལས་འབྲུག་ཐུགས་སྲས་དང་གསེར་ཁྲི་མངའ་གསོལ་གྱི་རྟགས་མ་ཚུ་ཡང་གནང་ཡི། ད་རིས་འབྲུག་གི་རྒྱལ་ཡོངས་རྒྱང་བསྒྲགས་ཊེ་ལི་བི་ཞཱན་གྱི་ལས་རིམ་ཚུ་འགོ་བཙུགས་གནང་ཡི། BBS television was launched in 1999, coinciding with the silver jubilee of the fourth Druk Gyalpo's enthronement. The historic moment was inaugurated by Her Majesty the Queen Mother, Tshering Pem Wangchuck. The early days of television were challenging. With limited resources, news and programs were broadcast from Sangay Gang in Thimphu using analog cameras and U-matic tapes with low storage capacity. Outside the capital, the tapes would be transported across the country, reaching some remote districts days later. As technology progressed, BBS upgraded to digital video cameras, enhancing portability and storage. The station eventually moved to a tapeless system, digitizing its broadcasting through cutting-edge servers. Yet, the transition to high definition remained a dream. A dream which was finally realized in 2023. In a significant milestone, BBS migrated from standard definition to high definition transmission. People can now enjoy the news and other programs of the BBS with clearer and sharper visual images. སྒྲ་སྒྱུར་འདི་ང་བཅས་ཀྱི་མི་སེར་ལུ་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་འགྱོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་སྒྲ་སྒྱུར་ཟེར་མི་འདི་རྣམ་ཅོ་མ་གོ་མི་ཡང་གོ་སྦེ། མིག་མ་མཐོང་མི་འདི་ཡང་མཐོང་སྦེ། འདི་གིས་འདི་གནམ་མེད་ས་མེད་ཕན་ལམ་བྱུང་མས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་རྒྱལ་ཁབ་མཐའ་ཡས་མེད་པའི་གནས་ཚུལ་ག་ར་ཧ་གོ་མས་ལགས། དེ་ལས་ང་གི་ཨ་པ་གིས་འདི་དྲོ་པ་ལས་ར་ལོངམ་ཅིག་གཉིས་ཐོག་ཅིག་ཨ་ནི་རེ་ཌིའོ་བཏང་ལགས། དེ་ལས་ང་བཅས་འདི་ཚུ་པུ་ར་གཅིག་ཁར་སྦེ་ཉན་འོང་ལགས། ཨོམ་ལས་ཀ་ཊེམ་ག་ནང་ཉེ་རི་ག་འོ་ད་ཆུ་ཚོད་ཡན་གྱི་འོ་ད་གནས་ཚུལ་ག་ཏེ་གནམ་མེད་ས་མེད་འོ་ད་ཨ་ནི་རང་གོ་ཆ་ད་ཞུ་ལེ་ལགས། སློབ་དཔོན་དག་ནི་བོ་གནམ་མེད་ས་མེད་རང་ཁག་ཆེ་ལོ་ཨ་རང་མཇལ་ལ་ད་ཞུ་ལེ་ལགས། འོ་ད་འོ་མ་གདམས་ངོ་ཏེ་གདམ་ཁ་ཕུལ་ལེ་དག་ནི་བོ་ནི་འོ་མེན་ག་ལོག་ག་ཨ་ནི་བོ་གནམ་མེད་ས་མེད་བི་བི་ཨེསི་གི་ཐད་ཁར་མཐོང་སྣང་གི་ཐད་ཁར་འོ་ན་ནི་གྱེན་མ་ཁ་གནམ་མེད་ས་མེད་ཀྱི་རང་འོ་དོ་ཕན་མ་ད་ཞུ་ལེ་ལགས། I think བེར་ག་ངམ་སུ་སགས་པ་དུས་སི་ག་ཝའི་ཐ་ཅང་ལ་ལེ་ཟེར་ང་ནང་ག་ཝའི་ཁྱབ་བསྒྲགས་ཏེ་ཧན་ཏིང་ག་དུམ་ལ་ནི་ཚ་ཅང་དུ་ལག་ནི་རང་ཆོན་ཆ་ལ་དག་པ་ཁམས་ནི་ཨོ་མ་སར་གེ་སུང་མ་དོ་ནི་ཅང་ལ་ལེ་ཟེར་ག་ཡ་ནམ་ནིང་I think ག་ཤར་ཕྱོགས་ལོག་ག་གི་ནི་ལ་ནི་ངམ་སུ་ཁེ་པོ་ག་ནི་ཡང་ནི་ལ་བདུན་ཕྲག་ཐུར་ཡང་ནི་ལ་ཞག་གྲངས་ཐུར་ནི་ཅིང་ཅ་དག་པའི་ཡང་ག་ནི་ཨའི་ཐ་སོ་ནམ་པ་བ་ནི་ལེ་ཡ་ལེ་ག་གྲབ་ལ་ཁེ་པོ་འགྲིག་ཅ་ལ། The station currently has its headquarters in the capital Thimphu and nine bureau stations manned by a reporter each, who also doubles as a cameraman. ཚོགས་པ་གདམ་ཁ་རྐྱབ་ནི་གི་དོན་ལུ་ས་ལངས་ཏེ་འདུག་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལས་ཏེ་གཞལམ་སྒང་ལས་པདྨ་བསམ་གྲུབ་ཀྱིས་སྙན་ཞུ་ཞུ་ཡི། The headquarter readies and airs the news on a daily basis in Dzongkha and English via television. རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་ཟེར་ཞུ་ནི་དང་ཕྱི་ཁར་གནས་ཚུལ་འདི་ཞུ་གེ། And in Dzongkha, English, Lhotshamkha and Tsanglakkha via radio. རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་འདི་ཟླ་བ་ཚེ་རིང་གིས་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མུམ་བཱི་ལུ་ཕེབས་པའི་སྐབས་ལུ་མ་ཧཱ་རཱཤ་ཏྲ་གཞུང་གི་སྤྱི་ཁྱབ་དང་གཙོ་འཛིན་བློན་པོ་གིས་ཕེབས་བསུ་ཞུ་ནུག། Most of this is done by Channel 1 of the BBS. BBS Channel 2 runs educational, cultural, and entertainment contents. ཏེ་ད་ལྟོ་གི་ལས་རིམ་འདི་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་ཀུན་གསལ་ཕོ་བྲང་ཏེ་སྟོན་པ་རྡོར་གདན་མ་གི་ཏེ་སྐུ་འདྲའི་རྩ་བ་ལས་སྦེ་ཕུལ་དོ་ཟེར་ཞུ་ནི། It was a small effort, one small step into today's giant leap. Today, and we've come a long way, and we still have a long way to go. I think there's tremendous scope for improvement, and in both the radio and the television services, but we're getting there. Through the station's news and programs, BBS has become an integral part of the Bhutanese society, shaping public opinion. As technology continues to advance, BBS remains dedicated to its vision of being a trusted public service broadcaster of international standing, reflecting the Bhutanese expression. The Druk Air Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CIT and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. The Construction Development Corporation Limited announces the sale of following assorted items through public auction on 2nd of December 2023 from 10:30 a.m. onwards in the conference hall of CDCL Stores Unit located at Damdara in Phuentsholing. The sale of all items shall be on assets varies basis. Therefore, the interested bidders are requested to inspect the items prior to auction to understand and familiarize about the items and collect the necessary information required for participating in the auction. The full details of terms and conditions and the list of lots can be obtained from the head office, CDCL Thimphu or CDCL Stores Unit in Phuentsholing during working days, or can be downloaded from their website www.cdcl.bt. For details, please contact Administration Manager at 17632566. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The Druk Air Corporation Limited invites shortlisted candidates for the selection interview. The selection interview for the post of accountant will be held on 5th of December 2023, and for the post of associate operations officer and cabin cleaner will be held on 6th of December 2023, and the selection interview for the post of flight handling assistant 3 will be held on 7th of December 2023. Candidates must present their CID and all relevant documents in original for verification at the time of selection interview, failing which they will not be allowed to sit for the interview. For details, please log on to www.drukair.com.bt. The Construction Development Corporation Limited announces the sale of following assorted items through public auction on 2nd of December 2023 from 10:30 a.m. onwards in the conference hall of CDCL Stores Unit located at Damdara in Phuentsholing. The sale of all items shall be on assets varies basis. Therefore, the interested bidders are requested to inspect the items prior to auction to understand and familiarize about the items and collect the necessary information required for participating in the auction. The full details of terms and conditions and the list of lots can be obtained from the head office, CDCL Thimphu or CDCL Stores Unit in Phuentsholing during working days, or can be downloaded from their website www.cdcl.bt. For details, please contact Administration Manager at 17632566. Mr. Pasang, blood group B positive, 56, from Thimphu Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 58 years with blood group B positive are requested to call 17561331 for kidney donation. In preparation for Bhutan Space Week 2024, the GovTech Agency is inviting all science students going to class 12 next year to participate in the preliminary selection round for the National Space Challenge 2024. The selection will be conducted through an online aptitude test on 6th of December 2023 at 3 p.m. For further details, visit the GovTech Agency's Facebook and Instagram pages. The Royal Bhutan Police is responsible for ensuring the safety and security during the election as per Election Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on 30th of November 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times, when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together.